ཐབས་མཁས་ཐུགས་རྗེས་ཤཱཀྱའི་རིགས་འཁྲུངས་ཤིང་། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་འཚལ་ལོ། ཡ་ལགས་སོ། ད་མདོ་མཛངས་བླུན་གྱི་ནང་ལས་ད་ཁ་ཙ་ཁ་ཉིནམ་གྱི་ནང་ལུ་ལེའུ་36པ་མི་གདུང་བ་སྲུང་མའི་ཕྲེང་བ་ཟེར་མི་གི་ལོ་རྒྱུས་ཞུ་ཚར་ཡི། ད་ནཱ་ལས་མར་ལེའུ་37པ་ཏེ་དབུལ་མོ་གཉེན་དགའ་མོ་ཟེར་མི་གི་ལོ་རྒྱུས་ཞུ་ནི། ད་དབུལ་མོ་ཟེར་བ་ཅིན་ང་བཅས་མི་གནམ་མེད་ས་མེད་སྤྱང་ཀ་ག་ནི་མེད་མི་ལུ་སླབ་ཨིན། ད་ཨ་ནི་རྒྱ་གར་ནང་གི་ཨམ་སྲུ་ཏེ་རིགས་སྐྱོ་དྲགས་ག་ནི་མེད་མི་སྤྱང་ཀ་ཏེ་གཉེན་དགའ་མོ་ཟེར་མི་གི་ལོ་རྒྱུས་ཏེ་ནཱ་ལས་མར་ཐོན་ནི་ཨིན་པས། ཏེ་ད་སངས་རྒྱས་བཅོམ་ལྡན་འདས་རྒྱ་གར་མཉན་ཡོད་ནང་ལུ་ཏེ་ཁྱིམ་བདག་མགོན་མེད་ཟས་སྦྱིན་གྱིས་རྐྱབ་སྟེ་སྦེ་ཕུལ་མི་གི་ཀུན་དགའ་ར་བ་གཙུག་ལག་ཁང་ལྷ་ཁང་ད་ཨ་ནཱ་བཞུགས་པའི་སྐབས་འདི་ནང་ལུ་ཡུལ་མཉན་ཡོད་ནང་ལུ་ཏེ་ཨམ་སྲུ་ཏེ་སྤྱང་ཀ་ག་ནི་མེདཔ་ཏེ་ལྟོ་རོགས་ལས་ཧོང་ཟ་སྡོད་དགོ་མི་ཏེ་གཉེན་དགའ་མོ་ཟེར་མི་མིང་གཉེན་དགའ་མོ་ཟེར་སླབ་ཨིན་པས། ཨ་ནི་ཨམ་སྲུ་སྤྱང་ཀ་ག་ནི་མེདཔ་རིགས་སྐྱོ་དྲགས་མིང་གཉེན་དགའ་མོ་ཟེར་མི་ཅིག་ཡོདཔ་ཨིན་ཟེར་མས། ད་ཨ་ནི་བུད་མེད་གཉེན་དགའ་མོ་གིས་ཏེ་རོགས་རྒྱལ་པོ་བློན་པོ་མི་ཕྱུགཔོ་སྦྱིན་བདག་ཆོས་སྲིད་མེད་མི་ད་ཨ་ནི་ཚུ་གིས་སངས་རྒྱས་བཅོམ་ལྡན་འདས་དང་སངས་རྒྱས་ཀྱི་སློབ་མ་ཏེ་དགེ་འདུན་ག་ར་ཁོང་ར་སོ་སོ་གི་ཁྱིམ་ནང་ལུ་གདན་འདྲེན་ཏེ་སྦེ་ད་ཨ་ནི་སྦྱིན་བདག་རེ་རེ་བཞིན་དུ་ཏེ་སངས་རྒྱས་ལུ་ཉི་མ་གུང་ཚིགས་དྲངས་བསོད་སྙོམས་ཕུལ། སངས་རྒྱས་དང་མཉམ་ཏེ་དགེ་སློང་འདི་ཚུ་ཁོང་ར་གི་ཁྱིམ་ནང་ཏེ་བཞུགས་ཏེ་སྦེ་ཏེ་དགེ་སློང་དང་སངས་རྒྱས་འཁོར་དང་བཅས་པ་ལུ་ཉི་མ་གི་གུང་ཚིགས་ཕུལ་བསོད་སྙོམས་ཕུལ་མཆོད་པ་ཕུལ་སྦེ་ད་ཨ་ནི་སྦེ་འབད་བའི་སྐབས་ལུ་ཏེ་ཨ་ནི་སྤྱང་ཀ་དབུལ་མོ་གཉེན་དགའ་མོ་ཡང་དེ་སྦེ་མནོ་བསམ་བཏང་ད་ཡི་ཟེར་མས། ད་ང་གིས་ཚེ་རབས་སྔོན་མ་ལུ་སྡིག་པའི་ལཱ་ག་བཟུམ་ཅིག་བསགས་ཏེ་སྦེ་དེ་ལས་བརྟེན་ཏེ་སྦེ་ད་ལྟོ་ཏེ་སྤྱང་ཀ་དབུལ་ཞིང་ཕོངས་པ་ག་ནི་མེདཔ་སྦེ་སྐྱེཝ་ཨིན་ན་ཟེར། ཏེ་ད་ང་ད་རེས་སྤྱང་ཀ་ག་ནི་མེད་མི་རིགས་སྐྱོ་དྲགས་ཏེ་རོགས་ལས་ཧོམ་རྐྱབ་ཟ་སྡོད་དགོ་མི་ཏེ་ཨ་ནི་སྦེ་སྐྱེ་མི་འདི་ཏེ་ཚེ་སྔོན་མ་ལུ་ཏེ་ང་གིས་བསོད་ནམས་དགེ་བ་མ་བསགས། སྡིག་པའི་ལཱ་འབད། བསོད་ནམས་དགེ་བའི་ལཱ་མ་བསགས་ཏེ་འབད་ཡི་གི་ཏེ་རྣམ་སྨིན་ཨིན་པས་ཟེར། ད་ཚེ་རབས་སྔོན་མ་ཏེ་བསོད་ནམས་དགེ་བ་མ་བསགས་པ་དེ་ལས་བརྟེན་ཏེ་སྦེ་ཏེ་ད་ལྟོ་སྤྱང་ཀ་རིགས་སྐྱོ་དྲགས་ཏེ་ཨ་ནི་སྦེ་སྐྱེ་དགོཔ་ཨིན་པས་ཟེར། ད་ང་ཏེ་ད་ལྟོ་མི་སྦེ་སྐྱེས་ཏེ་སྦེ་མི་ལུས་ཐོབ་པའི་སྐབས་འདི་ནང་ལུ་ཏེ་ད་ང་བསོད་ནམས་བསགས་ས་གི་ཞིང་ཏེ་སངས་རྒྱས་དང་དགེ་སློང་དགེ་འདུན་དང་བཅས་པ་དང་མཇལ་ཏེ་སྦེ་ཏེ་སངས་རྒྱས་དང་སངས་རྒྱས་ཀྱི་སློབ་མ་དགེ་སློང་འདི་ཚུ་དང་མཇལ་ཏེ་འབད་དེ་འབད་ས་ཅིག་རུང་ཏེ་ང་གིས་ཁོང་ཆ་ཁྱབ་ལུ་ཏེ་ག་ནི་ཕན་ནི་མིན་འདུག་ཟེར། ད་ཚེ་རབས་སྔོན་མ་ང་ར་བསོད་ནམས་མ་བསགས་འདི་གིས་ད་རེས་སྤྱང་ཀ་རིགས་སྐྱོ་དྲགས་ག་ནི་མེད་མི་སྦེ་སྐྱེས་ད་འདུག་ས། དོ་རུང་ང་གིས་ཏེ་སངས་རྒྱས་དང་དགེ་འདུན་མཇལ་ཏེ་འབད་ས་ཅིག་རུང་ཁོང་ལུ་ག་ནི་ཕན་ནི་མིན་འདུག། ཏེ་སངས་རྒྱས་དང་དགེ་འདུན་འདི་ཚུ་བསོད་ནམས་ཀྱི་ཞིང་ཨིན། བསོད་ནམས་བསགས་ས་གི་ཞིང་ཨིན། ཨིན་ཏེ་འབད་ས་ཅིག་རུང་ང་གིས་ཁོང་ལུ་ག་ནི་ཕན་ནི་མིན་འདུག་མནོ་སྟེ་སྦེ་དེ་གིས་སེམས་ཕམ་སྟེ་སྦེ་སེམས་ལུ་འགྱོད་པ་སྐྱེས་ཏེ་སྦེ་ཏེ་ད་རོགས་ཀྱི་ཁྱིམ་བཤལ་ཏེ་སྦེ་ཧོམ་རྐྱབ་པར་འགྱོ་འགྱོཝ་ཨིན་ཟེར་མས། ཏེ་རོགས་ལས་ཧོམ་རྐྱབ་ད་ལུ་ཉིནམ་གཅིག་ཁ་བ་ར་བ་རོགས་ཀྱི་ཁྱིམ་བཤལ་ཏེ་སྦེ་ཧོམ་རྐྱབ་སྟེ་འབད་ས་ཅིག་རུང་ཏི་རུ་ཕུད་རྡོག་གཅིག་མ་གཏོགས་ཅིག་མ་ཐོབ་ཟེར་མས། དེ་ལས་ཨ་ནི་ཏི་རུ་གཅིག་ཐོབ་ཞིནམ་ལས་ཨ་ནི་ཏི་རུ་གཅིག་འདི་འབག་སྟེ་སྦེ་ཏེ་མར་བཙོང་ས་གི་ཚོང་ཁང་ནང་ལུ་འགྱོ་སྟེ་སྦེ་ཏེ་མར་ཅིག་ཉོ་ཉོཝ་ཨིན་ཟེར་མས། ཏེ་མར་ཉོཝ་ད་ལུ་མར་བཙོང་མི་གི་ཚོང་དཔོན་འདི་གིས་སླབ་ཨིན་པས་ཟེར་མས། ཁྱོད་ཏི་རུ་གཅིག་གི་མར་གྱི་མར་ག་ནི་མི་ཐོབ། མར་ཨ་ཙི་ཅིག་མ་གཏོགས་ཏེ་ག་ནི་མི་ཐོབ། ཏེ་ཁྱོད་ཏི་རུ་གཅིག་གི་མར་ཉོ་སྟེ་སྦེ་ག་ཅི་འབད་ནི་སྨོ་ཟེར། ད་ཨ་ནི་སྤྱང་ཀ་གཉེན་དགའ་མོ་ལུ་ཨ་ནི་སྦེ་ཚོང་དཔོན་འདི་གིས་དྲིཝ་ད་ལུ་ཏེ་ད་གཉེན་དགའ་མོ་གིས་ཨ་ནི་ཚོང་དཔོན་འདི་ལུ་ཕྲང་ཕྲང་ས་སླབ་ནུག་ཤོབ་མ་རྐྱབ་པར། ཏེ་ང་ཚེ་རབས་སྔོན་མ་བསོད་ནམས་མ་བསགསཔ་ལས་བརྟེན་ཏེ་སྦེ་ད་རེས་ཏེ་སྤྱང་ཀ་རིགས་སྐྱོ་དྲགས་ཟ་ནི་འཐུང་ནི་མེད་མི་སྦེ་སྐྱེས་ཞིནམ་ལས་ཏེ་ད་ལྟོ་ང་གིས་བསོད་ནམས་ཀྱི་ཞིང་སངས་རྒྱས་དང་དགེ་འདུན་དང་ཏེ་མཇལ་ཡི་ཟེར། བསོད་ནམས་ཀྱི་ཞིང་སངས་རྒྱས་དང་དགེ་འདུན་དང་མཇལ་ཏེ་འབད་ས་ཅིག་རུང་ཏེ་ང་གིས་ཁོང་ལུ་ག་ནི་ཕུལ་ནི་མེད། ཏེ་ཁོང་ལུ་ཞབས་ཏོག་བསྙེན་བཀུར་ག་ནི་ཞུ་མ་ཚུགས། ཏེ་ང་གིས་ཁོང་ལུ་མཆོད་པ་ག་ནི་ཕུལ་མ་ཚུགས་པ་ཅིན་དེ་ལས་བརྟེན་ཏེ་སྦེ་ཚེ་ཤུལ་མ་དོ་རུང་ང་ཏེ་སྤྱང་ཀ་སྦེ་སྐྱེ་ནི་ཨིན་པས། ཏེ་ཨ་ནི་གིས་ཏེ་ང་ར་ཏེ་སངས་རྒྱས་དགེ་འདུན་དང་བཅས་པ་ལུ་ཏེ་ག་ནི་ཕུལ་མ་ཚུགས་ནི་དེ་གིས་སེམས་ཁ་ལུ་འགྱོད་པ་སྐྱེས་ཏེ་སྦེ་ད་ཨ་ནི་ཁོང་སངས་རྒྱས་དགེ་འདུན་དང་བཅས་པ་ལུ་ཞབས་ཏོག་བསྙེན་བཀུར་ཞུ་ནི་གི་དོན་དག་མཆོད་པ་ཕུལ་ནི་གི་དོན་དག་ལུ་ཏེ་མར་ག་ཅི་ལོ་ཏི་རུ་ཅིག་ཧོང་སྟེ་སྦེ་འབདཝ་ད་ཏི་རུ་ཕུད་རྡོག་གཅིག་མ་གཏོགས་མ་ཐོབ། ད་ཨ་ནི་གི་མར་ཅིག་ཉོ་སྟེ་སྦེ་ད་ཨ་ནི་སངས་རྒྱས་ལུ་ཏེ་མཆོད་མེ་བཏེགས་ཏེ་སྦེ་དཀར་མེ་བཟོ་སྟེ་སྦེ་ཕུལ་ནི་ཟེར་ཨ་ནི་སྦེ་སླབ་ད་ལུ་ཏེ་ཚོང་དཔོན་དེ་ ད་ནི་སྤྱང་ཀ་གཉན་སྒམ་པོ་ལུ་འདི་ཤེས་ཏེ་སྦེ་ཏེ་མར་ཐེབས། ད་ཏི་རུ་གཅིག་འདི་གིས་ཏེ་མར་ག་ནི་མི་ཐོབ་པས། ཨིན་རུང་ཨ་ནི་ཚོང་དཔོན་འདི་གིས་མར་ཐེབས་ཅི་ཨིན་ཟེར་མས། དེ་ལས་ཏེ་གཉན་སྒམ་པོ་གིས་མར་འདི་ཐོབ་འབད་ཞིནམ་ལས་གནམ་མེད་ས་མེད་སེམས་དགའ་ར་སྟེ་ཏེ་སངས་རྒྱས་བཞུགས་ས་གི་མཉན་ཡོད་ཀྱི་གཙུག་ལག་ཁང་ནང་ཏེ་སོང་སྦེ་ཏེ་དཀར་མེ་ཅིག་བཟོ་སྦེ་ཏེ་སངས་རྒྱས་བཅོམ་ལྡན་འདས་ལུ་ཕུལ་ཏེ་སྦེ་ཏེ་དེ་ལས་སངས་རྒྱས་བཅོམ་ལྡན་འདས་ལུ་ཕུལ་ལོ་ཟེར་ཨ་ནི་སྦེ་སླབ་སྦེ་ཏེ་སངས་རྒྱས་བཅོམ་ལྡན་འདས་ཀྱི་སྐུ་མདུན་ལུ་ཏེ་སངས་རྒྱས་བཅོམ་ལྡན་འདས་བཞུགས་ས་ལུ་ཨ་ནི་དཀར་མེ་འདི་བཏེགས་ཏེ་སྦེ་ཏེ་གཉན་སྒམ་པོ་གིས་སྨོན་ལམ་དེ་སྦེ་བཏབ་ཅི་ཨིན་ཟེར། ཏེ་ང་ད་ལྟོ་ཁྱོད་སྤྱང་ཀ་ག་ནི་མེད་འབད་མི་འབད་ནི་འདི་གིས་ཏེ་ང་གིས་སངས་རྒྱས་ལུ་དཀར་མེ་ཆུང་ཀུ་འདི་མ་གཏོགས་ཕུལ་མ་ཚུགས། ཨ་ནི་ང་གིས་ངེ་གི་དཀར་མེ་ཆུང་ཀུ་འདི་སངས་རྒྱས་ལུ་མཆོད་པ་ཕུལཝ་ཨིན། ཏེ་ང་གིས་ད་ལྟོ་དཀར་མེ་ཆུང་ཀུ་འདི་སངས་རྒྱས་ལུ་མཆོད་པ་ཕུལ་གྱི་བསོད་ནམས་དགེ་བ་འདི་ལུ་བརྟེན་ཏེ་སྦེ་ཏེ་མ་འོངས་པ་ནང་ལུ་ང་ལུ་ཤེས་རབ་ཀྱི་ཤེས་རབ་ཟེར་མི་འདི་ང་བཅས་རིག་པ། ཏེ་ཤེས་རབ་ཀྱི་མར་མེ་ཨ་ནི་ཤེས་རབ་འདི་དཀར་མེ་ཁར་དཔེ་བཞག་མས། ཨ་ནི་ཤེས་རབ་ཀྱི་དཀར་མེ་དང་ལྡན་ཏེ་སྦེ་ཏེ་སེམས་ཅན་ག་ར་གི་སེམས་ལུ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པའི་གི་ཉོན་མོངས་པའི་གི་མུན་པ་ཉོན་མོངས་པའི་གི་མུན་པའི་དྲི་མ་འདི་ཏེ་ཕར་སེལ་ཚུགསཔ་ཅིག་འགྱོ་བཅུག་ཅིག་ཟེར། ད་ཨ་ནི་སྦེ་དཀར་མེ་ཆུང་ཀུ་ཅིག་མ་གཏོགས་ཕུལ་ནི་མེད་དེ་འབད་ས་ཅིག་རུང་ཏེ་སྨོན་ལམ་ཨ་ནི་སྦེ་བཏབ་ཅི་ཨིན་ཟེར་མས། ཏེ་དཀར་མེ་བཏེག་པ་ཅིན་དེ་གིས་གནག་དུང་དུ་འདི་ཕར་སེལ་ཡར་འགྱོ་སྨོ། ཕར་མེདཔ་ཡར་འགྱོ། ང་བཅས་ཕྱི་རུ་གནག་དུང་ནང་བི་ཇི་ལི་བཏེག་པ་ལུ་སྐྱ་དུང་དུ་སྦེ་གནག་དུང་དུ་འདི་ག་ཏེ་མེདཔ་འགྱོ་འབད་དོ་སྨོ་ཤིག། ཏེ་དཔེ་ཨ་ནི་གི་འགྲོས་བཟུམ་སྦེ་ཏེ་ང་བཅས་ཀྱི་སེམས་ལུ་ཏེ་ཤེས་རབ་རིག་པ་ཏེ་ཨ་ནི་སྐྱེས་ད་པ་ཅིན་དེ་གིས་ང་བཅས་སེམས་ལུ་ཡོད་པའི་གི་སྐྱོན་ཉེས་པ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཟེར་མི་འདི་ཚུ་ག་ར་ཏེ་ཕར་སེལ་འགྱོ་དོ་མས། དེ་འབད་ནི་འདི་གིས་ཨ་ནི་གཉན་སྒམ་པོ་གིས་ཏེ་དཀར་མེ་གཅིག་མ་གཏོགས་དཀར་མེ་ཆུང་ཀུ་ཅིག་མ་གཏོགས་སངས་རྒྱས་ལུ་མ་ཕུལ། ཏེ་ཨ་ནི་དཀར་མེ་ཆུང་ཀུ་འདི་སངས་རྒྱས་ལུ་ཕུལ་བའི་སྐབས་ལུ་ཨ་ནི་དཀར་མེ་བཏེགཔ་ད་ལུ་མུན་པ་གནག་དུང་དུ་འདི་ཕར་མེདཔ་འགྱོ་སེལ་བཏང་དོ་ཡོད་བཟུམ་སྦེ་ཏེ་ད་ལྟོ་ང་གིས་དཀར་མེ་ཆུང་ཀུ་ཕུལ་བའི་དགེ་བ་འདི་ལུ་བརྟེན་ཏེ་སྦེ་མ་འོངས་པ་ནང་ལུ་ཏེ་ང་ལུ་ཆོས་ག་ར་མཁྱེན་མི་གི་ཤེས་རབ་ཀྱི་མར་མེ་འདི་ངེའི་སེམས་ལུ་ཐོབ་སྟེ་སྦེ་ད་ཨ་ནི་ཆོས་ག་ར་མཁྱེན་མི་ཤེས་རབ་ཀྱི་མར་མེ་འདི་གིས་ཏེ་སེམས་ཅན་ག་ར་གི་རྒྱུད་ལུ་ཡོད་པའི་གི་ཏེ་མ་ཤེས་པའི་གི་མུན་པ་ཏེ་གནག་དུང་དུ་གི་དྲི་མ་བཟུམ་འདི་ཏེ་ཕར་སེལ་བཅུག་ཅིག་ཟེར་ཏེ་སྨོན་ལམ་ཨ་ནི་སྦེ་བཏབ་སྦེ་མོ་ར་གི་ཁྱིམ་ནང་སོང་ཡི་ཟེར་མས། ཏེ་ཕྱི་རུ་ནུབ་མོ་དཀར་མེ་བཞེས་མི་ག་ར་ཨ་ནི་མར་ཁུ་རྫོགས་ཏེ་སྦེ་དཀར་མེ་རྫོགས་ཏེ་འབད་ས་ཅིག་རུང་ད་ཨ་ནི་སྤྱང་ཀ་གཉན་སྒམ་པོ་གི་དཀར་མེ་འདི་ཏེ་མར་ཁུ་རྫོགས་ནི་ཟེར་མེན་པར་ནམ་ལངས་ལངས་ཚུན་ཚོད་ལུ་ཏེ་དཀར་མེ་འདི་སྐྱ་དུང་དུ་སྦེ་ར་འབར་སྡོད་ནུག་ཟེར་མས། ཏེ་མི་གཞན་གྱིས་ཕུལ་མི་གི་དཀར་མེ་དང་འདི་ཚུ་ཏེ་ག་ར་ཏེ་དྲོ་པ་ཤར་མ་ཁོ་གི་ཧེ་མ་ནུབ་ཕྱེད་ལས་ར་རྫོགས་སོང་མས། ཨ་ནི་སྤྱང་ཀ་གཉན་སྒམ་པོ་གིས་ཕུལ་མི་དཀར་མེ་འདི་རྐྱངམ་ཅིག་ཏེ་དྲོ་པ་ཤར་ཁ་ཁ་ལུ་འབར་སྡོད་ནུག་ཟེར་མས། མེ་འབར་ཏེ་སྦེ་སྡོད་ནུག་ཟེར་མས། དེ་ལས་མོའུ་འགལ་གྱི་བུ་ཏེ་དེ་ལས་དྲོ་པ་ཤར་ཁ་ཁ་མ་ཁ་དྲོ་པ་ཆུ་ཚོད་ཏེ་ག་དེམ་ཅིག་ཡར་སོ་ཡི་ག་ནམ་ལངས་ཡི་ག་མ་ལངས་ག་ཏེ་སྐྱ་རེངས་དང་པ་ཤར་ཡི་ག་མ་ཤར་ག་ཨ་ནི་བལྟ་མི་ཨིན་དོ་མས། ཏེ་དེ་འབད་ནི་འདི་གིས་ཨ་ནི་མོའུ་འགལ་གྱི་བུ་གིས་ཏེ་དུས་ཚོད་ཨ་ནི་མོའུ་འགལ་གྱི་བུ་དུས་ཚོད་བལྟ་མི་གི་བཀོད་ཁྱབ་ལུ་བབས་ཏེ་སྦེ་དུས་ཚོད་བལྟ་མི་བཀོད་ཁྱབ་འདི་མོའུ་འགལ་གྱི་བུ་ལུ་ཕོག་སྟེ་སྦེ་ཏེ་ནམ་ལངས་ཏེ་སྦེ་ཏེ་བལྟཝ་ད་ལུ་དཀར་མེ་ཅིག་ད་འོད་ཆེམ་ཆེམ་སྦེ་ར་འབར་སྡོད་ནུག་ཟེར་མས། ད་མོའུ་འགལ་གྱི་བུ་གིས་ཏེ་ཨ་ནི་ཕར་དཀར་མེ་འདི་གི་སྦོ་ལོགས་ཁར་འགྱོ་བལྟཝ་ད་ལུ་དཀར་མེ་འདི་གི་རས་མར་ཁུ་འདི་ཚུ་ཏེ་ད་ལྟོ་དཀར་མེ་གསརཔ་བཏེག་མི་འདི་ཚུ་དང་ཅོག་ར་འཐདཔ་སྦེ་ཏེ་ཨ་ནི་སྦེ་སྡོད་ནུག་ཟེར་མས། དེ་ལས་མོའུ་འགལ་གྱི་བུ་གིས་ད་ཉི་མ་ཤར་ཁ་འབད་ཁ་ལས་ཏེ་གནག་དུང་དུ་འདི་མེད། དཀར་མེ་བཏེག་སྟེ་འབད་ས་ཅིག་རུང་ཏེ་ཕན་ཐོགས་ག་ནི་མིན་འདུག་མནོ་སྟེ་སྦེ་ཏེ་དཀར་མེ་འདི་ད་བསད་ནི་སྦེ་བསདཔ་ད་ལུ་བསད་མ་ཚུགས་ཟེར་མས། མོའུ་འགལ་གྱི་བུ་གིས། ཏེ་ག་དེ་སྦེ་བསད་རུང་བསད་མ་ཚུགས་ཟེར་མས། ཏེ་ལག་པ་གིས་གཡབ་སྟེ་སྦེ་བསད་རུང་བསད་མ་ཚུགས། དེ་ལས་གོ་ལ་གིས་དམ་གཡབ་སྟེ་སྦེ་ཏེ་དཀར་མེ་འདི་བསད་དེ་འབད་ས་ཅིག་རུང་བསད་མ་ཚུགས་ཟེར་མས། ད་ཨ་ནི་ཏེ་དྲོ་པ་ཤར་ཁ་དེ་སྦེ་དཀར་མེ་ཅིག་སྐྱ་དུང་དུ་སྦེ་འབར་སྡོདཔ་ད་ལུ་མོའུ་འགལ་གྱི་བུ་གིས་ཏེ་མར་ཆུ་ཟིན་སྦེ་བསདཔ་དྲག་པས་མནོ། བསདཔ་ད་ག་དེ་སྦེ་བསད་རུང་བསད་མ་ཚུགས་པར་སྡོདཔ་ད་ལུ་ཏེ་སངས་རྒྱས་བཅོམ་ལྡན་འདས་ཏེ་ནཱ་ལས་ཕར་བྱོནམ་ད་ལུ་སངས་རྒྱས་ཀྱིས་མོའུ་འགལ་གྱི་བུ་གིས་ཨ་ནི་དཀར་མེ་འདི་བསད་ས་ལུ་གཟིགས་ཏེ་སྦེ་ཏེ་སངས་རྒྱས་ཀྱིས་མོའུ་འགལ་གྱི་བུ་ལུ་ཏེ་ཁྱོད་ཀྱིས་དཀར་མེ་འདི་བསད་ནི་གི་མནོ་བསམ་བཏང་སྟེ་འབད་ས་ཅིག་རུང་ཁྱོད་ཀྱིས་དཀར་མེ་འདི་རྩ་དང་པོ་ལས་བསད་མི་ཚུགས་ཟེར། ཨ་ནི་དཀར་མེ་འདི་ཁྱེད་ཉན་ཐོས་འདི་ཚུ་གིས་ཏེ་བསད་ཚུགས་ནི་ཕར་བཞག་སྟེ་ཕར་སྤར་ནི་ཅིག་ར་འབད་མི་ཚུགས་ཟེར། སྤར་ནི་སྦེ་འབད་མི་ཚུགས་ཟེར་ཨ་ནི་སྦེ་གསུངས་ནུག། མོའུ་འགལ་གྱི་བུ་ཁྱོད་ཀྱིས་ད་ལགཔ་དང་གོ་ལ་གིས་དམ་གཡུགས་ཏེ་སྦེ་དཀར་མེ་འདི་བསད་ནི་ཕར་བཞག། མོའུ་འགལ་གྱི་བུ་ཁྱོད་ཀྱིས་རྒྱ་མཚོ་གི་ཆུ་ཕབ་སྟེ་སྦེ་ཏེ་རླུང་ག་ར་ འཕུ་བཅུག་སྟེ་སྦེ་རླུང་རྐྱབ་བཅུག་སྟེ་སྦེ་འབད་དེ་འབད་ས་ཅིག་རུང་ཁྱོད་ཀྱི་དཀར་མེ་འདི་བསད་མི་ཚུགས་ཟེར། ག་ཅི་སྦེ་ཟེར་བ་ཅིན་ཨ་ནི་སྤྱང་ཀ་གཉེན་དགའ་མོ་གིས་ཕུལ་མི་གི་དཀར་མེ་འདི་གནམ་མེད་ས་མེད་བསམ་པ་རྒྱ་ཆེན་པོ། གཞན་སེམས་ཅན་ལུ་ཕན་ཐོགས་ནི་གི་བསམ་པ་ལྷག་བསམ་ཏེ་འགྲན་ཟླ་མེད་པའི་བསམ་པ་རྒྱ་ཆེན་པོའི་སྒོ་ལས་ཏེ་ཕུལ་ཕུལཝ་ཨིན། དེ་འབད་ནི་དེ་གིས་ཁྱེད་ཉན་ཐོས་འདི་ཚུ་གིས་ཨ་ནི་དཀར་མེ་འདི་ག་དེ་སྦེ་བསད་རུང་བསད་མི་ཚུགས་ཟེར། ད་དཀར་མེ་འདི་ཕུལ་སྐབས་ལུ་བསམ་པ་རྒྱ་ཆེན་པོ་འདི་ཏེ་ད་ཅི་ཡང་ད་ཨ་ནི་མར་མེ་ཕུལ་གྱི་རྩ་བ་འདི་ལུ་བརྟེན་ཏེ་སྦེ་ཏེ་ཁོ་གི་རྒྱུད་ལུ་ཤེས་རབ་ཀྱི་མར་མེ་ཤེས་རབ་ཀྱི་སྣང་བ་ཐོབ་སྟེ་སྦེ་ཏེ་སེམས་ཅན་ག་ར་གི་རྒྱུད་ལུ་ཡོད་པའི་གི་མ་རིག་པའི་མུན་པ་ཕར་སེལ་ཏེ་སྦེ་ཏེ་སེམས་ཅན་ག་ར་སངས་རྒྱས་གོ་འཕང་ལུ་འགོད་ཚུགསཔ་ཅིག་འགྱོ་བཅུག་ཟེར། ཏེ་ད་བསམ་པ་གནམ་མེད་ས་མེད་བསམ་པ་སེམས་ཀྱི་ལྷག་བསམ་གཞན་སེམས་ཅན་ལུ་ཕན་ཐོགས་ནི་གི་བསམ་པ་གནམ་མེད་ས་མེད་རྒྱ་ཆེན་པོ་ཏེ་བཞེས་ཏེ་སྦེ་ཕུལ་ཕུལཝ་ཨིན་པས་སྨོ། དེ་འབད་ནི་དེ་གིས་སངས་རྒྱས་ཡང་ནི་གསུངས་གསུངསམ་ཨིན་པས། ཨ་ནི་དཀར་མེ་འདི་ལས་བརྟེན་ཏེ་སྦེ་གཞན་གྱི་དོན་རྒྱ་ཆེན་པོ་སྒྲུབ་པའི་གི་བསམ་པ་རྒྱ་ཆེན་པོའི་སྒོ་ལས་ཕུལ་ཕུལཝ་ཨིན་ཟེར། དེ་འབད་ནི་དེ་གིས་ཁྱེད་ཀྱིས་ག་དེ་སྦེ་བསད་རུང་བསད་མི་ཚུགས་ཟེར། དེ་ལས་ད་ཨ་ནི་གི་སྐབས་ལུ་ད་ཨ་ནི་དཀར་མེ་འདི་གི་སྦྱིན་བདག་གཉེན་དགའ་མོ་ཡང་སངས་རྒྱས་བཅོམ་ལྡན་འདས་ཀྱི་སྐུ་མདུན་ལུ་འོང་སྟེ་སྦེ་སངས་རྒྱས་ཀྱི་ཞབས་ལུ་ཕྱག་འཚལ་འབདཝ་ད་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཨ་ནི་གཉེན་དགའ་མོ་ལུང་བསྟན་གནང་ཡི་ཟེར་མས། ཨ་ནི་བུད་མེད་གཉེན་དགའ་མོ་ཟེར་མི་འདི་མ་འོངས་པའི་དུས་ནང་ལུ་ཏེ་བསྐལ་པ་གྲངས་མེད་སྙེད་ཀྱི་རྒྱབ་ཁ་ལུ་ཏེ་སངས་རྒྱས་ཏེ་སྦེ་འབད་བའི་སྐབས་ལུ་ཨ་ནི་ད་ལྟོ་སྤྱང་ཀ་ག་ནི་མེད་མི་གི་ཏེ་གཉེན་དགའ་མོ་ཟེར་མི་གི་ཨམ་སྲུ་འདི་ཏེ་སངས་རྒྱས་མར་མེ་འོད་ཟེར། ཏེ་ཨ་ནི་དབང་བཅུ་དང་ལྡན་མི་གི་སངས་རྒྱས་མར་མེ་འོད་ཟེར་མི་འདི་ལུ་ཏེ་སྐྱེ་བ་བཞེས་འོང་ཟེར། མ་འོངས་པ་ནང་ལུ་ཨ་ནི་ད་ལྟོ་ཨམ་སྲུ་ག་ནི་མེད་མི་གཉེན་དགའ་མོ་འདི་སངས་རྒྱས་མར་མེ་འོད་སྦེ་བྱོན་འོང་ཟེར། ད་ཨ་ནི་སྦེ་ལུང་བསྟན་གནང་ཡི་ཟེར། ད་ཨ་ནི་སྦེ་ལུང་བསྟན་གནངམ་ད་ལུ་ཏེ་བུད་མེད་ཨམ་སྲུ་ད་སྤྱང་ཀ་གཉེན་དགའ་མོ་མོ་ར་གིས་སངས་རྒྱས་ཀྱིས་མོ་ལུང་བསྟན་གནང་ནུག་ཟེར་གོ་སྟེ་སྦེ་ཏེ་གནམ་མེད་ས་མེད་སེམས་དགའ་ར་ཏེ་རྐང་པའི་གི་པུས་མོ་གཉིས་མར་ས་ཁ་ལུ་བཙུགས་སྦེ་ཏེ་སངས་རྒྱས་ལུ་ད་ང་རབ་ཏུ་བྱུང་ནི་ཡོདཔ་ཅིག་སྦེ་བཀའ་དྲིན་བསྐྱང་གནང་ཟེརཝ་ད་ཏེ་སངས་རྒྱས་ཀྱིས་རབ་ཏུ་བྱུང་སྟེ་ར་བཏུབ་པའི་གནང་བ་གནང་ཡི་ཟེར། དེ་ལས་ཚེ་དང་ལྡན་པ་ཀུན་དགའ་བོ་ཟེར་སངས་རྒྱས་ཁོ་རའི་ཕྱག་ཞུ་མི་ཉེ་གནས་ཨིན། དེ་ལས་མོའུ་འགལ་གྱི་བུ་སངས་རྒྱས་ཀྱི་སློབ་མ་ཨ་ནི་ཁོང་གཉིས་ཆ་ཏེ་ཨམ་སྲུ་ག་ནི་མེད་པའི་སྤྱང་ཀ་ཅིག་ཏེ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཏེ་བསྐལ་པ་གྲངས་མེད་སྙེད་ཀྱི་རྟིང་མ་ལུ་ཏེ་མངོན་པར་རྫོགས་པར་སངས་རྒྱས་འོང་ཟེར་བའི་གི་ཏེ་ལུང་བསྟན་ཏེ་གནང་ས་མཐོང་སྟེ་སྦེ། ལུང་བསྟན་གནང་ས་མཐོང་། ལུང་བསྟན་གནངམ་ཙམ་མ་ཚད་ཁོང་གཉིས་རབ་ཏུ་བྱུང་ས་མཐོང་སྟེ་སྦེ། དེ་ལས་མོའུ་འགལ་གྱི་བུ་དང་ཀུན་དགའ་བོ་གཉིས་ཆ་རྐང་པའི་གི་པུས་མོ་ས་ལ་བཙུགས་ལགཔ་ཐལ་མོ་སྦྱར་སྦེ་ཏེ་སངས་རྒྱས་བཅོམ་ལྡན་འདས་ལུ་དེ་སྦེ་ཞུ་ཡི་ཟེར་མས། ཨ་ནི་ད་ལྟོ་ཨམ་སྲུ་སྤྱང་ཀ་གཉེན་དགའ་མོ་ཟེར་སངས་རྒྱས་ཀྱིས་ཏེ་མ་འོངས་པ་ནང་ལུ་བསྐལ་པ་གྲངས་མེད་སྙེད་འདས་ཏེ་སྦེ་སངས་རྒྱས་འོང་ཟེར་སངས་རྒྱས་མར་མེ་འོད་སྦེ་བྱོན་འོང་ཟེར་ཨ་ནི་ལུང་བསྟན་གནང་མི་གི་ཨམ་སྲུ་ག་ནི་མེད་མི་གི་ཏེ་སྤྱང་ཀ་ཏེ་གཉེན་དགའ་མོ་ཟེར་མི་འདི་ཏེ་ཚེ་ཧེ་མ་ལུ་ལས་ངན་པ་སྡིག་པའི་ལས་ག་བཟུམ་ཅིག་ཏེ་འབད་དེ་སྦེ་ཏེ་ད་སྐྱེ་བ་ད་ར་སྤྱང་ཀ་ག་ནི་མེད། ད་ཨ་ནི་སྤྱང་ཀ་སྦེ་སྐྱེ་དགོ་མི་གི་སྤྱང་ཀ་སྦེ་སྐྱེས་ཏེ་སྦེ་ཏེ་བཞེས་སྒོ་རུ་ལུ་ཧོམ་རྐྱབ་ཟ་དགོ་པའི་འབད་མི་འདི་ཏེ་ཚེ་རབས་སྔོན་མ་ལས་ག་ཅི་བསགས་བསགསཔ་ཨིན་ན་ཟེར། དེ་ལས་ད་ཨམ་སྲུ་ཨ་ནི་གཉེན་དགའ་མོ་འདི་གིས་ཏེ་སངས་རྒྱས་བཅོམ་ལྡན་འདས་དང་ཞལ་མཇལ། དེ་ལས་སངས་རྒྱས་ལུ་མར་མེ་ཕུལ་དཀར་མེ་ཕུལ། དེ་ལས་སངས་རྒྱས་ཀྱི་འཁོར་རྣམ་པ་བཞི་ལུ་ཡང་མཆོད་པ་ཕུལ་སྦེ་ད་ཨ་ནི་སྦེ་འབད་མི་འདི་ཏེ་ཚེ་རབས་སྔོན་མ་ལས་བཟང་པོ་ཏེ་ག་བཟུམ་ཅིག་བསགས་བསགསཔ་ཨིན་ན་ཟེར་ཏེ་ཀུན་དགའ་བོ་གིས་སངས་རྒྱས་བཅོམ་ལྡན་འདས་ལུ་ཨ་ནི་སྦེ་ཞུཝ་ད་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཀུན་དགའ་བོ་ལུ་དེ་སྦེ་གསུངས་གནང་ནུག། ད་ཨ་ནི་སྤྱང་ཀ་གཉེན་དགའ་མོ་ཟེར་མི་འདི་ཏེ་སྤྱང་ཀ་སྦེ་སྐྱེས་ཏེ་སྦེ་ལྟོ་ཡང་རུ་ལུ་ཧོམ་ཟ་དགོ་མི་གི་རྒྱུ་རྐྱེན་ག་ཅི་ཨིན་ན། དེ་ལས་ད་ཨ་ནི་སྤྱང་ཀ་གཉེན་དགའ་མོ་གིས་སངས་རྒྱས་དང་ཞལ་མཇལ། ཏེ་སངས་རྒྱས་ལུ་མཆོད་པ་ཕུལ། ཏེ་འབད་བའི་གི་རྒྱུ་རྐྱེན་ཚེ་རབས་སྔོན་མ་ལས་བཟང་པོ་ག་བཟུམ་བསགས་བསགསཔ་ཨིན་ན་ཟེར་ཨ་ནི་སྦེ་ཞུ་མི་འདི་གི་ལན་ལུ་ཏེ་སངས་རྒྱས་ཀྱིས་ཀུན་དགའ་བོ་ལུ་དེ་སྦེ་གསུངས་ནུག། ཧེ་མ་ཧེ་མ་ཏེ་ལོ་ལེ་ཤ་གི་ཧེ་མ་ལུ་སངས་རྒྱས་འོད་སྲུང་ཟེར་མི་འདི་ཏེ་ང་བཅས་ར་འཛམ་བུ་གླིང་ནང་བྱོན་ཏེ་སྦེ་སེམས་ཅན་གྱི་དོན་མཛད་དེ་སྦེ་བཞུགས་ཅི་ཟེར། ཨ་ནི་སངས་རྒྱས་འོད་སྲུང་འཛམ་བུ་གླིང་ནང་བྱོན་ཏེ་སྦེ་སེམས་ཅན་གྱི་དོན་མཛད་དེ་སྦེ་བཞུགས་པའི་སྐབས་ལུ་ཏེ་ཁྱིམ་བདག་ཅིག་གིས་ཨམ་སྲུ་ཅིག་གིས་ཏེ་སངས་རྒྱས་དང་དགེ་སློང་གི་དགེ་འདུན་འཁོར་དང་བཅས་པ་ཏེ་མོ་གི་ཁྱིམ་ནང་ལུ་སྤྱན་འདྲེན་ཏེ་སྦེ་འབད་ནི་སྦེ་ཏེ་སྤྱན་འདྲེནམ་ད་ལུ་ཨ་ནི་ཏེ་ཁྱིམ་བདག་འདི་གི་ཨམ་སྲུ་ཕྱུགཔོ་འདི་གིས་ཧེ་མ་ལས་ཨམ་སྲུ་ག་ནི་མེད་མི་སྤྱང་ཀ་ཅིག་གིས་ཏེ་སངས་རྒྱས་འོད་སྲུང་དགེ་འདུན་དང་བཅས་པ་སྤྱན་འདྲེན་ཏེ་སྦེ་ཏེ་སངས་རྒྱས་དང་འཁོར་དགེ་སློང་གི་དགེ་འདུན་དང་བཅས་པ་ག་ར་ཨ་ནི་ཨམ་སྲུ་སྤྱང་ཀ་འདི་གི་ཁྱིམ་ནང་ལུ་བྱོན་སོ་ནུག་ཟེར། དེ་ལས་ཨ་ནི་ཨམ་སྲུ་ཕྱུགཔོ་འདི་གིས་སངས་རྒྱས་དགེ་འདུན་དང་བཅས་པ་སྤྱན་འདྲེན་མ་ཚུགས་པས། ག་ཅི་སྦེ་ཟེར་བ་ཅིན་མོ་གིས་ཧེ་མ་ལས་ཨ་ནི་ག་ནི་མེད་མི་གི་ཨམ་སྲུ་སྤྱང་ཀ་འདི་གིས་སངས་རྒྱས་དགེ་འདུན་དང་བཅས་པ་སྤྱན་དྲངས་ཏེ་སྦེ་སངས་རྒྱས་དགེ་འདུན་དང་བཅས་པ་ད་ཨ་ནི་ཨམ་སྲུ་སྤྱང་ཀ་འདི་གི་ཁྱིམ་ནང་ལུ་བྱོན་སོ་ནུག། ད་ཨ་ནི་ཨམ་སྲུ་སྤྱང་ཀ་འདི་ཏེ་ད་ལམ་རྒྱུད་ལུ་ཡོན་ཏན་ཐོབ་ཐོབ། ཏེ་འཁོར་བ་ནང་སྐྱེ་མ་དགོ་པར་འཁོར་བ་ལས་ཐར་ནི་གི་ཕྱིར་ལྡོག་པའི་ཡོན་ཏན་ཐོབ་ཐོབ་ཅིག་ཨིན་ཟེར་མས། ཏེ་ཨ་ནི་སྐབས་ལུ་ད་ཨ་ནི་ཨམ་སྲུ་སྤྱང་ཀ་འདི་གིས་སངས་རྒྱས་དགེ་འདུན་དང་བཅས་པ་སྤྱན་དྲངས་སྦེ་འབད་བའི་སྐབས་འདི་ནང་ལུ་ད་ཨ་ནི་ཁྱིམ་བདག་ཕྱུགཔོ་འདི་གིས་ཨམ་སྲུ་ཕྱུགཔོ་འདི་གིས་སངས་རྒྱས་དགེ་འདུན་དང་བཅས་པ་སྤྱན་དྲངས་མ་ཚུགས་པས། ཏེ་ཨ་ནི་འབདཝ་ད་ཁྱིམ་བདག་ཕྱུགཔོ་འདི་གི་ཨམ་སྲུ་འདི་ཕྱུགཔོ་འབད་ནི་འདི་གིས་མོ་གནམ་མེད་ས་མེད་ཏེ་དབང་ཚད་ཆེ་དྲགས་ཤུགས་ཆེ་དྲགས་འབད་ནི་འདི་གིས་ཏེ་མོ་རིགས་གནམ་མེད་ས་མེད་རིགས་མཐོ་དྲགས་ཨིན་མནོ་སྟེ་སྦེ་མོ་ཕྱུགཔོ་ཨིན། ང་རིགས་འབད་ས་ཅིག་རུང་རིགས་སྦོམ་ཨིན་མནོ་སྟེ་སྦེ་ཨ་ནི་སངས་རྒྱས་དགེ་འདུན་དང་བཅས་པ་སྤྱན་དྲངས་མི་གི་ཨམ་སྲུ་སྤྱང་ཀ་འདི་ལུ་སངས་རྒྱས་དགེ་འདུན་དང་བཅས་པ་མོ་གིས་ཧེ་མ་ལས་སྤྱན་དྲངས་མི་ཨམ་སྲུ་སྤྱང་ཀ་འདི་ལུ་སྙིང་རྗེ་འབད་དེ་སྦེ་ཏེ་ད་ཨ་ནི་སྦེ་སླབ་ནུག། མོ་གིས་ག་དེ་སྦེ་སྙིང་རྗེ་འབད་ནུག་ཟེར་བ་ཅིན་ཡ་སངས་རྒྱས་དགེ་འདུན་དང་བཅས་པ་འདི་ཚུ་ཏེ་ང་བཟུམ་མའི་གི་མི་ཕྱུགཔོ་ཅིག་གིས་སྤྱན་དྲངས་པའི་སྐབས་ལུ་ངེ་གི་ཁྱིམ་ནང་ལུ་མ་བྱོན་པར་ཧེ་མ་ངེ་གི་ཁྱིམ་ནང་ལུ་བསོད་སྙོམས་གུང་ཚིགས་བཞེས་པར་མ་བྱོན་པར་མི་སྤྱང་ཀ་ག་ནི་མེདཔ་འདི་གིས་ཏེ་དེ་ལས་མི་སྤྱང་ཀ་ག་ནི་མེདཔ་རོགས་ལུ་ཧོང་སང་སྡོད་མི་གི་ཏེ་སྤྱང་ཀ་འདི་གིས་སྤྲང་མོ་འདི་གིས་ཏེ་སྤྱན་དྲངམ་ད་ལུ་ཏེ་ག་ཅི་སྦེ་བྱོན་མི་ན་ཟེར་ཨ་ནི་སྦེ་ཏེ་ཨ་ནི་ཨམ་སྲུ་སྤྱང་ཀ་འདི་གིས་མོ་གིས་ཧེ་མ་ལས་སྤྱན་འདྲེན་ཏེ་སྦེ་སངས་རྒྱས་དགེ་འདུན་དང་བཅས་པ་དེ་ནང་བྱོན་མི་འདི་ལུ་ཏེ་མོ་གིས་ཨ་ནི་ཨམ་སྲུ་སྤྱང་ཀ་འདི་ལུ་ཏེ་ཚིག་ངན་པ་ཚིག་རྩུབ་ཚིག་ངན་པ་སླབ་སྟེ་སྦེ་ཏེ་འབདཝ་མ་ཚད་ཅིག་པོ་ལུ་སངས་རྒྱས་དགེ་འདུན་དང་བཅས་པ་ལུ་ཏེ་ང་གིས་སྤྱན་དྲངམ་ད་ངེའི་ཁྱིམ་ནང་མི་བྱོན་པར་ཨམ་སྲུ་སྤྱང་ཀ་ག་ནི་མེད་མི་འདི་གིས་སྤྱན་དྲངམ་ད་ལུ་ག་ཅི་སྦེ་བྱོན་མི་ན་ཟེར་ད་ཨ་ནི་སྦེ་སྙིང་རྗེ་སྦེ་ཚིག་ངན་པ་སླབ་སྦེ་འབདཝ་ཨིན་ཟེར་མས། ད་ཨ་ནི་འབདཝ་ད་ཨམ་སྲུ་སྤྱང་ཀ་འདི་ཏེ་རོགས་ཡར་ཕར་ག་ཅི་ར་ཕྱིར་མི་ལྡོག་པ་ཟེར་མི་ཡོན་ཏན་ཐོབ་ཐོབ་མས། ཏེ་ཡར་ཡུལ་གོང་མ་ཨིན་མས། ཡུལ་དམ་པ་ཨིན་མས། དེ་འབད་ནི་འདི་གིས་ཏེ་ད་ཨ་ནི་ཨམ་སྲུ་ཕྱུགཔོ་འདི་ད་ཨ་ནི་ཁ་ལས་ཨ་ནི་གི་ཚེ་ཤུལ་མ་ལས་འགོ་བཙུགས་ཏེ་སྦེ་ཏེ་སྐྱེ་བ་500ཚུན་ཚོད་ཀྱི་རིང་ལུ་ག་ཏེ་སྐྱེས་ཏེ་འབད་ས་ཅིག་རུང་སྤྱང་ཀ་ག་ནི་ཡང་མེདཔ་བཟའ་ནི་མེདཔ་འཐུང་ནི་མེདཔ་ཏེ་རོགས་ལུ་ཧོམ་རྐྱབ་སྟེ་སྦེ་བཟའ་སྡོད་དགོ་མི་གི་བཟའ་སྡོད་དགོ་མི་གི་རིགས་ངན་པ་སྦེ་ཨ་ནི་སྐྱེ་བ་500འི་བར་དུ་ཨ་ནི་སྦེ་སྐྱེས་ཡི་ཟེར་མས། ཏེ་ཨ་ནི་སྦེ་སྐྱེ་དགོ་མི་འདི་མོ་གིས་རོགས་ཧེ་མ་ཏེ་ཨ་ནི་མོ་ཕྱུག་པོའི་ཨམ་སྲུ་སྦེ་སྐྱེས་པའི་སྐབས་འདི་ནང་ལུ་ཏེ་རོགས་ཨ་ནི་ཨམ་སྲུ་སྤྱང་ཀ་འདི་གིས་སངས་རྒྱས་དགེ་འདུན་དང་བཅས་པ་སྤྱན་དྲངམ་ད་ལུ་ཏེ་ཨམ་སྲུ་སྤྱང་ཀ་འདི་ལུ་ཁ་བཏང་སངས་རྒྱས་དགེ་འདུན་དང་བཅས་པ་ལུ་ཚིག་རྩུབ་སླབ། ཨམ་སྲུ་སྤྱང་ཀ་འདི་ལུ་སྙིང་རྗེ་སྦེ་ཚིག་ངན་པ་བརྗོད་སྦེ་ཏེ་ཨ་ནི་སྦེ་གི་ལས་ངན་པ་འདི་ལུ་བརྟེན་ཏེ་སྦེ་ཏེ་ད་ལྟོ་སངས་རྒྱས་ཤཱཀྱ་ཐུབ་པ་གིས་ལུང་བསྟན་གནང་མི་གི་ཨམ་སྲུ་སྤྱང་ཀ་བསྙེན་དགའ་མོ་ཟེར་མི་འདི་ཏེ་ཨ་རྟག་ར་སྤྱང་ཀ་སྦེ་སྐྱེ་མི་འདི་ཏེ་ཨ་ནི་རོགས་ཧེ་མ་ཨམ་སྲུ་སྤྱང་ཀ་འདི་ལུ་སྤྱང་ཀ་ཟེར་ཨ་ནི་སྦེ་སྙིང་རྗེ་སྦེ་དེ་སྦེ་ཏེ་ཚིག་ངན་པ་སླབ་པའི་གི་འབྲས་བུ་ཨིན་ཟེར་མས། དེ་ལས་དེའི་ནངས་པ་ཨ་ནི་ཨམ་སྲུ་སྤྱང་ཀ་འདི་གིས་ཉིནམ་དང་པ་ལུ་ཏེ་ཨམ་སྲུ་ག་ནི་ཡང་མེད་མི་སྤྱང་ཀ་འདི་གིས་ཏེ་སངས་རྒྱས་དགེ་འདུན་དང་བཅས་པ་སྤྱན་དྲངས་ནུག་སྨོ། དེའི་ནངས་པ་ལུ་ཨ་ནི་ཁྱིམ་བདག་ཕྱུགཔོ་འདི་གིས་ཨམ་སྲུ་ཕྱུགཔོ་འདི་གིས་ཏེ་སངས་རྒྱས་དགེ་འདུན་དང་བཅས་པ་ཏེ་མོ་གི་ཁྱིམ་ནང་ལུ་ཏེ་དད་པའི་གི་སྒོ་ལས་སྦེ་སྤྱན་དྲངས། དེ་ལས་ཏེ་དད་པ་སྐྱེས་ཏེ་སྦེ་ཨ་ནི་སངས་རྒྱས་དགེ་འདུན་དང་བཅས་པ་ལུ་ཏེ་བསོད་སྙོམས་ཉི་མ་གི་གུང་ཚིགས་འདི་ཚུ་ཕུལ་ཏེ་སྦེ་ཏེ་མཆོད་པ་ཕུལ་སྦེ་འབདཝ་ད་འདི་གིས་སྦེ་མོ་རའི་བསམ་པ་ལུ་ཏེ་སེམས་གནམ་མེད་ས་མེད་ཏེ་སེམས་ཁ་ལུ་དགའ་བ་སྐྱེས་སྐྱེསཔ་ཨིན་ཟེར་མས། ད་ཨ་ནི་འབདཝ་ད་ཨ་ནི་ད་ལྟོ་ཨ་ནི་བསྙེན་དགའ་མོ་ཟེར་སྦེ་སྐྱེ་མི་གི་ཨམ་སྲུ་སྤྱང་ཀ་སངས་རྒྱས་ཤཱཀྱ་ཐུབ་པ་གིས་ཏེ་བསྐལ་པ་གྲངས་མེད་གཉིས་ཀྱི་རྟིང་མ་ལུ་སངས་རྒྱས་མར་མེ་འོད་སྦེ་སངས་རྒྱས་འོང་ཟེར་ལུང་བསྟན་གནང་མི་གི་ཨ་ནི་ཨམ་སྲུ་སྤྱང་ཀ་འདི་ཏེ་མོ་ཨ་རྟག་ར་སྤྱང་ཀ་སྦེ་སྐྱེ་དགོ་མི་འདི་ཏེ་རོགས་ཨ་ནི་ཧེ་མ་ཨམ་སྲུ་སྤྱང་ཀ་ཅིག་གིས་སངས་རྒྱས་དགེ་འདུན་དང་བཅས་པ་མོ་གིས་ཧེ་མ་སྤྱན་དྲངམ་ད་ལུ་ཏེ་སངས་རྒྱས་དགེ་འདུན་དང་བཅས་པ་སྤྱན་དྲངས་མི་གི་ཨམ་སྲུ་སྤྱང་ཀ་འདི་ལུ་ཚིག་ངན་པ་སླབ་སྙིང་རྗེ་སྦེ་ད་ཨ་ནི་སྦེ་འབད་བའི་གི་རྣམ་སྨིན་སྦེ་དེ་ལས་བརྟེན་ཏེ་སྦེ་ཏེ་མོ་སྐྱེ་བ་500ཚུན་ཚོད་ལུ་ཏེ་ཨམ་སྲུ་སྤྱང་ཀ་རིགས་ངན་པ་རོགས་ལུ་ཧོང་ཟ་སྡོད་དགོ་མི་སྦེ་སྐྱེ་བ་བླངས་ནུག། ཏེ་ཨིན་རུང་ཉིནམ་དང་པ་འདི་ཏེ་ཨ་ནི་ཨམ་སྲུ་སྤྱང་ཀ་འདི་གིས་སངས་རྒྱས་དགེ་འདུན་དང་བཅས་པ་སྤྱན་དྲངས་ཏེ་སྦེ་ཏེ་མཆོད་པ་ཕུལ་གུང་ཚིགས་དྲངས་འབད་ནུག། ཏེ་ཨིན་རུང་ཉིནམ་གཉིས་པ་ལུ་ཏེ་ཨ་ནི་ཁྱིམ་བདག་ཕྱུགཔོ་འདི་གི་ཨམ་སྲུ་འདི་གིས་སངས་རྒྱས་དགེ་འདུན་དང་བཅས་པ་མོ་གི་ཁྱིམ་ནང་ལུ་སྤྱན་དྲངས་ཏེ་སྦེ་ཏེ་བསོད་སྙོམས་ཕུལ་གུང་ཚིགས་ཕུལ། དེ་གིས་སྦེ་སེམས་ལུ་གནམ་མེད་ས་མེད་དགའ་བ་སྐྱེས་སྦེ་འབད་ནུག་སྨོ། ཨ་ནི་གི་བསོད་ནམས་འདི་ལས་བརྟེན་ཨ་ནི་གི་ལས་བཟང་པོ་འདི་ལས་བརྟེན་ཨ་ནི་གི་དགེ་བ་འདི་ལས་བརྟེན་ཏེ་སྦེ་ད་ཨ་ནི་ད་ལྟོ་བསྙེན་དགའ་མོ་ཟེར་མི་གི་ཨམ་སྲུ་སྤྱང་ཀ་འདི་ཏེ་ད་རྟིང་མ་ལུ་སངས་རྒྱས་དང་ཞལ་མཇལ་སངས་རྒྱས་ལུ་མཆོད་པ་ཕུལ། དེ་ལས་སྦེ་ཏེ་དེ་ལས་ད་དགྲ་བཅོམ་པའི་གི་གོ་འཕང་ཐོབ། ཏེ་འཁོར་བ་ལས་ཐར་སྦེ་ཏེ་རབ་ཏུ་བྱུང་སྦེ་ད་ཨ་ནི་འབད་མི་འདི་ཏེ་ཨ་ནི་ཧེ་མ་སངས་རྒྱས་དགེ་འདུན་དང་བཅས་པ་ལུ་བསོད་སྙོམས་ཕུལ་གུང་ཚིགས་ཕུལ། དེ་གིས་སྦེ་ཏེ་སེམས་ལུ་དགའ་བ་སྐྱེས་སྦེ་འབད་ཡི་གི་ལས་བཟང་པོ་དེ་གི་རྣམ་སྨིན་ཨིན་ཟེར་ད་ཨ་ནི་སྦེ་སངས་རྒྱས་ཀྱིས་ཀུན་དགའ་བོ་ལུ་ཨ་ནི་སྦེ་གསུངས་གནང་ནུག། ད་ཨ་ནི་སྦེ་སངས་རྒྱས་ཤཱཀྱ་ཐུབ་པ་གིས་ཨ་ནི་ཨམ་སྲུ་སྤྱང་ཀ་ག་ནི་མེད་པའི་བསྙེན་དགའ་མོ་ཟེར་མི་འདི་སངས་རྒྱས་ལུ་དཀར་མེ་གཅིག་ཕུལ་སྦེ་འབདཝ་ད་ལུ་ཏེ་མོ་བསྐལ་པ་གྲངས་མེད་གཉིས་ཀྱི་རྟིང་མ་ལུ་སངས་རྒྱས་མར་མེ་འོད་ཟེར་སངས་རྒྱས་འོང་ཟེར་ད་ཨ་ནི་སྦེ་ལུང་བསྟན་གནང་ས་ལུ་ཨ་ནི་སྦེ་ལུང་བསྟན་གནང་ནུག་ཟེར། ད་ཨ་ནི་བསྙེན་དགའ་མོ་གིས་དཀར་མེ་གཅིག་མ་གཏོགས་སངས་རྒྱས་ལུ་མ་ཕུལ་ཏེ་འབད་ས་ཅིག་རུང་ ཏེ་མོ་སངས་རྒྱས་འོང་ཟེར་ཨ་ནི་ལུང་བསྟན་གནང་ནུག་ཟེར། ཏེ་མི་ག་ར་གིས་གོ་སྟེ་སྦེ་དེ་ལས་ཨ་ནི་བསྙེན་གནས་མ་ལུ་ག་ར་གིས་བརྩི་བཀུར་དང་ཆ་འཇོག་འབད་དེ་སྦེ་ཏེ་མོ་ལུ་བཟའ་ནི་འཐུང་ནི་འདི་ཚུ་ཏེ་མོ་ལུ་ཕུལ་མི་ལེ་ཤ་ཐོན་ཡི་ཟེར་མས། མོ་སངས་རྒྱས་ཀྱིས་ར་ལུང་བསྟན་གནང་མི་གི་ཏེ་ཨམ་སྲུ་གཞན་དང་མ་འདྲཝ་ཅིག་ཨིན་པས་ཟེར་ཨ་ནི་སྦེ་ཏེ་བརྩི་བཀུར་ཆ་འཇོག་འབད་མི་དང་ཕུལ་མི་ལེ་ཤ་ཐོན་ཡི་ཟེར་མས། དེ་ལས་གཡུས་འདི་ནང་གི་ད་ཨ་ལུ་བུ་དང་བུམོ་ཡ་རབས་མ་རབས་ཡོད་རིགས་ཡོད་ཚད་ཅིག་གིས་ཏེ་དེ་ལས་ད་དཀར་མེ་བཟོ་སྟེ་སྦེ་ཏེ་རྒྱལ་བུ་རྒྱལ་བྱེད་ཚལ་ནང་ལུ་འགྱོ་སྟེ་སྦེ་སངས་རྒྱས་བཅོམ་ལྡན་འདས་ལུ་དཀར་མེ་ཕུལ་ཡི་ཟེར་མས། ཨ་ནི་ག་ར་གིས་དཀར་མེ་ཕུལ་དགོ་མི་འདི་ཨ་ནི་བསྙེན་གནས་མ་གིས་སངས་རྒྱས་ལུ་དཀར་མེ་གཅིག་མ་གཏོགས་མ་ཕུལ་ཏེ་འབད་ས་ཅིག་རུང་ད་ཨ་ནི་བསྙེན་གནས་མ་འདི་མ་འོངས་པ་ནང་ལུ་སངས་རྒྱས་འོང་ཟེར་སངས་རྒྱས་མར་མེ་འོད་ཟེར་མི་སྦེ་ཏེ་དེ་ལས་འབྱོན་འོང་ཟེར་ལུང་བསྟན་གནང་ནུག་སྨོ་ཤིག། ཨ་ནི་གིས་མི་ག་ར་ཏེ་སྤྲོ་བ་སྐྱེས་ཏེ་སྦེ་མི་ཡོད་རིགས་ཡོད་ཚད་ཀྱིས་ཏེ་དེ་ལས་དཀར་མེ་བཟོ་སྟེ་སྦེ་ཏེ་རྒྱལ་བུ་རྒྱལ་བྱེད་ཀྱི་ཚལ་གྱི་ཀུན་དགའ་ར་བ་ད་སངས་རྒྱས་བཞུགས་ས་གི་གཙུག་ལག་ཁང་ནང་ལུ་ཏེ་དཀར་མེ་འབག་སྟེ་སྦེ་ཏེ་དཀར་མེ་ཉིན་ལྟར་བཞིན་དུ་ཏེ་དཀར་མེ་གྱངས་ཁ་གིས་མ་ཆོདཔ་སྦེ་ཏེ་ཨ་ནི་སྦེ་ཉིན་ཞག་བདུན་ཚུན་ཚོད་ནང་འཁོད་ནང་ལུ་ཏེ་ནམ་མཁའ་ལུ་སྐར་མ་གིས་ལྟེམ་ལྟེ་སྦེ་ནམ་མཁའ་ལུ་སྐར་མ་ཏེ་ལྟེམ་ལྟེ་སྦེ་ཤར་སྡོདཔ་སྨོ་ཤིག། ཨ་ནི་གི་དུས་བཟུམ་སྦེ་ཏེ་དེ་ལས་ཉིནམ་བདུན་ཚུན་ཚོད་ནང་འཁོད་ནང་ལུ་ཨ་ནི་སྦེ་སྐརམ་ཏེ་རྒྱལ་བུ་རྒྱལ་བྱེད་ཀྱི་ཚལ་ནང་ལུ་ཆ་ཏོང་དོ་སྦེ་ཏེ་ཨ་ནི་ཕུལཝ་ད་ལུ་དེ་གིས་ཏེ་ཀུན་དགའ་བོ་ཏེ་གནམ་མེད་ས་མེད་སེམས་ལུ་དགའ་བ་ཡང་སྐྱེས། དེ་ལས་ཧ་ལས་ངོ་མཚར་སྐྱེས་ཏེ་སྦེ་ཏེ་སངས་རྒྱས་བཅོམ་ལྡན་འདས་ལུ་ཨ་ནི་ཚུན་ཚོད་ཀྱི་ཡོན་ཏན་འདུག་མནོ་སྟེ་སྦེ་ཏེ་སངས་རྒྱས་ལུ་བསྟོད་པ་བསྔགས་བརྗོད་འདི་ཚུ་ཕུལ་ཏེ་སྦེ་སངས་རྒྱས་བཅོམ་ལྡན་འདས་ལུ་དེ་སྦེ་ཞུ་ཡི་ཟེར་མས། ད་སངས་རྒྱས་བཅོམ་ལྡན་འདས་ཀྱིས་ཚེ་རབས་སྔོན་མ་ལུ་ལཱ་ག་ཅི་མཛད་པ་ལས་བརྟེན་ཏེ་སྦེ་ཏེ་ད་ལྟོ་སངས་རྒྱས་ལུ་དཀར་མེ་གྱངས་ཁ་གིས་མ་ཆོདཔ་སྦེ་ཕུལ་མི་ཐོན་མི་འདི་ཏེ་ཚེ་རབས་སྔོན་མ་གི་རྒྱུ་ག་ཅི་གི་འབྲས་བུ་ཨིན་ན་ཟེར། ད་ཨ་ནི་སྦེ་ཞུཝ་ད་ལུ་སངས་རྒྱས་བཅོམ་ལྡན་འདས་ཀྱིས་ཀུན་དགའ་བོ་ལུ་དེ་སྦེ་གསུངས་ཡི་ཟེར་མས། ཧེ་མ་ཧེ་མ་ལོ་ལེ་ཤ་གི་ཧེ་མ་ལུ་འཛམ་བུ་གླིང་ནང་ལུ་རྒྱལ་པོ་དཀའ་སེ་དཀའ་སེ་མི་ཅིག་བྱོན་ཡི་ཟེར། ཨ་ནི་རྒྱལ་པོ་འདི་ལུ་ཏེ་རྒྱལ་ཁབ་ཆུང་ཀུ་ང་བཅས་ར་རྫོང་ཁག་བཟུམ་རྒེད་འོག་བཟུམ་ཏེ་84000་གུ་ཡོདཔ་ཨིན་ཟེར། ཨ་ནི་རྒྱལ་པོ་འདི་ལུ་ཏེ་བཙུན་མོ་ལེ་ཤ་ཡོད་པའི་ནང་ལས་བཙུན་མོ་སྦོམ་ཤོས་འདི་ལུ་བཙུན་མོ་དབང་ཚད་ཆེ་ཤོས་འདི་ལུ་སྲས་ཅིག་བྱུང་ཡི་ཟེར། ཨ་ནི་སྲས་འདི་གི་བཟོ་ལྟ་འདི་གཟུགས་གསེར་གྱི་མདོག་བཟུམ་གཟུགས་ཁ་ལུ་མཚན་དང་དཔེ་བྱད་འདི་ཚུ་གིས་བརྒྱན་ཏེ་སྦེ་ད་ཨ་ནི་སྦེ་ཡོདཔ་ཨིན་ཟེར། དེ་ལས་ཨ་ནི་སྲས་འདི་གི་སྤྱི་བོ་ལུ་རིན་པོ་ཆེ་གི་ཏེ་ཁ་དོག་ད་ང་བཅས་ར་གསེར་གྱི་མདོག་བཟུམ་ཡོདཔ་ཨིན་ཟེར། ཏེ་ང་བཅས་ར་ཨ་ནི་རྩིསཔ་མཚན་མཁན་འདི་ཚུ་འབོ་སྟེ་སྦེ་ད་ཨ་ནི་སྲས་འདི་ག་དེ་སྦེ་ཨིན་ན་ལེགས་ཤོམ་ཅིག་འདུག་ག་ཟེར་ངན་པ་ཅིག་ཨིན་ན་ཟེར་ཏེ་བཟང་ངན་བརྟག་པའི་སྐབས་འདི་ནང་ལུ་ཏེ་དེ་ལས་གནམ་མེད་ས་མེད་འདི་ཧ་ལས་ཏོག་ཏོ་ངོ་མཚར་ཆེ་བ་ཅིག་ཨིན་པས་ཟེར། ཏེ་ཨ་ནི་མཚན་མཁན་འདི་གིས་ཕམ་པ་ལུ་འབག་ལག་པ་ལུ་འཐུ་སྟེ་སྦེ་ཨ་ནི་སྲས་འདི་ཏེ་ད་རྟགས་མཚན་ངོ་མཚར་ཆེ་ཏོག་ཏོ་ཧ་ལས་ཏོག་ཏོ་ཨིན་པས་ཟེར་ཏེ་ཨ་ནི་སྦེ་སླབ་ཅི་ཟེར་མས། ད་ཨ་ནི་རྒྱལཔོ་འདི་འཇིག་རྟེན་ནང་ལུ་ལྷ་དང་མི་ག་གིས་འགྲན་ཟླ་འབད་མ་ཚུགས། ཁྱིམ་ནང་གནས་པ་ཅིན་འཁོར་ལོས་སྒྱུར་བའི་རྒྱལཔོ་སྦེ་འགྱོ་ནི་ཨིན་མས། ག་དེམ་ཅིག་སྦེ་རབ་ཏུ་བྱུང་བ་ཅིན་ཏེ་སངས་རྒྱས་ཏེ་སྦེ་འགྱོ་ནི་ཨིན་པས་ཟེར་ཨ་ནི་སྦེ་སླབ་ཅི་ཟེར་མས། དེ་ལས་དོ་རུང་ཨ་ནི་རྩིསཔ་འདི་གིས་མཚན་མཁན་བཏང་མི་འདི་གིས་རྒྱལ་པོ་ལུ་ཨ་ནི་ཨ་ལུ་འདི་སྲས་འདི་འགོ་དང་པ་འཁྲུངས་པའི་སྐབས་ལུ་ངོ་མཚར་གྱི་ཡ་མཚན་གྱི་རྟགས་མཚན་ག་བཟུམ་ཅིག་བྱུང་ཡི་ག་ཟེར་དྲིཝ་ད་ལུ་ད་ཨ་ནི་རྒྱལ་པོ་གི་སྲས་འདི་སྐྱེ་བའི་སྐབས་འདི་ནང་ལུ་ཡ་སྤྱི་གཙུག་ལུ་རིན་པོ་ཆེ་གནམ་མེད་ས་མེད་གསལ་ཏོག་ཏོ་འོད་དེ་འབར་མི་ཅིག་ཏེ་བྱུང་ཡི་ཟེར། ཏེ་ཨ་ནི་སྦེ་སླབ་ལས་བརྟེན་ཏེ་སྦེ་ཨ་ནི་རྩིསཔ་འདི་གིས་མཚན་མཁན་འདི་གིས་རྒྱལ་པོ་གི་སྲས་འདི་གི་མཚན་ཡང་རིན་ཆེན་གཙུག་ཕུད་ཟེར་དེ་སྦེ་མཚན་བཏགས་ཅི་ཟེར་མས། ཨ་ནི་རིན་ཆེན་གཙུག་ཕུད་འདི་སྦོམ་འགྱོ་སྟེ་སྦེ་རབ་ཏུ་བྱུང་སྟེ་སྦེ་ཏེ་དེ་ལས་ད་དམ་པའི་ཆོས་སྒྲུབ་སྟེ་སྦེ་ཏེ་མངོན་པར་རྫོགས་པར་སངས་རྒྱས་ཏེ་སྦེ་སེམས་ཅན་གྱངས་ཁ་གིས་མ་ཆོད་པའི་དོན་བྱས་ཅི་ཟེར་མས། ཨ་ནི་སྐབས་ལུ་ཏེ་ཡབ་རྒྱལ་པོ་གིས་ཏེ་ཁོ་རའི་གི་སྲས་སངས་རྒྱས་རིན་ཆེན་གཙུག་ཕུད་ཅན་དང་དགེ་སློང་གི་དགེ་འདུན་དང་བཅས་པ་ཟླཝ་གསུམ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ཁོ་རའི་གི་ཕོ་བྲང་ནང་ལུ་སྤྱན་དྲངས་ཏེ་སྦེ་ཉི་མ་གི་གུང་ཚིགས་བཞེས་སྒོ་བསོད་སྙོམས་འདི་ཚུ་ཕུལ་ཡི་ཟེར་མས། ད་ཨ་ནི་ཕུལཝ་ད་ལུ་ཨ་ནི་ནང་འཁོད་ནང་ལུ་དགེ་སློང་འཕགས་པའི་གཉེན་ཟེར་མི་ཅིག་ཡོད་པས་ཟེར་མས། ཨ་ནི་གིས་ཏེ་ཟླཝ་གསུམ་ཚུན་ཚོད་ནང་འཁོད་ནང་ལུ་ཏེ་སངས་རྒྱས་དགེ་འདུན་དང་བཅས་པ་ལུ་ཏེ་དཀར་མེ་འདི་ཁོ་གིས་ཕུལ་ནི་ཨིན་ཟེར་དཀར་མེ་གི་སྦྱིན་བདག་སྦེ་ཁ་བཟེད་དེ་སྦེ་ཏེ་ཉིན་ལྟར་བཞིན་དུ་ད་དགེ་སློང་ལུ་ག་ནི་མེད་ནི་དེ་གིས་ཉིན་ལྟར་བཞིན་དུ་གྲོང་ཁྱེར་ནང་འགྱོ་སྟེ་སྦེ་གྲོང་ཁྱེར་ནང་ལས་ཚོང་དཔོན་ཁྱིམ་བདག་མི་འདི་ཚུ་ལས་མར་ཧོང་ཏེ་དེ་ལས་འབྲུ་མར་ལེན། དེ་ལས་དཀར་མེ་གི་སྡོང་རས་ལེན་སྦེ་ད་ཨ་ནི་སྦེ་འབད་དེ་སྦེ་འབད་ཡི་ཟེར་མས། ད་ཨ་ནི་སྦེ་འབདཝ་ད་ལུ་ཏེ་ཡབ་རྒྱལ་པོའི་གི་བུམོ་ཐུབ་པ་ཟེར་མི་ཅིག་ཡོད་པས་ཟེར་མས། རྒྱལ་པོ་འདི་ལུ་བུམོ་ཐུབ་པ་ཟེར་མི་ཅིག་ཡོདཔ་ད་ལུ་ད་ཨ་ནི་བུམོ་ཐུབ་པ་འདི་ཡང་ཁྱིམ་གྱི་སྟེང་ཐོག་ལས་ཐོག་ཁ་ལས་ཏེ་བལྟ་བཞུགསཔ་ད་ཏེ་ཉིན་ལྟར་བཞིན་དུ་ཨ་ནི་དགེ་སློང་འདི་ ཏེ་མར་གྲོང་ཁྱེར་ནང་ལུ་རྒྱུག་སྟེ་སྦེ་འུ་སྡུག་དཀའཝ་སྤྱད་སྦེ་འབད་ས་མཐོང་སྟེ་སྦེ་ཨ་ནི་རྒྱལ་པོའི་གི་བུམོ་འདི་གིས་ཏེ་དགེ་སློང་འཕགས་པའི་གཉེན་ལུ་ཏེ་འདི་ཕྱེ་སྟེ་སྦེ་ཏེ་མི་ཅིག་ཨ་ནི་དགེ་སློང་འཕགས་པའི་གཉེན་འབད་སར་བཏང་སྟེ་སྦེ་ཏེ་ཁྱོད་ག་ཅི་སྒྲུབ་སྨོ། ཁྱོད་ཉིན་ལྟར་བཞིན་དུ་གྲོང་ཁྱེར་ནང་ལུ་རྒྱུག་སྟེ་སྦེ་དཀའཝ་སྤྱད་ཨ་ནི་སྦེ་འབད་ས་མཐོང་མས། ག་ཅི་འབད་བར་འགྱོཝ་སྨོ་ཟེར་དྲི་བ་བཏངམ་ད་ལུ་ཨ་ནི་དགེ་སློང་འཕགས་པའི་གཉེན་གྱིས་ཏེ་དེ་ལས་རྒྱལ་པོའི་གི་སྲསམོ་ཐུབ་པ་ལུ་ཏེ་ང་ཟླཝ་གསུམ་ཚུན་ཚོད་རིང་ལུ་སངས་རྒྱས་དང་དགེ་འདུན་ག་ར་ལུ་ཏེ་དཀར་མེ་གི་སྦྱིན་བདག་འབད་ནི་སྦེ་ང་གིས་ཁ་བཟེད་སོང་ཡི། དེ་འབད་ནི་འདི་གིས་ཏེ་ང་ད་གྲོང་ཁྱེར་ནང་ལུ་འགྱོ་དགོ་མི་འདི་ཏེ་དགེ་བསྙེན་འདི་ཚུ་ལས་མར་ཧོང་འབྲུ་མར་ཧོང་དེ་ལས་དཀར་མེ་གི་སྡོང་རོ་ཧོང་སྦེ་ཨ་ནི་སྦེ་དེ་སྦེ་ཏེ་ཉིན་ལྟར་བཞིན་དུ་ཨ་ནི་སངས་རྒྱས་དགེ་འདུན་དང་བཅས་པ་ལུ་དཀར་མེ་ཕུལ་ནི་གི་དོན་དུ་ལུ་ཨ་ནི་གི་ཅ་ལ་ཡོ་བྱད་འདི་ཚུ་ཧོང་པར་འགྱོཝ་ཨིན་ཟེར། ད་ཨ་ནི་རྒྱལ་པོའི་གི་སྲས་བུམོ་ཐུབ་པ་གིས་བཏང་མི་གི་ཨ་ནི་མི་འདི་ལུ་དྲི་བ་བཏང་མི་གི་མི་འདི་ལུ་ཨ་ནི་སྦེ་ཡར་རྒྱལ་པོའི་གི་སྲསམོ་ལུ་ཨ་ནི་སྦེ་ཞུ་གནང་ཟེར་ཨ་ནི་སྦེ་སླབ་ཅི་ཟེར་མས། ད་ཨ་ནི་སྦེ་སླབ་ད་ལུ་ཏེ་དེ་ལས་ད་ཨ་ནི་མི་འདི་གིས་ཡར་རྒྱལ་པོའི་གི་སྲསམོ་ཐུབ་པ་ལུ་ད་ཨ་ནི་དགེ་སློང་འཕགས་པའི་གཉེན་གྱིས་སླབ་མི་གི་ལོ་རྒྱུས་ག་ར་ཧིང་སངས་ས་སྦེ་སླབ་ད་ལུ་ཏེ་རྒྱལ་པོའི་གི་སྲསམོ་ཐུབ་པ་གནམ་མེད་ས་མེད་རབ་ཏུ་དགའ་ར་ཏེ་སེམས་གནམ་མེད་ས་མེད་དགའ་ར་ཏེ་དེ་ལས་དགེ་སློང་འཕགས་པའི་གཉེན་ལུ་དེ་སྦེ་སླབ་ཅི་ཟེར་མས། ད་དེ་སྦེ་ཨིན་པ་ཅིན་ནཱ་ལས་ཕར་ད་ཁྱོད་མར་གྲོང་ཁྱེར་ནང་ལུ་དཀར་མེ་གི་མར་དང་རས་དང་དེ་ཚུ་ཧོང་པར་འགྱོ་མི་དགོ་ཟེར། དཀར་མེ་གི་ཡོ་བྱད་ག་ར་ང་གིས་སྦྱིན་བདག་འབད་ནི་ཨིན་ཟེར། ཁྱོད་ར་ང་འབད་ས་ལས་ལེན་ཟེར་ཨ་ནི་སྦེ་སླབ་ཅི་ཟེར་མས། ཨ་ནི་སྦེ་གསུངས་ཡི་ཟེར་མས། དེ་ལས་ཨ་ནི་འབད་ཞིནམ་ལས་ཏེ་དགེ་སློང་འདི་གིས་ཨ་རྟག་ར་ཨ་ནི་རྒྱལ་པོའི་གི་སྲསམོ་ཏེ་དེ་ལས་ཐུབ་པ་ལས་མར་གྱི་སྡོང་རས་ད་དཀར་མེ་གི་རྒྱུ་ཅ་ལ་འདི་ཚུ་ག་ར་ཏེ་དེ་ལས་ལེན། ཨ་ནི་རྒྱལ་པོའི་གི་སྲསམོ་ཐུབ་པ་གིས་དཀར་མེ་གི་རྒྱུ་ཅ་ལ་འདི་ཚུ་ག་ར་ཡར་གཙུག་ལག་ཁང་ནང་ལུ་བསྐྱལ་ཡི་ཟེར་མས། ཏེ་བསྐྱལཝ་ད་ལུ་ཨ་ནི་དགེ་སློང་འཕགས་པའི་གཉེན་གྱིས་ཉིན་ལྟར་བཞིན་དུ་ཉིནམ་གཅིག་བཟུམ་སྦེ་ཏེ་དེ་ལས་མར་མེ་བསམ་གྱིས་མི་ཁྱབ་པ་ཏེ་དེ་ལས་དགེ་སློང་གི་དགེ་འདུན་དང་བཅས་པ་ལུ་ཨ་ནི་དཀར་མེ་ཕུལ་ཏེ་སྦེ་ཏེ་དེ་ལས་སེམས་ཅན་རང་གཅིག་གི་དོན་དུ་ལུ་མེན་པར་དཀར་མེ་ཕུལ་མི་འདི་ཏེ་དེ་ལས་སེམས་ཅན་ག་ར་གི་སྡུག་བསྔལ་ཏེ་ཞི་ནི་གི་དོན་དག་ལུ་ཏེ་བསམ་པ་སེམས་བསྐྱེད་རྒྱ་ཆེན་པོ་གི་སྒོ་ལས་སྦེ་ཏེ་ཨ་ནི་དཀར་མེ་འདི་སངས་རྒྱས་འཁོར་དང་བཅས་པ་ལུ་ཕུལཝ་ད་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཨ་ནི་དགེ་སློང་འཕགས་པའི་གཉེན་འདི་ཏེ་མ་འོངས་པ་ན་ཏེ་བསྐལ་པ་གྱངས་ཁ་གིས་མ་ཆོད་པའི་གི་རྟིང་མ་ལུ་སངས་རྒྱས་འོང་། སངས་རྒྱས་ཏེ་སྦེ་ཨ་ནི་ད་ལྟོ་ཉིན་ལྟར་བཞིན་དུ་དཀར་མེ་ཕུལ་མི་ཟླཝ་གསུམ་གྱི་རིང་ལུ་མ་ཆད་པར་དཀར་མེ་ཕུལ་མི་གི་དགེ་སློང་འདི་ཏེ་སངས་རྒྱས་མར་མེ་མཛད་ཟེར་སངས་རྒྱས་འོང་ཟེར་ད་ཨ་ནི་སྦེ་ལུང་བསྟན་གནང་ཡི་ཟེར་མས། ཨ་ནི་སྦེ་ལུང་བསྟན་གནང་མི་འདི་ཏེ་རྒྱལ་པོའི་གི་བུམོ་ཐུབ་པ་གིས་ཏེ་ད་གི་སངས་རྒྱས་བཅོམ་ལྡན་འདས་ཀྱིས་དགེ་སློང་འཕགས་པའི་གཉེན་སངས་རྒྱས་འོང་ཟེར་ལུང་བསྟན་གནང་ནུག་ཟེར་གོ་སྟེ་སྦེ་ཏེ་དེ་ལས་ཨ་ནི་རྒྱལ་པོའི་གི་བུམོ་ཐུབ་པ་གིས་སངས་རྒྱས་ཀྱི་སྐུ་མདུན་ལུ་འགྱོ་སྟེ་སྦེ་སངས་རྒྱས་རིན་ཆེན་གཙུག་ཕུད་ཅན་གྱི་སྐུ་མདུན་ལུ་འགྱོ་སྟེ་སྦེ་ཏེ་དཀར་མེ་གི་སྦྱིན་བདག་འདི་ང་ཨིན་ཟེར། ཏེ་དགེ་སློང་འདི་གིས་ང་ལུ་ཏེ་བསྐུལ་མ་མ་གཏོགས་ཅིག་དེ་བཞིན་མ་འབད། ཏེ་ད་དཀར་མེ་གི་སྦྱིན་བདག་ངོ་མ་འདི་ང་ཨིན། ཏེ་ང་ཡང་ད་སངས་རྒྱས་ཀྱིས་ཨ་ནི་དགེ་སློང་འཕགས་པའི་གཉེན་སངས་རྒྱས་འོང་ཟེར་ལུང་བསྟན་གནང་དོ་བཟུམ་སྦེ་ཏེ་ང་ཡང་ལུང་བསྟན་གནང་དགོ་ནི་ཨིན་པ་ལུ་ང་ལུང་མ་བསྟན་མནོ་སྟེ་སྦེ་ཏེ་སངས་རྒྱས་བཅོམ་ལྡན་འདས་བཞུགས་སར་འགྱོ་སྟེ་སྦེ་ཏེ་ད་སངས་རྒྱས་ལུ་ལོ་རྒྱུས་ག་ར་ཞུ་ནུག། ཏེ་དཀར་མེ་གི་སྦྱིན་བདག་འདི་ང་ཨིན་ཟེར་ང་ལུ་ལུང་བསྟན་གནང་གནང་ཟེར་ཞུཝ་ད་ལུ་ཏེ་སངས་རྒྱས་རིན་ཆེན་གཙུག་ཕུད་ཅན་གྱིས་བུམོ་ཁྱོད་མ་འོངས་པའི་དུས་ནང་ལུ་བསྐལ་པ་གྲངས་མེད་91་འདས་ཏེ་སྦེ་ཁྱོད་སངས་རྒྱས་འོང་ཟེར། ཁྱོད་སངས་རྒྱས་པའི་སྐབས་དེ་ནང་ལུ་ཁྱོད་ཀྱི་མཚན་འདི་ཏེ་སངས་རྒྱས་ཤཱཀྱ་ཐུབ་པ་ཟེར་སངས་རྒྱས་འོང་ཟེར་ད་ཨ་ནི་སྦེ་ད་མ་འོངས་པ་ན་སངས་རྒྱས་ཤཱཀྱ་ཐུབ་པ་སྦེ་སངས་རྒྱས་ནི་གི་ལུང་བསྟན་གནང་ནུག། ཏེ་དེ་ལས་རྒྱལ་པོའི་བུམོ་འདི་གིས་སངས་རྒྱས་ཀྱིས་ད་མ་འོངས་པ་ནང་ལུ་སངས་རྒྱས་ཤཱཀྱ་ཐུབ་པ་སྦེ་སངས་རྒྱས་འོང་ཟེར་བའི་གི་ལུང་བསྟན་གནང་ས་གོ་སྟེ་སྦེ་མོ་ཡང་གནམ་མེད་ས་མེད་སེམས་ལུ་དགའ་ར་སྟེ་ཏེ་སངས་རྒྱས་ཀྱི་ཞབས་ལུ་སྤྱི་བོས་ཕྱག་འཚལ་ཏེ་སྦེ་མོ་རབ་ཏུ་བྱུང་ནི་དགེ་སློང་འབད་ནི་ཨིན་ཟེར་གནང་བ་ཞུཝ་ད་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་བཏུབ་ཟེར་ཞལ་བཞེས་མཛད་དེ་སྦེ་ཏེ་མོ་རབ་ཏུ་བྱུང་སྟེ་སྦེ་ཏེ་དེ་ལས་ད་བར་ཆད་ག་ནི་མེད་པར་མོ་ཆོས་ཉམས་སུ་ལེན་ནི་ལུ་བརྩོན་འགྲུས་བསྐྱེད་ཅི་ཟེར་མས། ད་ཨ་ནི་འབདཝ་ད་ཨ་ནི་དཀར་མེ་ཟླཝ་གསུམ་གྱི་རིང་ལུ་སངས་རྒྱས་རིན་ཆེན་གཙུག་ཕུད་ཅན་འཁོར་དང་བཅས་པ་ལུ་དཀར་མེ་ཟླཝ་གསུམ་གྱི་རིང་ལུ་ཕུལ་མི་གི་ཏེ་དགེ་སློང་འཕགས་པའི་གཉེན་ཟེར་མི་འདི་ཏེ་དེ་ལས་སྔོན་མ་སངས་རྒྱས་ཤཱཀྱ་ཐུབ་པ་ཁོ་ར་མ་བྱོན་མི་ཧེ་མ་གི་སངས་རྒྱས་མར་མེ་མཛད། འདས་པའི་སངས་རྒྱས་མར་མེ་མཛད་ཨིན་ཟེར་མས། དེ་ལས་རྒྱལ་པོའི་གི་བུམོ་ཐུབ་པ་ཟེར་མི་འདི་ད་ལྟོ་སངས་རྒྱས་ཤཱཀྱ་ཐུབ་པ་ཁོ་ར་ཨིན་ཟེར་མས། ད་ཨ་ནི་དཀར་མེ་གི་སྦྱིན་བདག་ཏེ་ངོ་མ་འབད་མི་རྒྱལ་པོའི་གི་བུམོ་ཐུབ་པ་འདི་སངས་རྒྱས་ཤཱཀྱ་ཐུབ་པ་ཁོ་ར་ཨིན་ཟེར། ཏེ་ཧེ་མ་ལུ་ཏེ་དཀར་མེ་ཕུལཝ་ལས་བརྟེན་ཏེ་སྦེ་ཨ་ནི་རྒྱལ་པོའི་གི་བུམོ་ཐུབ་པ་སྦེ་སྐྱེ་བ་ལེན་པའི་སྐབས་ལས་དཀར་མེ་ཕུལཝ་ལས་བརྟེན་ཏེ་སྦེ་ཏེ་ལྷ་དང་མི་གི་ལུས་རྟེན་ཐོབ་སྟེ་སྦེ་དེ་ནང་ལུ་ཏེ་བསོད་ནམས་ཀྱི་འབྲས་བུ་བདེ་བ་ཏེ་ལེ་ཤ་ཉམས་སུ་མྱོང་ཅི་ཟེར་མས། གཟུགས་འབད་ས་ཅིག་རུང་དཀར་མེ་ཕུལ་བའི་དགེ་བ་འདི་ལུ་བརྟེན་ཏེ་སྦེ་ཏེ་གཟུགས་འབད་ས་ཅིག་རུང་གཟུགས་གཞན་བ་ཁྱད་པར་དུ་འཕགས་པ་ཨ་ནི་སྦེ་བྱུང་ཡི་ཟེར། ད་མངོན་པར་རྫོགས་པར་སངས་རྒྱས་ཏེ་འབད་ས་ཅིག་རུང་ད་ཨ་ནི་སྦེ་མི་གཞན་གྱིས་ཨ་ནི་སྦེ་ཏེ་དཀར་མེ་གྱངས་ཁ་གིས་མ་ཆོད་པར་ཕུལ་ཏེ་སྦེ་ཨ་ནི་འབད་མི་འདི་ཏེ་སྔོན་མ་སངས་རྒྱས་ཤཱཀྱ་ཐུབ་པ་ཁོ་ར་ཏེ་རྒྱལ་པོའི་གི་བུམོ་ ཐུབ་དགའ་སྦེ་སྐྱེ་བ་བཞེས་པའི་སྐབས་ལུ་ཏེ་ད་དཀར་མེ་གི་སྦྱིན་བདག་ཟླཝ་གསུམ་འབད་ནི་ཁ་བཟེད་དེ་སྦེ་ཏེ་དཀར་མེ་གི་ཡོ་བྱད་དེ་ཚུ་ཟླཝ་གསུམ་ཕུལ་ཕུལ་གྱི་ཏེ་དགེ་བའི་རྩ་བ་དེ་ལས་བརྟེན་ཏེ་སྦེ་ཨིན་ཟེར་ཨ་ནི་སྦེ་གསུངས་ནུག། ད་སངས་རྒྱས་བཅོམ་ལྡན་འདས་ཀྱིས་ཨ་ནི་གསུངམ་ད་ལུ་དེ་ནང་ལུ་ཡོད་མི་གི་འཁོར་འདི་ཚུ་ཏེ་ག་ར་ཏེ་སེམས་ཁ་ལུ་དད་པ་དང་དགའ་བ་དང་ཡིད་ཆེས་འདི་ཚུ་བྱུང་སྟེ་སྦེ་ཏེ་དེ་ལས་དེ་ནང་གི་འཁོར་འདི་ཚུ་ཡང་རིམ་པ་བཞིན་དུ་འབྲས་བུ་ལ་ལུ་རྒྱུན་ཞུགས་ཀྱི་འབྲས་བུ། ལ་ལུ་ཕྱིར་འོང་གི་འབྲས་བུ། ལ་ལུ་ཕྱིར་མི་འོང་གི་འབྲས་བུ། ལ་ལུ་དགྲ་བཅོམ་གྱི་འབྲས་བུ་ཐོབ། ལ་ལུ་ཅིག་ཏེ་དེ་ལས་ད་སེམས་ཅན་ག་ར་འཁོར་བའི་སྡུག་བསྔལ་ལས་བཏོན་ཏེ་སྦེ་རྫོགས་པའི་སངས་རྒྱས་གོ་འཕང་ལུ་བཀོད་ནི་ཟེར་བླ་ན་མེད་པའི་བྱང་ཆུབ་ཏུ་སེམས་བསྐྱེད། ད་ཨ་ནི་སྦེ་འབད་མི་བསམ་གྱིས་མ་ཁྱབ་པ་སྦེ་ཐོན་ཡི་ཟེར་མས། དེ་ནང་ཡོད་མི་གི་འཁོར་འདི་ཚུ་ཡང་ད་སངས་རྒྱས་བཅོམ་ལྡན་འདས་ཀྱིས་དེ་བཟུམ་མའི་གི་ཆོས་གསུངམ་ད་ལུ་རྗེས་སུ་ཡི་རང་སྟེ་སྦེ་སེམས་ལུ་དགའ་བ་ཚད་མེད་པ་བྱུང་ཡི་ཟེར་མས། ད་ཨ་ནི་ད་དབུལ་མོ་སྙན་ངག་མོ་ཟེར་མི་གི་ལོ་རྒྱུས་ཨིན་པས། ཏེ་ང་བཅས་ར་ད་ནཱ་མཇལཝ་ད་ལུ་ཏེ་དབུལ་མོ་སྙན་ངག་མོ་ཟེར་མི་འདི་གིས་ཏེ་སངས་རྒྱས་ཤཱཀྱ་ཐུབ་པ་ལུ་ད་རོགས་ལས་ཧོམ་རྐྱབ་སྟེ་སྦེ་ཏེ་ཏི་རུ་གཅིག་ཐོབ་མི་འདི་གིས་མར་ཉོ་སྟེ་སྦེ་ཏེ་དེ་ལས་དཀར་མེ་གཅིག་མ་གཏོགས་མ་ཕུལ། ཏེ་དཀར་མེ་གཅིག་འདི་ཏེ་དེ་ལས་བསམ་པ་སེམས་བསྐྱེད་རྒྱ་ཆེན་པོའི་སྒོ་ལས་རང་རྐྱངམ་གཅིག་གི་དོན་དག་ལུ་མེན་པར་སེམས་ཅན་ག་ར་གི་འཁོར་བའི་སྡུག་བསྔལ་ཞི་སྟེ་སྦེ་སེམས་ཅན་ག་ར་གི་སེམས་ཁ་ལུ་ཡོད་པའི་གི་ཏེ་དེ་ལས་ཉོན་མོངས་པའི་གི་མུན་པ་ཉོན་མོངས་པའི་གི་སྒྲིབ་པ་འདི་ཕར་ཏེ་སེལ་ཏེ་སྦེ་ཡང་དག་པའི་གི་ཤེས་རབ་ཀྱི་སྣང་བ་ཅིག་མཐོང་སྟེ་ཏེ་ཐོབ་ནི་གི་དོན་དག་ལུ་ཏེ་སྨོན་ལམ་བཏབ་ནུག་སྨོ། དཀར་མེ་གཅིག་ཕུལཝ་ད་ལུ། ཨ་ནི་མོ་རང་རྐྱངམ་གཅིག་གི་དོན་དག་ལུ་མེན་པར་མོ་གིས་དཀར་མེ་གཅིག་འདི་ཚུ་ཕུལ་བའི་སྐབས་ལུ་སེམས་ཅན་ག་ར་བདེ་བ་དང་ལྡན་ནིའི་དོན་དག། སེམས་ཅན་ག་ར་སྡུག་བསྔལ་དང་བྲལ་ནིའི་དོན་དག། སེམས་ཅན་ག་ར་མཐར་ཐུག་ཐར་པ་སངས་རྒྱས་ཀྱི་གོ་འཕང་ཐོབ་ནིའི་དོན་དག་ལུ་སྨོན་ལམ་བཏབ། ཏེ་མནོ་བསམ་ཨ་ནི་གི་སྒོ་ལས་སྦེ་བསམ་པ་སེམས་བསྐྱེད་ཨ་ནིའི་སྒོ་ལས་སྦེ་དཀར་མེ་ཕུལ་ནི་གཅིག་མ་གཏོགས་མ་ཕུལ། ཏེ་དཀར་མེ་ཕུལ་ནི་གཅིག་མ་གཏོགས་མ་ཕུལ་ཏེ་འབད་ས་ཅིག་རུང་མོ་གི་བསམ་པ་སེམས་བསྐྱེད་འདི་གནམ་མེད་ས་མེད་རྒྱ་ཆེན་པོ་འབད་ནི་འདི་གིས་ཏེ་སངས་རྒྱས་ཤཱཀྱ་ཐུབ་པ་གིས་ཏེ་མ་འོངས་པ་ནང་ལུ་ཏེ་སངས་རྒྱས་མར་མེ་འོད་ཟེར་མི་ཅིག་སྦེ་སངས་རྒྱས་འོང་ཟེར་ཏེ་སངས་རྒྱས་ཀྱིས་ཨ་ནི་སྦེ་ལུང་བསྟན་གནང་ནུག། དེ་ལས་སངས་རྒྱས་ཤཱཀྱ་ཐུབ་པ་ཁོ་ར་ཧེ་མ་ཏེ་རྒྱལ་པོའི་གི་བུམོ་ཐུབ་པ་ཟེར་མི་གི་སྐྱེ་བ་ལེན་པའི་སྐབས་དེ་ནང་ལུ་ཨ་ནི་དགེ་སློང་ཏེ་འཕགས་པའི་གཉེན་ཟེར་མི་འདི་གིས་སངས་རྒྱས་དགེ་འདུན་དང་བཅས་པ་ལུ་ཟླཝ་གསུམ་ཚུན་ཚོད་ཀྱི་དཀར་མེ་གི་སྦྱིན་བདག་ཁ་བཟེདཔ་ད་ལུ་ད་ཨ་ནི་དཀར་མེ་གི་རས་དང་མར་ཁུ་དང་འདི་ཚུ་གི་སྦྱིན་བདག་འདི་ད་ཨ་ནི་རྒྱལ་པོའི་གི་བུམོ་ཐུབ་པ་གིས་འབད་ནི་ཨིན་ཟེར་ཏེ་ཁ་བཟེད་དེ་སྦེ་ཏེ་དཀར་མེ་གི་རས་མར་ཁུ་འདི་ཚུ་ཏེ་སྦྱིན་བདག་འབདཝ་ལས་བརྟེན་ཏེ་སྦེ་ཏེ་དེ་ལས་ད་སངས་རྒྱས་རིན་ཆེན་གཙུག་ཕུད་ཅན་གྱིས་ཏེ་མ་འོངས་པ་ནང་ལུ་ཏེ་དེ་ལས་སངས་རྒྱས་ཤཱཀྱ་ཐུབ་པ་སྦེ་སངས་རྒྱས་འོང་ཟེར། ཨ་ནི་སངས་རྒྱས་ཤཱཀྱ་ཐུབ་པ་སྦེ་སངས་མ་རྒྱས་ཚུན་ཚོད་ནང་དེ་ནང་ལུ་ཏེ་མ་ངན་སོང་གསུམ་ནང་མི་སྐྱེ་བར་ལྷ་དང་མི་གི་གོ་འཕང་ཐོབ་སྟེ་སྦེ་ལྷ་དང་མི་གི་ལུས་རྟེན་ཐོབ་སྟེ་སྦེ་ཏེ་དེ་ནང་ལུ་བསོད་ནམས་ཀྱི་འབྲས་བུ་བདེ་བ་ཏེ་དཀའཝ་སྤྱད་མ་དགོཔ་སྦེ་ཏེ་དེ་ལས་དགའ་ཏོག་ཏོ་སྐྱིད་ཏོང་ཏོ་སྦེ་འབྲས་བུ་བདེ་བ་ཉམས་སུ་མྱོང་ཟེར། ག་དེ་སྐྱེས་ཏེ་འབད་ས་ཅིག་རུང་ཏེ་གཟུགས་ངོ་རིས་འབད་ས་ཅིག་རུང་གཞན་དང་མ་འདྲཝ་གཞན་བས་ཁྱད་པར་དུ་འཕགས་པ་སྦེ་སྐྱེ་འོང་ཟེར་ཨ་ནི་སྦེ་གསུངས་ནུག། ད་ཨ་ནི་འབདཝ་ད་ང་བཅས་ར་དཀར་མེ་ཏིང་ཕུད་རྡོག་ཅིག་མ་གཏོགས་མ་ཕུལ་ཏེ་འབད་ས་ཅིག་རུང་ཏེ་དེ་ལས་ད་རང་རྐྱངམ་ཅིག་ང་ན་མ་བཅུག་ཚ་མ་བཅུག་ཟེར། ཏེ་ང་བྱ་བ་ལམ་འགྲོ་ལེགས་ཤོམ་སྦེ་འགྱོ་བཅུག་ཟེར། ད་ཨ་ནི་བཟུམ་སྦེ་ཕུལ་བ་ཅིན་བསམ་པ་ཆུང་ཀུ་ཅིག་གི་སྒོ་ལས་ཕུལ་མི་དེ་གིས་ཕན་པ་རྒྱ་ཆེན་པོ་མི་ཐོབ། རང་གི་དོན་དག་ལུ་མེན་པར་སེམས་ཅན་ག་ར་གི་དོན་དག་ལུ་ཏེ་མནོ་བསམ་བཏང་སྟེ་སྦེ་སེམས་ཅན་ག་ར་གི་སྡུག་བསྔལ་ཞི་ནིའི་དོན་དག། སེམས་ཅན་ག་ར་བདེ་བ་དང་ལྡན་ནིའི་དོན་དག། སེམས་ཅན་ག་ར་སངས་རྒྱས་ཀྱི་གོ་འཕང་ཐོབ་ནི་གི་དོན་དག། ཨ་ནི་སྦེ་རང་དོན་ལུ་མནོ་བསམ་མ་བཏང་པར་གཞན་སེམས་ཅན་གྱི་དོན་ལུ་མནོ་བསམ་བཏང་སྟེ་སྦེ་ཨ་ནི་སྦེ་ཕུལ་བ་ཅིན་ཏེ་དཀར་མེ་ཏིང་ཆུང་ཅིག་མ་གཏོགས་མ་ཕུལ་ཏེ་འབད་ས་ཅིག་རུང་ཨ་ནི་གིས་ང་བཅས་ར་སངས་རྒྱས་པའི་གི་ཏེ་རྒྱུ་སྦེ་འགྱོ་ནི་ཨིན་པས། དེ་ལས་སངས་རྒྱས་གོ་འཕང་མ་ཐོབ་ཚུན་ཚོད་ལྷ་དང་མི་གི་ལུས་རྟེན་ཐོབ་ནི་ཨིན་པས། དེ་ནང་ལུ་ཏེ་བསོད་ནམས་ཀྱི་འབྲས་བུ་བདེ་བ་ཉམས་སུ་མྱོང་ནི་ཨིན་པས། གཟུགས་ངོ་རིས་འབད་ས་ཅིག་རུང་གཞན་དང་མ་འདྲཝ་སྦེ་གཞན་བས་ཁྱད་པར་དུ་འཕགས་པ་མཛེས་ཏོག་ཏོ་སྦེ་སྐྱེ་ནི་ཨིན་པས། ཏེ་ཨ་ནི་འབདཝ་ད་ལུ་ད་གཙོ་བོ་ང་བཅས་དགེ་བ་ག་ཅི་སྒྲུབ་རུང་ཏེ་རྒྱུ་སྦོམ་ཆུང་གི་ཁྱད་པར་ཅིག་དགོ། ཏེ་གཙོ་བོ་རྒྱུ་སྦོམ་ཆུང་དེ་བ་ཏེ་ད་ང་བཅས་ར་བསམ་པ་སེམས་བསྐྱེད་བཟང་པོ་ཅིག་ཏེ་ད་བྱང་ཆུབ་ཀྱི་སེམས་ཟེར་གཞན་ཕན་བྱང་ཆུབ་ཀྱི་སེམས་ཟེར་ཐོན་དོ་སྨོ། ཨ་ནི་གིས་ཏེ་རྩིས་ཟིན་ཏེ་སྦེ་ཨ་ནི་གཞན་ཕན་བྱང་ཆུབ་ཀྱི་སེམས་དེ་མནོ་བསམ་བཏང་སྟེ་སྦེ་ཏེ་དགེ་བ་སྒྲུབ་ནི་དེ་ཏེ་གནམ་མེད་ས་མེད་ཁག་ཆེ་ཟེར། ཏེ་ལེའུ་38པ་པ་ཤི་ཙི་རི་ཟེར་མི་གི་སྐོར་ལས་ཞུ་ནི་ཨིན། ད་རྫོགས་པའི་སངས་རྒྱས་བཅོམ་ལྡན་འདས་ད་རྒྱལ་པོའི་གི་ཁབ་བྱ་རྒོད་ཕུང་པོའི་གི་རི་ལུ་བཞུགས་པའི་སྐབས་ལུ་ཨ་ནི་བྱ་རྒོད་ཕུང་པོའི་གི་རི་གི་གཡུས་ཚན་འདི་ནང་ལུ་ཏེ་ང་བཅས་ར་ཁྱིམ་བདག་སྦྱིན་བདག་ཤི་རི་ཙི་ཟེར་མི་གནམ་མེད་ས་མེད་ཕྱུགཔོ་རྒྱུ་ནོར་ལོངས་སྤྱོད་ཡོད་མི་ཏེ་གསེར་དངུལ་གཡུ་བྱུ་རུ་ལ་སོགས་པའི་གི་རིན་པོ་ཆེ་སྣ་བདུན་གྱིས་ཏེ་ཁོ་རའི་གི་བང་མཛོད་ལྟེམ་སྟེ་སྦེ་གང་སྟེ་སྦེ་འབད་མི་གི་མི་ཕྱུགཔོ་ཅིག་ཡོདཔ་ཨིན་ཟེར་མས། ད་ཨ་ནི་ད་ཁྱིམ་བདག་པི་ཤ་ཙི་ཟེར་མི་གི་མི་ཕྱུགཔོ་འདི་ཏེ་ཁོ་ར་དང་རིགས་འདྲ་འདྲ་གི་ཏེ་ཨམ་སྲུ་ཅིག་མནའམ་སྦེ་ལེན་སྦེ་འབདཝ་ད་ལུ་ཏེ་ལོ་གཅིག་གཉིས་ཅིག་གི་རྒྱབ་ཁ་ལས་ཁོ་གི་ཨམ་སྲུ་འདི་ཏེ་ཕོ་ནང་ཨ་ལུ་ཆགས་ཏེ་སྦེ་དེ་ལས་ཟླཝ་10་ཐམ་ལང་སྦེ་ཨ་ལུ་འདི་སྐྱེཝ་ད་ཨ་ལུ་གནམ་མེད་ས་མེད་འཇའ་རིསམོ། ད་ག་གིས་འགྲན་ཟླ་འབད་མ་ཚུགས་མི་གནམ་མེད་ས་མེད་འཇའ་རིསམོ་ཅིག་སྐྱེས་ཡི་ཟེར་མས། ད་ཨ་ནི་ཨ་ལུ་འདི་སྐྱེས་ཚར་ཞིནམ་ལས་ཏེ་ཨའི་དང་ཨ་པ་གིས་ཨ་ལུ་འདི་ལུ་གནམ་མེད་ས་མེད་བྱམས་སྐྱོང་བསྐྱེད་དེ་སྦེ་ཏེ་དེ་ལས་ད་ང་བཅས་ར་རྩིསཔ་བཟུམ་མཚན་མཁན་ཟེར་ལག་རིས་བལྟ་མི་ཨ་ནི་འབོ་སྟེ་སྦེ་ཏེ་ཨ་ལུ་འདི་ད་ལེགས་ཤོམ་ཅིག་ཨིན་ན་སོབ་ཅིག་ཨིན་ན་ཨ་ནི་བལྟ་བཅུགཔ་ད་ལུ་ཏེ་མཚན་མཁན་མཚན་བལྟ་མི་འདི་གིས་ཨ་ལུ་འདི་གནམ་མེད་ས་མེད་བསོད་ནམས་ཀྱི་རྟགས་མཚན་དང་ལྡན་པ་ཨིན་པས་ཟེར། ཨ་ལུ་འདི་གིས་ཏེ་རིགས་བདག་འཛིན་འབད་ཚུགས་ནི་ཨིན་པས་ཟེར་ཏེ་ཨ་ནི་སྦེ་སླབ་ཅི་ཟེར་མས། ཏེ་རྩིསཔ་མཚན་མཁན་འདི་གིས་ཨ་ནི་སྦེ་སླབ་མི་འདི་གིས་ཨ་ལུ་འདི་གི་ཨའི་དང་ཨ་པ་ཡང་གནམ་མེད་ས་མེད་དགའ་ར་སྟེ་ཏེ་ད་ཨ་ནི་རྩིསཔ་འདི་ལུ་ཨ་ལུ་འདི་གི་མིང་ཅིག་བཏགས་གནང་ཟེར་སླབ་ད་ལུ་ད་ཨ་ནི་རྩིསཔ་མཚན་མཁན་འདི་གིས་ད་ཁྱོད་ལུ་བུ་འདི་སྐྱེས་ཚར་ཞིནམ་ལས་ཏེ་རྟགས་མཚན་མ་འདྲཝ་ག་ཅི་ཅིག་འོང་གོ་ཟེར་སླབ་ད་ད་ཨ་ནི་ཨ་ལུ་འདི་གི་ཨའི་དང་ཨ་པ་གིས་རྟགས་མཚན་གཞན་མ་འདྲཝ་ག་ནི་ཡང་མ་བྱུང་། ཨིན་རུང་ཧེ་མ་ཨ་ནི་ཨ་ལུ་འདི་གི་ཨའི་འདི་ཏེ་ཁ་ཡང་གནམ་མེད་ས་མེད་སྤང་ནི་མེདཔ་ཅིག་ཨིན། ཨ་ནི་ཨ་ལུ་འདི་ཕོ་ནང་ཆགས་འབད་ཞིནམ་ལས་ཨ་ནི་ཨའི་འདི་ཨ་ལུ་འདི་གི་ཨའི་འདི་གནམ་མེད་ས་མེད་ཏེ་ཕར་ཁ་སླབ་ནི་ལུ་མཁས་དྲགས་ཨ་ནི་སྦེ་ཡར་སོ་ཡི་ཟེར་སླབ་ནུག། ཏེ་དེ་ལས་བརྟེན་ཏེ་སྦེ་ཨ་ནི་ཨ་ལུ་འདི་གི་མིང་འདི་པ་ཤི་ཙི་ཟེར་ར་བཏགས་ཅི་ཟེར་མས། དེ་ལས་ཨ་ལུ་པ་ཤི་ཙི་འདི་སྦོམ་འགྱོ་ཞིནམ་ལས་ཏེ་ད་ང་བཅས་ར་སེམས་འབད་ས་ཅིག་རུང་སེམས་གནམ་མེད་ས་མེད་སྤྱང་ཏོག་ཏོ། དེ་ལས་གཟུགས་ཀྱི་རྩལ་ལག་འབད་ས་ཅིག་རུང་ཏེ་ཆེ་ཏོག་ཏོ་སྦེ་ཨ་ནི་སྦེ་ཨ་ལུ་ཅིག་བྱུང་ཡི་ཟེར་མས། དེ་ལས་ད་ཨ་ནི་ཨ་ལུ་འདི་ཏེ་ཁོ་ར་གི་ཨ་ལུ་ཆ་རོགས་འདི་ཚུ་དང་ཏེ་རྩེདམོ་རྩེ་བར་འགྱོཝ་ད་ལུ་ཏེ་རིགས་ངན་པ་གི་བུམོ་ཅིག་མཐོང་སྟེ་སྦེ་ཨ་ནི་རིགས་ངན་པ་གི་བུམོ་འདི་ཨ་ཙི་འཇའ་རིསམོ་ཡོད་དོ་མས། ཨ་ནི་རིགས་ངན་པ་གི་བུམོ་འདི་མཐོང་སྟེ་སྦེ་དེ་ལས་ཨ་ལུ་ཨ་ནི་ད་པ་ཤི་ཙི་འདི་རིགས་ངན་པ་གི་བུམོ་འདི་ལུ་སེམས་ཤོར་ཏེ་སྦེ་སེམས་ཆགས་ཏེ་སྦེ་ཨ་ནི་རིགས་ངན་པ་གི་བུམོ་འདི་ཁོ་གི་ཨམ་སྲུ་སྦེ་ལེན་དགོ་པས་མནོ་སྟེ་སྦེ་ཏེ་ཕྱི་རུ་ཁོ་རའི་ཁྱིམ་ནང་ལུ་ལོག་འགྱོ་སྟེ་སྦེ་ཏེ་ཁོ་རའི་གི་ཨའི་དང་ཨ་པ་ལུ་ཨ་ནི་ཨ་ཕ་རིགས་ངན་པ་གི་བུམོ་འདི་ཁོ་གི་མནའམ་སྦེ་དགོ་ནི་ཁོ་གི་མནའམ་སྦེ་ལེན་དགོ་ཟེར་ཨ་ནི་སྦེ་སླབ་ད་ལུ་ཨ་ནི་ཨ་ལུ་པ་ཤི་ཙི་གི་ཨའི་དང་ཨ་པ་གིས་ང་བཅས་གནམ་མེད་ས་མེད་རིགས་བཟང་དྲགས་རིགས་བཙུན་དྲགས་ཨིན། ཨ་ནི་བུམོ་འདི་རིགས་སྐྱོ་དྲགས་རིགས་ངན་པ་ཨིན་པས། ཏེ་དེ་འབདཝ་ལས་བརྟེན་ཏེ་སྦེ་ཨ་ནི་ད་བུམོ་འདི་རིགས་ངན་པ་འབདཝ་ལས་བརྟེན་ཏེ་ཨ་ལུ་འདི་གིས་ད་མནའམ་སྦེ་ག་དེ་སྦེ་ཏེ་ལེན་ནི་དེ་རྩ་དང་ཕུ་ལས་འོས་འབབ་མེད། ཁྱོད་ཀྱིས་མནའམ་སྦེ་ལེན་ནི་འོས་འབབ་མེད། ག་ཅི་སྦེ་ཟེར་བ་ཅིན་ང་བཅས་རིགས་བཟང་པོ་ཨིན། ཨ་ནི་བུམོ་འདི་རིགས་ངན་པ་ཨིན་པས་ཟེར། ང་བཅས་དང་ཁོང་རིགས་དོ་མི་མཉམ་པས་ཟེར། ད་ཨ་ནི་སྦེ་ཨ་ལུ་འདི་གི་ཨའི་དང་ཨ་པ་གིས་ཨ་ལུ་འདི་ལུ་ཨ་ནི་སྦེ་སླབ་ཅི་ཟེར་མས། ཨ་ནི་སྦེ་སླབ་ལས་བརྟེན་ཏེ་སྦེ་ཨ་ལུ་འདི་དེ་གིས་སེམས་མ་དགའ་བར་ཏེ་ཨ་ལུ་འདི་གི་ཨའི་དང་ཨ་པ་ལུ་དོ་རུང་ཨ་ལུ་འདི་གིས་དེ་སྦེ་སླབ་ནུག། ད་ཁྱེད་ཕམ་གཉིས་ཆ་རིགས་བཟང་ངན་ལུ་མ་བལྟ་བར་ཨ་ནི་བུམོ་འདི་ག་དེ་སྦེ་རུང་ངེ་གི་མནའམ་སྦེ་ལེན་ཟེར། ག་དེམ་ཅིག་གིས་ཁྱེད་ཀྱིས་ཨ་ནི་བུམོ་འདི་ངེ་གི་མནའམ་སྦེ་རྩ་དང་ཕུ་ལས་ལེན་མ་བཏུབ་པ་ཅིན་ང་ར་རང་སྲོག་བཅད་དེ་སྦེ་ཤི་ནི་ཟེར་སླབ་ད་ལུ་ད་ཨ་ནི་ཨ་ལུ་པ་ཤི་ཙི་གི་ཨའི་དང་ཨ་པ་དེ་ཐབས་ར་མེད་པར་ཏེ་ཨ་ལུ་འདི་གི་ངོ་གདོང་མ་ཁོམ་པར་ཏེ་བུམོ་འདི་ཏེ་མནའམ་སྦེ་ཧོམ་པ་བཏང་ཡི་ཟེར་མས། བུམོ་འདི་མནའམ་སྦེ་ཧོམ་པ་བཏངམ་ད་ལུ་ཨ་ནི་བུམོ་འདི་གི་ཨའི་དང་ཨ་པ་འདི་གིས་ཏེ་དེ་ལས་ཕར་ཨ་ནི་ཨ་ལུ་འདི་གི་ཨའི་དང་ཨ་པ་ལུ་ཁྱེད་རིགས་བཟང་པོ་ཨིན་པས། རིགས་མཐོ་དྲགས་ཨིན་པས། ཏེ་ང་བཅས་རིགས་ངན་པ་ཨིན། ཏེ་ངེ་གི་བུམོ་འདི་ཁྱེད་ཀྱི་མནའམ་སྦེ་རྩ་དང་ཕུ་ལས་མི་རུང་། འོས་འབབ་མེད། རིགས་དོ་མི་མཉམ། ཏེ་དེ་འབདཝ་ལས་བརྟེན་ཏེ་སྦེ་ག་ཅི་སྦེ་ཏེ་ང་བཅས་རིགས་ངན་པ་གི་བུམོ་འདི་ཁྱེད་རིགས་བཟང་པོ་གི་མནའམ་སྦེ་ག་ཅི་སྦེ་ལེནམ་སྨོ་ཟེར་སླབ་ཅི་ཟེར་མས། ཏེ་ཨ་ནི་སླབ་ད་ལུ་དོ་རུང་ཨ་ནི་ཨ་ལུ་འདི་གི་ཨའི་དང་ཨ་པ་གིས་ད་ང་བཅས་ཀྱི་ཨ་ལུ་འདི་ཁྱེད་ཀྱི་བུམོ་འདི་ལུ་གནམ་མེད་ས་མེད་ཆགས་ཏེ་སྦེ་ཨིན་པས་ཟེར། ཏེ་དེ་འབད་ནི་འདི་གིས་ག་དེ་འབད་རུང་ཁྱེད་ཀྱི་བུམོ་འདི་ང་བཅས་ཀྱི་བུ་འདི་གི་ཏེ་མནའམ་སྦེ་བཏང་གནང་ཟེར། ད་ཨ་ནི་སྦེ་དོ་རུང་བུམོ་འདི་མནའམ་སྦེ་ཧོམ་པ་བཏངམ་ད་ལུ་ཨ་ནི་བུམོ་འདི་གི་ཨའི་དང་ཨ་པ་གིས་དོ་རུང་ཨ་ནི་སྦེ་སླབ་ནུག། ག་དེམ་ཅིག་སྦེ་ཏེ་ཁྱེད་ཀྱི་བུ་འདི་ངེ་གི་བུམོ་འདི་གི་རྨགཔ་སྦེ་ཏེ་ཨིན་ཅི་མིན་ཅི་ར་འབད་དགོཔ་འདྲཝ་འབད་བ་ཅིན་ཏེ་ད་ཞབས་ཁྲ་རྐྱབ་ནི་ ཞབས་ཁྲ་གི་ལུགས་འགྱོ་ནི་རྩེདམོ་རྩེ་ནི་ད་ཨ་ནི་ཚུ་ག་ར་ཤེསཔ་མ་ཚད་ཏེ་ལྷག་པར་དུ་རྒྱལཔོ་ཐུགས་མཉེས་པའི་གི་ལཱ་དང་བྱ་བ་འདི་ཚུ་ཤེསཔ་འདྲཝ་འབད་བ་ཅིན་ཏེ་ཁྱེད་ཀྱི་བུ་འདི་ང་བཅས་ཀྱི་བུམོ་གི་མནའམ་སྦེ་བཏུབ། ཁྱེད་ཀྱི་བུ་འདི་དང་ང་བཅས་བུམོ་འདི་ཏེ་གཉེན་སྦྱོར་འབད་བ་ལུ་མ་བཏུབ་མེན་ཟེར་ད་ཨ་ནི་སླབ་སླབ་མས། ཏེ་ཨ་ནི་སླབ་ལས་བརྟེན་ཏེ་སྦེ་ཨ་ནི་ཁྱིམ་ཐབ་ཕྱུགཔོ་འདི་གི་བུ་ད་པ་ཤི་ཙི་དེ་ལས་རོལམོ་སྙན་ཆ་དཀྲོག་ནི་ཞབས་ཁྲ་འཐེན་ནི་ཞབས་ཁྲ་གི་ལུགས་འགྱོ་ནི་ད་ཨ་ནི་ཚུ་ཏེ་ལྷབ་སྟེ་འབདཝ་ད་ལུ་དུས་ཡུན་མ་རིངམ་ཅིག་ལས་ཨ་ནི་ཁྱིམ་ཐབ་ཕྱུགཔོ་འདི་གི་ཨ་ལུ་པ་ཤི་ཙི་འདི་ཏེ་ད་ཞབས་ཁྲ་འཐེན་ནི་ཨིན་ན་དེ་ལས་ཞབས་ཁྲ་གི་ལུགས་འགྱོ་ནི་དེ་ལས་ད་ཨ་ནི་བཟུམ་དེ་ལས་རྩེདམོ་རྩེ་ནི་ཨ་ནི་ཚུ་ག་ར་ལུ་ཏེ་མཁས་དྲགས་སྦེ་ཡར་སོ་ཡི་ཟེར་མས། དེ་ལས་གཡུས་འདི་ནང་ལུ་ཚར་ཅིག་འབད་བའི་སྐབས་ལུ་ཏེ་རྒྱལཔོ་གིས་ད་སྙན་ཆ་དཀྲོག་མི་ཞབས་ཁྲ་འཐེན་མི་གཟུགས་ཀྱི་རྩལ་ལཱ་ཡོད་མི་ཨ་ནི་ཚུ་ག་ར་ཏེ་འབོ་སྟེ་སྦེ་ད་ཁོང་ར་ཆ་ཁྱབ་འགྲན་བསྡུར་ཅིག་འབད་བཅུག་བཅུགཔ་མས། ཞབས་ཁྲ་འཐེན་ནི་ཞབས་ཁྲ་གི་ལུགས་འགྱོ་ནི་ཏེ་གཟུགས་ཀྱི་ལུས་རྩལ་འགྲན་ནི་ཨ་ནི་ཆ་ཁྱབ་ཏེ་འགྲན་བསྡུར་འབད་བཅུག་སྟེ་སྦེ་ཏེ་ཤིང་ཁར་འཛེག་ནི་མཆོང་ནི་དེ་ལས་ཐགཔ་ནང་ལུ་ཕར་འཛེག་འགྱོ་ནི་ཨ་ནི་བཟུམ་མའི་གི་རྩེདམོ་རྣམ་པ་སྣ་ཚོགས་ཅིག་འགྲན་བསྡུར་འབདཝ་ད་ལུ་ཏེ་ཁྱིམ་ཐབ་ཕྱུགཔོ་འདི་གི་བུ་ད་པ་ཤི་ཙི་ཨ་ནི་འགྲན་བསྡུར་འབད་ས་ལུ་འོང་སྟེ་སྦེ་ཏེ་ཡར་ཐགཔ་ལས་ཕར་ཏེ་འཛེགས་ཏེ་སྦེ་འགྱོ་འགྱོཝ་ཨིན་ཟེར་མས། ཡར་ས་གོ་མཐོ་ཡོད་ཅིག་ནང་ལས་ཕར་ཐགཔ་ལས་ཕར་ཏེ་ཨ་ནི་སྦེ་འཛེགས་འགྱོཝ་ད་ལུ་ཏེ་ཧེ་མ་ཨ་ནི་ཁྱིམ་ཐབ་ཕྱུགཔོ་འདི་གི་བུ་པ་ཤི་ཙི་ཡང་ཏེ་ཐགཔ་ཁ་ལས་ཕར་ཡར་ནམ་མཁའ་ལས་ཕར་ཐགཔ་ལུ་འཛེགས་འགྱོ་སྟེ་སྦེ་ཏེ་ཚུར་ཁ་ལས་ཕར་ཁ་ཐོན་སོ་ནུག། ཏེ་ཚུར་ཁ་ལས་ཕར་ཁ་ཐོནམ་ད་ལུ་དེའི་སྐབས་རྒྱལཔོ་ཐུགས་ཡེངས་ཏེ་སྦེ་རྒྱལ་པོ་གིས་ད་ཨ་ནི་མཐོང་མ་ཚུགས་མས། དེ་འབད་ནི་འདི་གིས་རྒྱལ་པོའི་བཀའ་གནང་དོ་རུང་ལོག་ཨ་ནི་པ་ཤི་ཙི་ཁྱོད་ཀྱིས་ཨ་ནི་ཐགཔ་འདི་ཁ་ལས་ཕར་ཏེ་འཛེགས་འགྱོ་ཟེར་ད་ཨ་ནི་སྦེ་བཀའ་གནང་ནུག། ཏེ་ཨ་ནི་སྦེ་བཀའ་གནང་སྦེ་འབདཝ་ལས་བརྟེན་ཏེ་སྦེ་ད་ཨ་ནི་ཁྱིམ་ཐབ་ཕྱུགཔོ་འདི་གི་བུ་པ་ཤི་ཙི་ཏེ་ཡར་ཐགཔ་གི་གུ་ལས་ཕར་སྦེ་འཛེགས་འགྱོཝ་ད་ལུ་ཏེ་ད་ཅི་ཐགཔ་ཁ་ལས་ཕར་འཛེགས་འགྱོ་ཨ་ནི་འབད་ནི་འདི་གིས་དེའི་སྐབས་ལུ་ཏེ་ཁོ་འུ་སྡུག་ཐང་ཆད་འབདཝ་ལས་བརྟེན་ཏེ་སྦེ་ཐགཔ་གི་སྦུག་ལུ་ལྷོདཔ་ད་ལུ་ཏེ་ཐགཔ་ཁ་ལས་ཏེ་འབབ་རིལ་ཏེ་སྦེ་ཏེ་དེ་ལས་འབདཝ་ད་ལུ་གནམ་མེད་ས་མེད་འདྲོག་སྟེ་སྦེ་ཏེ་ང་ལུ་སྐྱབས་མིན་འདུག་ཟེར་ང་ལུ་སྐྱབས་མཛད་གནང་ཟེར་ད་ཨ་ནི་སྦེ་ཁ་ལས་སྐད་ཨ་ནི་ཤོར་སོ་ཡི་ཟེར་མས། དེའི་སྐབས་ལུ་ད་སངས་རྒྱས་ཀྱི་སློབ་མ་འཕགས་པ་མོའུ་འགལ་གྱི་བུ་ཨ་ནཱ་བཞུགས་ཡོད་དོ་མས། ཏེ་འཕགས་པ་མོའུ་འགལ་གྱི་བུ་གིས་ཏེ་ཁོ་ཡར་ཐགཔ་གུ་ལས་བྱག་ཁ་ལས་ཕར་མར་འབབ་རིལ་འོང་ད་ལུ་ཏེ་ས་ཁ་ལུ་མ་བུད་སྦེ་ཏེ་ཨ་ནི་འཕགས་པ་མོའུ་འགལ་གྱི་བུ་གིས་རྫུ་འཕྲུལ་གྱིས་བཟུང་སྟེ་སྦེ་ཏེ་འཕགས་པ་མོའུ་འགལ་གྱི་བུ་གིས་ཨ་ནི་ཁྱིམ་ཐབ་ཕྱུགཔོ་འདི་གི་བུ་པ་ཤི་ཙི་ལུ་ཁྱོད་ལུས་དང་སྲོག་མ་ཡལ་བར་ཁྱོད་མ་ཤི་འགྱོ་བ་ཅིན་ཏེ་ཁྱོད་རབ་ཏུ་བྱུང་ནི་སྨོ། ཁྱོད་མ་ཤི་བར་སྦེ་ལུས་པ་ཅིན་ཏེ་དེ་ལས་ཨ་ནི་རིགས་ངན་པ་འདི་གི་བུམོ་འདི་ཁྱོད་ཀྱིས་མནའམ་སྦེ་བླང་ནི་སྨོ། ག་དེ་འབད་ནི་སྨོ་ཟེར་དྲིཝ་ད་ལུ་ཏེ་ཨ་ནི་ད་ཁྱིམ་ཐབ་ཕྱུགཔོ་འདི་གི་བུ་པ་ཤི་ཙི་གིས་ག་དེམ་ཅིག་སྦེ་ང་འདི་ནང་འབབ་རིལ་ཏེ་སྦེ་མ་ཤི་བ་ཅིན་ད་ཨ་ནི་དེའི་སྐབས་ལུ་མོའུ་འགལ་གྱི་བུ་གིས་བཟུང་བཞག་ནུག། ད་ང་མ་ཤི་བ་ཅིན་ཏེ་དེ་ལས་ང་ཨམ་སྲུ་མི་དགོ། ཨ་ནི་རིགས་ངན་པ་གི་བུམོ་འདི་ངེ་གི་མནའམ་སྦེ་མི་དགོ། ཏེ་ང་རབ་ཏུ་བྱུང་སྟེ་སྦེ་དེ་སྦེ་འབད་ནི་ཨིན་ཟེར་ཨ་ནི་སླབ་ད་ལུ་དེ་ལས་མོའུ་འགལ་གྱི་བུ་གིས་ནམ་མཁའ་ལུ་ཏེ་ས་གཞི་སྤྲུལ་ཏེ་སྦེ་ད་ཨ་ནཱ་ཁ་ལུ་བཞག་ཅི་ཟེར་མས། དེ་ལས་ཨ་ལུ་འདི་ཏེ་ད་ཐགཔ་ཁ་ལུ་འབབ་རིལ་ཏེ་སྦེ་ས་ཅི་རུང་ལུས་དང་སྲོག་ལུ་གནོད་པ་ག་ནི་ཡང་མ་བྱུང་མས། དེ་གིས་སྦེ་ཨ་ལུ་འདི་གནམ་མེད་ས་མེད་དགའ་ར་སྟེ་ཏེ་འཕགས་པ་མོའུ་འགལ་གྱི་བུ་ཡི་གི་རྟིང་བདའ་འགྱོ་སྟེ་སྦེ་ཏེ་སངས་རྒྱས་བཅོམ་ལྡན་འདས་བཞུགས་ས་ལུ་སོང་ཡི་ཟེར་མས། དེ་ལས་སངས་རྒྱས་བཅོམ་ལྡན་འདས་ཀྱི་སྐུ་མདུན་ལུ་ལྷོདཔ་ད་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱི་ཞབས་ལུ་ཨ་ནི་ཨ་ལུ་པ་ཤི་ཙི་གིས་ཕྱག་འཚལ། དེ་ལས་སངས་རྒྱས་ལུ་མཆོད་པ་ཕུལ་སྦེ་འབདཝ་ད་ལུ་སངས་རྒྱས་བཅོམ་ལྡན་འདས་ཀྱིས་ཨ་ནི་ཨ་ལུ་པ་ཤི་ཙི་ལུ་སྦྱིན་པའི་གི་ཕན་ཡོན་སྦྱིན་པ་གཏང་དགོ་པའི་ལོ་རྒྱུས་དེ་བཟུམ་སྦེ་ཚུལ་ཁྲིམས་ཀྱི་ཕན་ཡོན་ཏེ་ད་ང་བཅས་རབ་ཏུ་བྱུང་སྟེ་སྦེ་དགེ་སློང་ནང་འཛུལ་བ་ཅིན་འདི་ལུ་ཏེ་བདེ་བ་ཡོད་ལུགས། སྡུག་བསྔལ་ལས་གྲོལ་ལུགས། ད་ཨ་ནི་ཚུ་གི་སྐོར་ལས་རྒྱས་ཤིང་རྒྱས་པ་སྦེ་ཏེ་གསུངས་གནངམ་ད་ལུ་ཨ་ནི་ཁྱིམ་ཐབ་ཕྱུག་པོའི་བུ་པ་ཤི་ཙི་ད་ཨ་ནི་འཕགས་པ་མོའུ་འགལ་གྱི་བུ་གིས་འཁྱིད་འགྱོ་སྦེ་འབདཝ་ད་ལུ་ཏེ་སངས་རྒྱས་ཀྱིས་ད་སྦྱིན་པའི་གཏམ་ཚུལ་ཁྲིམས་ཀྱི་གཏམ་འདི་གསུངས་འབདཝ་ད་ལུ་དེ་ལས་ཁོ་གི་ཨ་ནི་ཨ་ལུ་པ་ཤི་ཙི་གི་སེམས་འདི་ཉོན་མོངས་པ་ལས་ཐར་ཏེ་སྦེ་ཉོན་མོངས་པ་ལས་གྲོལ་ཏེ་སྦེ་ཏེ་འབྲས་བུ་དང་པོ་རྒྱུན་ཞུགས་ཐོབ་ཅི་པས་ཟེར་མས། དེ་ལས་སངས་རྒྱས་བཅོམ་ལྡན་འདས་ལུ་ང་རབ་ཏུ་བྱུང་ཆོགཔ་ཅིག་དགེ་སློང་འཛུལ་ཆོགཔ་ཅིག་ཏེ་ང་ལུ་དམ་པའི་ཆོས་བསྟན་བཀའ་དྲིན་བསྐྱང་གནང་ཟེར་ཨ་ནི་སྦེ་ཞུཝ་ད་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་བཏུབ་ཟེར་ཞལ་གྱིས་བཞེས་ཏེ་སྦེ་འབདཝ་ད་ཨ་ནི་ཨ་ལུ་པ་ཤི་ཙི་གི་ཁ་ཡི་གི་སྤུ་མགུ་ཏོ་ཁ་གི་སྐྱ་འདི་ཚུ་ཁོ་ར་རང་བཞིན་གྱིས་ཏེ་མེདཔ་ཡར་སོ་ཡི་ཟེར་མས། རང་བཞིན་གྱིས་ཕར་ ཕྱིས་འགྱོ་སྟེ་སྦེ་ཏེ་དེ་ལས་ཨ་ནི་ཨ་ལུ་པ་ཤི་ཟེར་འདི་དགེ་སློང་སྦེ་གྱུར་སོ་ཡི་ཟེར་མས། དེ་ལས་དགེ་སློང་སྦེ་ཚརཝ་ད་ལུ་ཏེ་ད་ཆོས་ལུ་ནན་ཏན་བརྩོན་འགྲུས་བསྐྱེད་དེ་སྦེ་འབད་བའི་སྒང་ལས་སེམས་ཉོན་མོངས་པ་ག་ར་སྤངས་ཏེ་སྦེ་ཏེ་དགྲ་བཅོམ་པའི་གོ་འཕང་ཐོབ་ཅི་ཟེར་མས། ཨ་ནི་ཨ་ལུ་པ་ཤི་ཟེར་ཏེ་དེ་ལས་དགྲ་བཅོམ་པའི་གོ་འཕང་ཐོབ་འབདཝ་ད་ལུ་ཏེ་སངས་རྒྱས་ཀྱི་ཕྱག་ཞུ་མི་ཉེ་གནས་ཀུན་དགའ་བོ་གིས་སངས་རྒྱས་བཅོམ་ལྡན་འདས་ལུ་དེ་སྦེ་ཞུ་ཡི་ཟེར་མས། ཨ་ནི་དགེ་སློང་པ་ཤི་ཟེར་འདི་ཏེ་ད་བུམོ་དེ་དང་གཅིག་ཁར་ལུ་ཧེ་མ་ཏེ་ལས་ཏེ་ཅོག་ར་འཐདཔ་ཏེ་ག་བཟུམ་ཅིག་བསགསཔ་ལས་བརྟེན་ཏེ་སྦེ་ཁོ་རའི་གི་ལུས་དང་སྲོག་ལུ་བབས་ཏེ་སྦེ་ས་ཆུ་ར་ཨ་ནི་བུམོ་འདི་ལུ་ཆགས་ཏེ་སྦེ་འབད་མི་འདི་ག་ཅི་ལས་བརྟེན་ཨིན་ན་ཟེར། ད་མོ་གི་གི་བུ་ལུ་ཚེ་རབས་སྔོན་མ་ལུ་དགེ་རྩ་ག་ཅི་ཅིག་འབད་ལས་ཀྱི་འབྲེལ་བ་ལས་བཟང་པོའི་འབྲེལ་བ་ག་བཟུམ་ཅིག་འབདཝ་ཨིན་ན་ཟེར། ཚེ་རབས་སྔོན་མ་ལས་བཟང་པོ་ག་བཟུམ་ཅིག་འབདཝ་ལས་བརྟེན་ཚེ་ད་རེས་ལུ་ཏེ་ཁོ་ཡང་ཐབ་ཁ་ལུ་འབོ་སྦེ་ཤི་ནི་འབདཝ་ད་ལུ་ཏེ་མོ་གི་གི་བུ་གིས་སྲོག་སྐྱབས་མཛད་པའི་གི་རྐྱེན་ལས་བརྟེན་ཏེ་སྦེ་མཐའ་མཇུག་ལུ་ཏེ་ཁོ་དགྲ་བཅོམ་ཐོབ་སྦེ་འབད་མི་འདི་ཚེ་རབས་སྔོན་མ་ལུ་ཁོ་གི་ལས་དགེ་བའི་རྩ་བ་ལས་བཟང་པོ་ག་བཟུམ་བསགས་སོཔ་ཨིན་ན་ད་ཨ་ནི་སྐོར་ལས་གསུང་གནང་ཟེར་ཞུཝ་ད། ཏེ་ཀུན་དགའ་བོ་གིས་ཨ་ནི་སྦེ་ཞུཝ་ད་ལུ་དེ་ལས་སངས་རྒྱས་བཅོམ་ལྡན་འདས་ཀྱིས་ཀུན་དགའ་བོ་ལུ་དེ་སྦེ་གསུངས་ནུག། ད་ཧེ་མ་ཧེ་མ་བསྐལ་པ་གྱངས་ཁ་གིས་མ་ཆོད་པའི་གི་ཧེ་མ་ལུ་ཡུལ་ཝཱ་ར་ཎཱ་སི་ལུ་ཁྱིམ་བདག་ཅིག་ལུ་བུ་གནམ་མེད་ས་མེད་འཇའ་རིསམོ་ཏེ་ད་ག་ཅི་འབད་ས་ཅི་རུང་གནམ་མེད་ས་མེད་བཟང་པོ་ད་ཨ་ནེམ་ཅིག་སྐྱེས་ཡི་ཟེར། ཏེ་ད་ཨ་ནི་ཁྱིམ་བདག་འདི་ཏེ་ཨ་ནི་ཁྱིམ་བདག་འདི་གི་ཁྱིམ་ནང་ལུ་རྒྱ་མཚོ་ནང་ལས་མི་ཅིག་འོང་སྟེ་སྦེ་ཏེ་ཁྱིམ་བདག་འདི་ལུ་བྱ་ཡི་གི་སྒོང་རྡོག་ཅིག་བྱིན་ཅི་ཨིན་ཟེར། ཨ་ནི་ཁྱིམ་བདག་འདི་གིས་བྱ་ཡི་སྒོང་རྡོག་འདི་ལག་པ་ལུ་ལེན་སྦེ་འབདཝ་ད་ལུ་ཏེ་དེ་ལས་ཡུན་མ་རིངམ་ཅིག་ཁ་ལས་ཨ་ནི་བྱ་ཡི་སྒོང་རྡོག་འདི་ག་སྟེ་སྦེ་འབདཝ་ད་ལུ་ཨ་ནི་ཁ་ལས་ཏེ་བྱ་ཅིག་བྱ་ཡི་ཕྲུ་གུ་ཅིག་ཏེ་བྱ་སྦོམ་ཨིན་འདུག། ཨ་ནི་གི་ཕྲུ་གུ་ཅིག་བྱུང་ཡི་ཟེར། དེ་ལས་ཨ་ནི་ཁྱིམ་བདག་འདི་གིས་བྱ་ཡི་ཕྲུ་གུ་འདི་ཏེ་ཁོ་རའི་གི་བུ་འདི་ལུ་བྱིན་སྦེ་ཏེ་དེ་ལས་ད་ཨ་ནི་བྱ་ཡི་ཕྲུ་གུ་འདི་དང་བུ་འདི་དང་ཏེ་སྦོམ་འགྱོཝ་ད་ལུ་ཏེ་གཅིག་གིས་གཅིག་ལུ་གནམ་མེད་ས་མེད་དགའ་དོ་མས། བྱ་འདི་དང་ཨ་ནི་བུ་འདི་ཁྱིམ་བདག་གི་བུ་འདི། དེ་ལས་ད་ཨ་ནི་བྱ་འདི་དང་ཁྱིམ་བདག་གི་བུ་འདི་ཏེ་དེ་ལས་ལྟདམོ་ལྟ་བར་འགྱོཝ་ད་ལུ་ཨ་ནི་གི་ཁྱིམ་བདག་གི་བུ་འདི་གིས་ཏེ་བྱ་འདི་གི་རྒྱབ་ཁ་ལུ་ཏེ་འཛེགས་ཏེ་སྦེ་འགྱོཝ་ད་བྱ་འདི་གིས་འབག་སྟེ་སྦེ་ནམ་མཁའ་ལུ་འཕུར་ཏེ་སྦེ་དེ་སྦེ་འགྱོཝ་ཨིན་ཟེར་མས། ཏེ་དེ་ལས་ལྟདམོ་དེ་ལས་ལྟ་ས་ལས་ལོག་འོངམ་ད་ལུ་ཡང་ཨ་ནི་བྱ་འདི་གིས་རྒྱབ་ལུ་ཞོན་ཏེ་སྦེ་ཨ་ནི་སྦེ་ནམ་མཁའ་ལུ་འཕུར་ཏེ་སྦེ་ཏེ་ཨ་ནི་སྦེ་འོང་དོ་མས། ཉིན་ལྟར་བཞིན་དུ་ཨ་ནི་ཁྱིམ་བདག་གི་བུ་འདི་བྱ་འདི་ཁ་ལུ་ཞོན་ཏེ་སྦེ་ཨ་ནི་སྦེ་བཤལ་འགྱོ་དོ་མས། དེ་ལས་དུས་ཡུན་རིངམོ་གི་རྒྱབ་ཁ་ལས་ཏེ་ད་རྒྱལཔོ་ཅིག་གི་རྒྱལ་ཁམས་ནང་ལུ་ད་གཉེན་ཆ་དང་ཨ་ནི་བཟུམ་མའི་གི་དགའ་སྟོན་སྤྲོ་སྟོན་གྱི་ལས་རིམ་ཡོད་དོ་མས། ད་ཨ་ནི་རྒྱལཔོ་འདི་གི་རྒྱལ་ཁམས་ནང་ལུ་གཉེན་ཆ་གི་དགའ་སྟོན་དང་འདི་ཚུ་གི་ལས་རིམ་འདུག་ཟེར་གོ་སྟེ་སྦེ་ད་ཨ་ནི་ཨ་ལུ་འདི་བྱ་འདི་ཁར་ཞོན་ཏེ་སྦེ་ཏེ་རྒྱལཔོ་སོ་སོ་འདི་གི་རྒྱལ་ཁམས་ནང་ལུ་ལྟདམོ་ལྟ་བར་སོང་ཡི་ཟེར་མས། ཏེ་ཕར་རྒྱལཔོ་སོ་སོའི་རྒྱལ་ཁམས་ནང་ལུ་ལྷོད་པའི་ཤུལ་ལས་བྱ་འདི་ཤིང་ཁར་བཞག་སྦེ་ཨ་ནི་ཨ་ལུ་འདི་ལྟདམོ་ལྟ་བར་འགྱོ་ཡི་ཟེར་མས། ཏེ་ལྟདམོ་ལྟ་བར་འགྱོཝ་ད་ལུ་ལམ་ཁ་ལུ་ཨ་ནི་ཨ་ལུ་འདི་ཏེ་རྒྱལ་པོའི་བུམོ་དང་ཕྱད་དེ་སྦེ་ཏེ་རྒྱལ་པོའི་བུམོ་ལུ་ཆགས་ཏེ་སྦེ་ཏེ་དེ་ཚེ་ཨ་ནི་ཨ་ལུ་འདི་རྒྱལ་པོའི་གི་བུམོ་དང་གཅིག་ཁར་ཏེ་སྡོད་ད་པས་ཟེར་མས། ཏེ་དེ་ལས་རྒྱལ་པོའི་བུམོ་དང་གཅིག་ཁར་སྡོདཔ་ད་ཨ་ནི་རོགས་ཀྱིས་དེའི་ནངས་པ་ལུ་རོགས་ཀྱིས་ཧ་གོ་རོགས་ཀྱིས་ཤེས་ཏེ་སྦེ་ཏེ་རྒྱལ་པོ་གིས་ཁོ་ཨ་ལུ་འདི་བཟུང་བཅུག་སྟེ་སྦེ་བསད་ནི་འབདཝ་ད་ལུ་ཏེ་ཁྱིམ་བདག་གི་བུ་འདི་གིས་དེ་སྦེ་སླབ་སླབ་ཨིན་ཟེར་མས། ད་ང་ཏེ་ད་ཁྱེད་ཆ་ཁྱབ་ཀྱི་མཚོན་ཆ་གི་འོག་ལུ་ཏེ་མི་ཤི་ཟེར། ཁྱེད་ཆ་ཁྱབ་ཀྱིས་ང་མཚོན་ཆ་རྐྱབ་སྟེ་སྦེ་བསད་མ་ད་ང་མཚོན་ཆ་གི་འོག་ཏུ་མི་ཤི། ཏེ་ད་ང་ཁྱེད་ཀྱིས་ང་བསད་ར་བསད་ནི་ཨིན་པ་ཅིན་ད་ང་ང་ར་གིས་ང་ར་ཏེ་ཤིང་ཁ་ལུ་འཛེགས་ཏེ་སྦེ་མཆོངས་ཏེ་སྦེ་ཤི་ནི་ཨིན་ཟེར། ཏེ་དེ་འབད་ནི་དེ་གིས་ང་ཤིང་ཁ་ལས་མཆོངས་ཏེ་སྦེ་ཏེ་ཤི་ཆོགཔ་ཅིག་རྒྱལ་པོ་གིས་བཀའ་དྲིན་བསྐྱང་གནང་ཟེར། ཏེ་རྒྱལ་པོ་ལུ་ཨ་ནི་སྦེ་ཁོ་གིས་ཐབས་ཤེས་བསྟན་ཏེ་སྦེ་ཨ་ནི་སྦེ་ཞུཝ་ད་ལུ་ཏེ་རྒྱལཔོ་འདི་གིས་ཏེ་བཏུབ་བཏུབ་ཟེར་བཀའ་གནང་སྦེ་འབད་ཞིནམ་ལས་ད་ཨ་ནི་ཨ་ལུ་འདི་གིས་ཤིང་ཁ་ལུ་འཛེགས་ཏེ་སྦེ་ཏེ་དེ་ལས་བྱ་འདི་ཁར་ཞོན་ཏེ་སྦེ་ཏེ་འཕུར་ཏེ་སྦེ་བྱ་འདི་གིས་འཕུར་ཏེ་སྦེ་ཏེ་ཁོང་རའི་གི་གཡུས་ཁ་ལུ་ལྷོད་སོ་ནུག། ཏེ་ད་ཨ་ནི་སྐབས་འདི་ནང་ལུ་ཨ་ནི་བྱ་འདི་གིས་ཏེ་ཁྱིམ་བདག་གི་བུ་འདི་ཏེ་རྒྱལ་པོ་གིས་གཞན་བསད་ནི་ཨིན་པས། ཏེ་ཨིན་རུང་ཏེ་རྒྱལ་པོ་གིས་བསད་མ་དགོ་པར་ཨ་ནི་བྱ་འདི་གིས་འབག་སྟེ་སྦེ་ཏེ་དེ་ཚེ་བྱ་འདི་གིས་སྲོག་སྐྱབས་འབད་དེ་སྦེ་ཨ་ནི་ཨ་ལུ་འདི་ཏེ་ད་སྲོག་ལས་ཐར་སོ་ནུག། ད་ཨ་ནི་རྒྱལ་པོ་གིས་བསད་ནི་འབད་མི་གི་ཁྱིམ་བདག་གི་བུ་འདི་ཏེ་ད་ལྟོ་དགེ་སློང་པ་ཤི་ཙི་འདི་ཨིན་ཟེར་སངས་རྒྱས་དེ་སྦེ་གསུངས་ནུག། ད་ཨ་ནི་ཁྱིམ་བདག་གི་བུ་འདི་དང་གཅིག་ཁར་ལུ་ཏེ་སྡོད་མི་གི་རྒྱལ་པོའི་གི་བུམོ་འདི་ ཏེ་ད་ལྟོ་ཨ་ནི་པ་ཤི་སི་གིས་སེམས་ཆགས་ཏེ་སྦེ་འབད་མི་གི་བུམོ་རིགས་ངན་པ་འདི་ཨིན་ཟེར་གསུངས་ནུག། ཏེ་ཧེ་མ་ཨ་ནི་ད་ཁོ་ཁྱིམ་བདག་གི་བུ་སྦེ་འབད་དེ་སྦེ་ཏེ་རྒྱལ་པོ་གི་བུམོ་དང་གཅིག་ཁར་སྡོད་དེ་རོགས་ཀྱིས་ཧ་གོ་སྟེ་སྦེ་རྒྱལ་པོ་གིས་བསད་ནི་འབད་བའི་སྐབས་ལུ་ཏེ་དེ་ལས་ད་བྱག་ཁ་ལུ་ཞོན་ཏེ་སྦེ་བྱོག་འགྱོཝ་སྨོ། ཨ་ནི་ཁོ་གི་སྲོག་སྐྱབས་འབད་མི་གི་བྱ་འདི་ཏེ་ད་ལྟོ་འཕགས་པ་མོའུ་འགལ་གྱི་བུ་ཨིན་ཟེར་གསུངས་ནུག། ཏེ་ཧེ་མ་ལུ་ཡང་ཚེ་ཧེ་མ་ལུ་ཡང་ད་ཨ་ནི་ཁྱིམ་བདག་གི་བུ་འདི་འདོད་ཆགས་ཀྱི་རྐྱེན་གྱིས་ཏེ་རོགས་ཀྱིས་བསད་ནི་འབདཝ་ད་ལུ་ཏེ་རྒྱལ་པོ་གིས་བསད་ནི་འབདཝ་ད་སྨོ། ཁོ་རྒྱལ་པོའི་གི་བུམོ་དང་གཅིག་ཁར་སྡོདཔ་ལས་བརྟེན་ཏེ་སྦེ་ཏེ་རོགས་ཀྱིས་ཏེ་བསད་ནི་སྦེ་འབདཝ་ད་ལུ་ཏེ་ཨ་ནི་བྱ་འདི་གིས་ཏེ་ཁོ་རོགས་ཀྱིས་བསད་མི་དགོ་པས། ད་སྲོག་སྐྱབས་འབད་དེ་སྦེ་ཚེ་སྲིད་པ་འདི་ལས་ཐར་བར་མཛད་ནུག་སྨོ། དེ་ལས་ད་ལྟོ་ཡང་ཏེ་ད་ཨ་ནི་ད་པ་ཤི་ཙི་འདི་ཏེ་འདོད་ཆགས་ཀྱི་དབང་གིས་ད་ལྟོ་ཡང་ཨ་ནི་པ་ཤི་ཙི་འདི་འདོད་ཆགས་ཀྱི་དབང་གིས་བུམོ་རིགས་ངན་པ་འདི་ལུ་ཆགས་ཏེ་སྦེ་མོ་གིས་རྨགཔ་འབད་ནི་སྦེ་འབད་སྦེ་དེ་ལས་ད་ལུས་ཀྱི་ལུས་རྩལ་འདི་ཚུ་ལྷབ་སྟེ་སྦེ་ད་ཨ་ནི་ཐབ་ཁ་ལུ་འཛེགས་འགྱོཝ་ད་ལུ་འབོབ་རིལ་ཏེ་སྦེ་ཏེ་ཤི་ས་ས་འབདཝ་ད་ལུ་ཏེ་འཕགས་པ་མོའུ་འགལ་གྱི་བུ་གིས་སྲོག་སྐྱབས་མཛད་ཅི་སྨོ། དེ་འབད་ནི་གིས་ད་ལྟོ་ཡང་འདོད་ཆགས་དབང་གིས་ཁོ་ཤི་ནི་འབདཝ་ད་ལུ་མོའུ་འགལ་གྱི་བུ་གིས་སྲོག་སྐྱབས་མཛད་ཅི་ཟེར། ད་སངས་རྒྱས་བཅོམ་ལྡན་འདས་ཀྱིས་ད་ཨ་ནི་དགེ་སློང་ད་པ་ཤི་ཙི་འདི་ཏེ་ཁྱིམ་པ་སྦེ་སྡོདཔ་ད་ལུ་ཨ་ནི་རིགས་ངན་པའི་གི་བུམོ་འདི་ལུ་ཏེ་ཆགས་པའི་གི་ལས་འདི་ལས་ཀྱི་འབྲེལ་བ་འདི་ཚུ་ཚེ་རབས་སྔོན་མ་ག་དེ་སྦེ་ཡོདཔ་ཨིན་ན། དེ་ལས་ད་ཨ་ནི་དགེ་སློང་པ་ཤི་ཙི་འདི་ད་ཨ་ནི་ཐབ་ཁ་ལུ་འབོབ་རིལ་ཏེ་སྦེ་ད་ཤི་ས་ས་པའི་སྐབས་ལུ་མོའུ་འགལ་གྱི་བུ་གིས་ཏེ་སྲོག་སྐྱབས་མཛད་མི་འདི་ཚེ་རབས་སྔོན་མ་གི་ལས་ཀྱི་འབྲེལ་བ་ག་དེ་སྦེ་ཡོདཔ་ཨིན་ན་ད་ཨ་ནི་ཚུ་སྐོར་ལས་གསུངས་གནང་ནུག། ཏེ་ཏེ་མ་ཨ་ནི་ད་ཁྱིམ་བདག་གི་བུ་པ་ཤི་ཙི་འདི་ཏེ་སེམས་མེད་གནམ་མེད་ས་མེད་སེམས་ཕྲང་ཕྲང་དང་དེ་ལས་རབ་ཏུ་བྱུང་། དེ་ལས་ཉོན་མོངས་པ་སྤངས། དེ་ལས་ཡང་དགྲ་བཅོམ་པའི་འབྲས་བུ་ཐོབ་པའི་མི་གི་ཏེ་རྒྱུ་རྐྱེན་ག་ཅི་ཨིན་ན་ཨ་ནི་སྐོར་ལས་གསུངས་གནང་ནུག། ད་ཧེ་མ་ཧེ་མ་འདས་པའི་དུས་ནང་ལུ་ཝཱ་ར་ཎ་སི་ལུ་ཁྱིམ་བདག་ཅིག་ལུ་ཏེ་རང་སངས་རྒྱས་ཅིག་གི་བསོད་སྙོམས་ཅིག་དགོ་པས་ཟེར་བསོད་སྙོམས་བཞེས་པར་བྱོན། བསོད་སྙོམས་ཧོངས་པར་བྱོནམ་ད་ལུ་ཁྱིམ་བདག་འདི་གིས་རང་སངས་རྒྱས་འདི་ལུ་ཏེ་བསོད་སྙོམས་ཕུལ་བའི་ང་ལུ་དམ་པའི་ཆོས་སྟོན་གནང་ཟེར་ཞུཝ་ད་ལུ་ཏེ་རང་སངས་རྒྱས་འདི་གིས་ང་གིས་ཆོས་སྟོན་མི་ཚུགས་ཟེར་དེ་སྦེ་གསུངས་ཡི་ཟེར་མས། ད་ཨ་ནི་སྦེ་གསུངས་སྦེ་ཨ་ནི་རང་སངས་རྒྱས་འདི་ཏེ་ལྷུང་བཟེད་ནམ་མཁའ་ལུ་ཕར་བཀོག་སྦེ་ནམ་མཁའ་ལུ་འཕུར་ཏེ་སྦེ་བྱོན་སོང་པས་ཟེར་མས། དེ་ལས་ཁྱིམ་བདག་འདི་གིས་དེ་སྦེ་མནོ་བསམ་བཏང་ནུག། ད་ཨ་ནི་ང་གིས་བསོད་སྙོམས་ཕུལ་མི་གི་རང་སངས་རྒྱས་འདི་གནམ་མེད་ས་མེད་ཏེ་རྫུ་འཕྲུལ་གྱི་མཐུ་ཆེ་དྲགས་ཨིན་པས། ཏེ་ཨིན་ཅི་འབད་ས་ཅིག་རུང་དམ་པའི་ཆོས་སྟོན་མི་ཚུགས་པས། ད་མ་འོངས་པའི་དུས་སུ་ལུ་ཏེ་ང་འཕགས་པའི་གང་ཟག་སྐྱེས་བུ་དམ་པ་དང་མཇལ་ཏེ་སྦེ་ཏེ་ད་ལྟོ་ང་གིས་མཇལ་མི་གི་ཏེ་རང་སངས་རྒྱས་འདི་ལས་ལྷག་པའི་གི་ཏེ་ད་དམ་པའི་ཆོས་སྟོན་ཚུགས་མི། དམ་པའི་ཆོས་ག་དེ་སྦེ་སྟོན་ཏེ་འབད་ས་ཅིག་རུང་སྟོན་ཚུགས་མི། དམ་པའི་ཆོས་ག་དེ་སྦེ་སྟོན་ཏེ་འབད་ས་ཅིག་རུང་རྫོགས་ནི་ཚུ་མེད་པར་ཏེ་སྟོན་ཚུགས་མི་ཅིག་སྦེ་སྐྱེ་བཅུག་ཟེར་ད་ཨ་ནི་སྦེ་སྨོན་ལམ་བཏབ་ཅི་ཟེར་མས། ཨ་ནི་ཁྱིམ་བདག་འདི་གིས། ད་ཨ་ནི་ཧེ་མ་རང་སངས་རྒྱས་ལུ་བསོད་སྙོམས་ཕུལ་ཏེ་སྦེ་ཨ་ནི་སྦེ་སྨོན་ལམ་བཏབ་པའི་རྐྱེན་ལས་བརྟེན་ཏེ་སྦེ་ད་ཨ་ནི་ཁྱིམ་བདག་ད་ཏེ་མ་དགེ་སློང་སྦེ་འབད་མི་གི་ད་ཨ་ནི་ཁྱིམ་བདག་གི་བུ་པ་ཤི་ཙི་ཏེ་ད་ཚེ་སྔོན་མ་ལུ་རང་སངས་རྒྱས་དང་མཇལ། རང་སངས་རྒྱས་ལུ་བསོད་སྙོམས་ཕུལ། དེ་ལས་སྦེ་ཏེ་ང་མ་འོངས་པའི་དུས་ནང་ལུ་འཕགས་པའི་གང་ཟག་དང་མཇལ་ཏེ་སྦེ་ཏེ་ད་ལྟོ་ང་གིས་མཇལ་མི་གི་སྐྱེས་བུ་དམ་པ་དེ་ལས་ཏེ་ལྷག་སྦེ་ཏེ་དམ་པའི་ཆོས་ད་རྫོགས་ནི་ཚུ་མེད་པར་ཟད་མི་ཤེས་པ་སྦེ་སྟོན་ཚུགས་པའི་སྐྱེ་བཅུག་ཅིག་ཟེར་སྨོན་ལམ་བཏབ་པའི་རྐྱེན་ལས་བརྟེན་ཏེ་སྦེ་ད་ལྟོ་ཨ་ནི་ཁྱིམ་བདག་པ་ཤི་ཙི་འདི་ཏེ་དེ་ལས་སེམས་བཟང་པོ་སེམས་དྲང་པོ་དེ་ལས་དགྲ་བཅོམ་པའི་འབྲས་བུ་ཐོབ་པའི་མི་འདི་རྒྱུ་རྐྱེན་དེ་ལས་བརྟེན་ཏེ་ཨིན་ཟེར་གསུངས་གནང་། ཏེ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཨ་ནི་པ་ཤི་ཙི་གི་ལོ་རྒྱུས་ཨ་ནི་སྦེ་གསུངས་གནངམ་ད་ལུ་དེ་ནང་ཡོད་མི་གི་འཁོར་ལེ་ཤ་ཏེ་སེམས་ལུ་དགའ་བ་སྐྱེས་ཏེ་སྦེ་ལ་ལུ་ཅིག་གིས་རྒྱུན་ཞུགས། ལ་ལུ་ཕྱིར་འོང་། ལ་ལུ་ཕྱིར་མི་འོང་། ལ་ལུ་དགྲ་བཅོམ་པའི་འབྲས་བུ་ཐོབ། ལ་ལུ་ཅིག་གིས་རང་སངས་རྒྱས་ཀྱི་རྩ་བ་རང་གི་རྒྱུད་ལུ་སྐྱེས། ད་ལ་ལུ་ཅིག་གིས་བྱང་ཆུབ་ཏུ་སེམས་བསྐྱེད་དེ་སྦེ་འབད་ཡི་ཟེར་མས། ད་སངས་རྒྱས་བཅོམ་ལྡན་འདས་ཀྱིས་ཁྱིམ་བདག་པ་ཤི་ཙི་གི་སྐོར་ལས་ཨ་ནི་སྦེ་གསུངམ་ད་ལུ་ཏེ་དེ་ནང་ཡོད་མི་གི་འཁོར་སློབ་མ་ག་ར་རྗེས་སུ་ཡི་རང་བ་སྐྱེས་ཅི་ཟེར་མས། ཨ་ནི་གིས་ཁྱིམ་བདག་པ་ཤི་ཙི་གི་ལོ་རྒྱུས་དེ་ཞུ་ཚརཝ་ཨིན་ལགས། ད་ལེའུ་39པ་ཁྱིམ་བདག་དབྱུག་པ་ཅན་ཟེར་མི་གི་ལོ་རྒྱུས་དེ་ཞུ་ནི་ཨིན། ད་སངས་རྒྱས་བཅོམ་ལྡན་འདས་མཉན་ཡོད་ནང་ལུ་རྒྱལ་བུ་རྒྱལ་བྱེད་ཀྱི་ཚལ་རྒྱལ་མོའི་ཟས་སྦྱིན་གྱི་ཀུན་དགའ་ར་བ་ཟེར་སངས་རྒྱས་ཁོ་ར་བཞུགས་ས་གི་གཙུག་ལག་ཁང་ལྷ་ཁང་ ད་ནཱ་ལུ་བཞུགས་པའི་སྐབས་འདི་ནང་ལུ་ཨ་ནི་མཉན་ཡོད་ཀྱི་གཡུས་ཚན་འདི་ནང་ལུ་བྲམ་ཟེ་ཆིན་ཏེ་ལོ་ཤུ་ཤ་ཟེར་བྲམ་ཟེ་གི་མིང་ཨིན་པས། བྲམ་ཟེ་མིང་ཆིན་ཏེ་ལོ་ཤུ་ཤ་ཟེར་མི་གི་བྲམ་ཟེ་ཅིག་ཡོདཔ་ཨིན་ཟེར་མས། ཨ་ནི་བྲམ་ཟེ་ཆིན་ཏེ་ལོ་ཤུ་ཤ་ཟེར་མི་འདི་གི་ཨམ་སྲུ་འདི་ག་ནི་བ་བཟོ་རྔམ་ཏོག་ཏོ། ག་ནི་བ་བཟོ་ཉེས་དྲགས། ཏེ་ཨ་ནི་བྲམ་ཟེ་འདི་གི་ཨམ་སྲུ་འདི་བཟོ་ཉེས་མ་ཚད་ཅིག་པོ་ལུ་མིག་ཏོ་གཉིས་ཏེ་ཞརཝ་སྦེ་མ་མཐོངམ་ཅིག་ཡོདཔ་ཨིན་ཟེར་མས། ཨ་ནི་བྲམ་ཟེ་ཆིན་ཏེ་ལོ་ཤུ་ཤ་གི་ཨམ་སྲུ་བཟོ་ག་ནི་བ་ཉེས་མིག་ཏོ་ཞརཝ་འདི་ལུ་ཏེ་བུ་གཅིག་མེད་ཟེར་མས་ཨ་ལུ། ཏེ་ད་ཨ་ལུ་བུམོ་ཙང་ཙ་ཏེ་བདུན་ཡོད་ཟེར་མས། ད་ཨ་ནི་ཁོང་ཆ་ཁྱབ་ཨ་རྟག་ར་བཟའ་ནི་མེད་འཐུང་ནི་མེད་གནམ་མེད་ས་མེད་ཏེ་དཀའཝ་སྤྱད་དེ་སྦེ་ཏེ་དཀའ་ལས་བཏང་སྟེ་སྦེ་ཨ་ནི་སྦེ་དབུལ་ཕོངས་ཀྱི་སྡུག་བསྔལ་མྱོང་སྡོདཔ་ཨིན་ཟེར་མས། དེ་ལས་བྲམ་ཟེ་བདུན་གྱི་བུམོ་འདི་ཚུ་ཏེ་གཡུས་ཚན་སོ་སོ་ནང་ལུ་ཏེ་མནའམ་སྦེ་ཏེ་བཏངམ་ད་ལུ་ཏེ་ད་ཨ་ནི་བུམོ་བདུན་ཆ་ར་རྨགཔ་ཐོབ་ཅི་ཟེར་མས། དེ་ལས་རྨགཔ་དང་ཕྱད་འབད་ཞིནམ་ལས་ཏེ་ལོག་ཨ་ནི་ད་ཁྱིམ་ནང་ལུ་འོངམ་ད་ལུ་ཏེ་ཨ་ནི་བྲམ་ཟེ་ཆིན་ཏེ་ལོ་ཤུ་ཤ་ཟེར་མི་གི་ཨམ་སྲུ་བཟོ་ག་ནི་བ་ཉེས་དྲགས་མིག་ཏོ་མ་མཐོང་མི་འདི་ཏེ་གནམ་མེད་ས་མེད་དབུགས་དུམ་གནམ་མེད་ས་མེད་དགྲ་བགེགས་ཚོགས་བདག་བཏང་ཨ་ནི་སྦེ་སྡོད་མི་ཅིག་ཨིན་ནོ་མས། ཏེ་བུམོ་འདི་ཚུ་རྨགཔ་དང་གཅིག་ཁར་ལོག་ཁྱིམ་ནང་ལུ་འོང་ས་མཐོང་སྟེ་སྦེ་ཏེ་གནམ་མེད་ས་མེད་ཙིགཔ་ཟ་སྟེ་སྦེ་ཨ་ནི་བྲམ་ཟེ་འདི་གི་ཨམ་སྲུ་འདི་གིས་མོ་ར་གི་བུམོ་འདི་ཚུ་ལུ་གནམ་མེད་ས་མེད་ཏེ་ཙིགཔ་ཟ། ད་ཨ་ནི་སྦེ་ག་ལས་བུམོ་འདི་ཚུ་གིས་ཨའི་ལུ་རྒྱུ་འཐབ་ཨ་ནི་སྦེ་འདུག་མས། ཏེ་དེ་ལས་ད་ཚར་གཅིག་འབདཝ་ཅིག་ཁར་ལུ་ཏེ་ད་ཨ་ནི་བྲམ་ཟེ་འདི་གི་ཞིང་ཡོད་དོ་མས། ཨ་ནི་ཞིང་ནང་ལོ་ཐོག་བཏབ་བཞག་སྟེ་སྦེ་ཏེ་ལོ་ཐོག་བརྔ་རན་ཏེ་སྦེ་ཏེ་རོགས་ཕར་ཁྱིམ་ཚང་ཅིག་ལས་གླང་ཆ་གཅིག་བརྙ་སྦེ་ཏེ་ཞིང་ནང་ལུ་ལོ་ཐོག་བཏབ་པར་སོང་སོངམ་ཨིན་ཟེར་མས། ཏེ་ཞིང་ནང་ལུ་གླང་འཁྱིད་དེ་སྦེ་འགྱོཝ་ད་ལུ་ཏེ་དེ་ལས་གླང་ལེགས་ཤོམ་སྦེ་བདག་འཛིན་མ་འཐབ་དོ་ཨིན་པས། གླང་ཐགཔ་བཏགས་བཞག་སྦེ་མ་འབད་དོ་ཨིན་པས། ཏེ་དེ་ཅིག་མ་ན་གླང་བྱང་ད་པའི་ཨིན་ཟེར་མས། ཨ་ནི་བྲམ་ཟེ་ཆིན་ཏེ་ལོ་ཤུ་ཤ་གི་རོགས་ལས་བརྙ་འགྱོ་བའི་གླང་གཉིས་ཆ་ར་བྱང་ད་ཡི་ཟེར་མས། དེ་ལས་ད་ཨ་ནི་གི་ཚེ་ལུ་ད་བྲམ་ཟེ་ཆིན་ཏེ་ལོ་ཤུ་ཤ་གིས་དེ་སྦེ་མནོ་བསམ་བཏང་ནུག། ད་ང་བ་ཏེ་སྐྱོ་བོ་ཅིག་ང་བ་དཀའ་ཚེགས་ཆེ་བོ་ཅིག་ང་བ་མཐའ་སྡུག་ཅིག་ག་ཡང་མིན་འདུག། ད་ཚེ་རབས་སྔོན་མ་ལུ་ང་གིས་མ་བཏུབ་པའི་ལཱ་ཉེས་པ་ག་ཅི་འབད་ཡི་ན། ད་ཁྱིམ་ནང་འོངམ་ད་ཁྱིམ་ནང་ལུ་ཨམ་སྲུ་གིས་ཏེ་ཚོགས་བདག་བཏང་། ཨམ་སྲུ་གིས་ང་ལུ་དགྲ་བསྐྱེད། ད་ཨ་ནི་སྦེ་འབདཝ་ཨིན་པས། དེ་ལས་བུམོ་བདུན་འདི་དང་རྨགཔ་འདི་ཚུ་གིས་ཏེ་ང་ལུ་ཆ་ཤས་བསྐྱེད་དེ་སྦེ་མི་འབད་བར་ང་ནཱ་ཁྱིམ་ནང་ར་སྡོད་མི་བཅུག་པས། ད་རོགས་ཁྱིམ་ཚང་གི་གླང་བརྙ་སྟེ་སྦེ་ཏེ་གླང་རྨོ་བར་འགྱོ་དོ་ད་གླང་བྱང་ད་ཡི། ད་ང་གིས་གླང་འཚོལ་ཏེ་འབད་ས་ཅིག་རུང་མི་ཐོབ་པས། ད་ང་བ་སྐྱོ་བོ་ཅིག་དང་ང་བ་བསོད་ནམས་དམན། ང་བ་འོ་དུབ་ག་ཡང་མིན་འདུག། ད་ག་དེ་སྦེ་འབད་དགོ་ན་མནོ་སྟེ་སྦེ་ཏེ་སེམས་ལུ་མྱ་ངན་གྱིས་གདུང་སྟེ་སྦེ་ཏེ་སྡོད་དེ་སྦེ་ཨིན་ཟེར་མས། ད་ཨ་ནི་བྲམ་ཟེ་འདི་ག་ཅི་འབད་ན་མ་ཤེས་པར་སེམས་ཁ་ལུ་ཏེ་ཚ་གྱང་སྡུག་བསྔལ་གྱིས་གདུང་སྟེ་སྦེ་ད་ཨ་ནི་སྦེ་སྡོདཔ་ད་ལུ་རྫོགས་པའི་སངས་རྒྱས་བཅོམ་ལྡན་འདས་ཕར་ཏེ་ཐག་རིང་ས་ཅིག་ནང་ལུ་ཤིང་གི་གྱིབ་མ་ཅིག་ནང་ལུ་ཏེ་དགའ་དགའ་ར་འདྲཝ་སྦེ་ད་ཨ་ནི་སྦེ་རྐངམ་ཞབས་སྐྱིལ་ཀྲུང་བཀལ་སྦེ་ཏེ་ཏིང་ངེ་འཛིན་སྒོམ་སྦེ་ཨ་ནི་སྦེ་དགའ་དགའ་ར་འདྲཝ་སྦེ་ཏེ་བཞུགས་ས་ལུ་ཨ་ནི་བྲམ་ཟེ་ཆིན་ཏེ་ལོ་ཤུ་ཤ་གིས་མཇལ་ཡི་ཟེར་མས། ཏེ་བྲམ་ཟེ་འདི་ཕར་ཐག་རིང་ས་ལས་ཁོ་རའི་གི་འཁརཝ་འདི་ཏེ་ནཱ་ང་བཅས་ར་མང་ཁྱེའུ་ལུ་བཙུགས་སྦེ་ཨ་ནི་ཨོམ་སྲུ་སྦེ་ཨོམ་སྲུ་ཟེར་མི་འདི་ཨ་ནི་ཏེ་འཁརཝ་མང་ཁྱེའུ་ལུ་བཙུགས་སྦེ་ཨ་ནི་སྦེ་བལྟ་སྡོད་མི་འདི་འཁརཝ་ཁར་ལགཔ་བཀལ། དེ་ལས་ཨ་ནི་མང་ཁྱེའུ་འདི་ལགཔ་དང་འཁརཝ་ཁར་བརྟེན་སྦེ་ཏེ་ཨ་ནི་སྦེ་ནཱ་ལས་ཕར་ཐག་རིང་ས་ལས་སྦེ་ཏེ་དེ་སྦེ་བལྟ་སྦེ་དེ་སྦེ་མནོ་བསམ་བཏང་ཡི་ཟེར་མས། ད་ནཱ་འཛམ་བུ་གླིང་འདི་ནང་ལུ་ཨ་ནི་འཇིག་རྟེན་གྱི་ཁམས་འདི་ནང་ལུ་དགེ་སྦྱོང་གོའུ་ཏ་མོ་དགའཝ་ཅིག་དང་དགེ་སྦྱོང་གོའུ་ཏ་མོ་སྐྱིདཔ་ཅིག་ག་ཡང་མིན་འདུག། ད་ཁོ་ལུ་ཨམ་སྲུ་མེད་ནི་འདི་གིས་ཨམ་སྲུ་གིས་ཚོགས་བདག་བཏང་ཨམ་སྲུ་གིས་ཙིགཔ་ཟ། ཏེ་ཨ་ནི་སྦེ་འབད་ནི་མིན་འདུག་ཟེར། ད་ཨམ་སྲུ་མེདཔ་ལས་བརྟེན་ཏེ་སྦེ་ཏེ་ཨམ་སྲུ་གིས་ཁོ་ལུ་མ་བཏུབ་སྦེ་ཚོགས་བདག་བཏང་ཨ་ནི་སྦེ་འབད་དེ་སྦེ་དེ་བཟུམ་མའི་དཀའ་ངལ་ལེ་ཤ་མྱོང་ནི་མིན་འདུག། ད་དགེ་སྦྱོང་གོའུ་ཏ་མ་ལུ་བུམོ་ངན་པ་དེ་ལས་རྨགཔ་ཨ་ཚུ་མེད་ནི་འདི་གིས་ཏེ་བུམོ་ངན་པ་དང་རྨགཔ་འདི་ཚུ་གིས་ཁོ་ལུ་ཏེ་མ་བཏུབ་སྦེ་ཚོགས་བདག་བཏང་། ཏེ་ཨ་ནི་བཟུམ་འབད་ནི་མིན་འདུག། དགེ་སྦྱོང་གོའུ་ཏ་མ་ལུ་ཞིང་མེད་ནི་འདི་གིས་ཞིང་བརྔ་རན་ཏེ་སྦེ་ཏེ་གླང་བརྙ་དགོ་པའི་མིན་འདུག། དེ་འབད་ནི་འདི་གིས་དགེ་སྦྱོང་གོའུ་ཏ་མ་དགའཝ་ཅིག་དང་དགེ་སྦྱོང་གོའུ་ཏ་མ་སྐྱིདཔ་ཅིག་ད་ཨ་ནི་འཇིག་རྟེན་གྱི་ཁམས་འདི་ནང་ཏེ་ག་ཡང་མེད་ནི་མས་མནོ་སྟེ་སྦེ་ད་ཨ་ནི་སྦེ་མནོ་བསམ་བཏང་སྡོདཔ་ད་ལུ་ཏེ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཏེ་ཐག་རིང་ས་ལས་ཏེ་ཨ་ནི་བྲམ་ཟེ་ཆིན་ཏེ་ལོ་ཤུ་ཤ་ཏེ་གཟིགས་སྦེ་ཏེ་བཞུགས་སྦེ་འབདཝ་ད་དེ་ལས་བྲམ་ཟེ་འདི་གིས་མནོ་བསམ་ག་དེ་སྦེ་བཏང་མི་འདི་ག་ར་སངས་རྒྱས་ཀྱིས་མཁྱེན་ནུག། ད་བྲམ་ཟེ་འདི་གིས་སངས་རྒྱས་སྐྱིདཔ་ཅིག་དང་སངས་རྒྱས་དགའཝ་ཅིག་ག་ཡང་མིན་འདུག། སངས་རྒྱས་ལུ་ཨམ་སྲུ་གིས་ཚོགས་བདག་བཏང་མི་ཟེར་མིན་འདུག། སངས་རྒྱས་ལུ་བུམོ་དང་རྨགཔ་གིས་ཏེ་མ་བཏུབ་འབད་ས་མིན་འདུག། སངས་རྒྱས་དགའཝ་ཅིག་ག་ཡང་མིན་འདུག་མནོ་བསམ་བཏང་མི་འདི་སངས་རྒྱས་ཀྱིས་ཨ་ནི་བྲམ་ཟེ་དེ་གིས་དེ་སྦེ་མནོ་བསམ་བཏང་ས་སངས་རྒྱས་མཁྱེན་ཏེ་སྦེ། ཏེ་ག་སངས་རྒྱས་ཀྱིས་ཨ་ནི་བྲམ་ཟེ་ཕྱིན་ཏེ་ལོག་ཤུལ་ཤུལ་ལུ་དེ་སྦེ་གསུངས་ནུག། ཁྱོད་ཀྱིས་མནོ་བསམ་བཏང་དོ་བཟུམ་སྦེ་ར་ཨིན་ཟེར། ང་བ་དགའཝ་ཅིག་དང་ང་བ་སྐྱིདཔ་ཅིག་ཨ་ནི་འཇིག་རྟེན་འདི་ནང་ག་ཡང་མེད་ཟེར། ང་ལུ་ཏེ་སྐྱོན་ག་ནི་ཡང་མེད་ཟེར། ང་ལུ་ཨམ་སྲུ་འདི་ང་ལུ་མེད། དེ་འབད་ནི་འདི་གིས་ང་ལུ་ཚོགས་བདག་དང་མ་བཏུབ་འབད་འབད་མི་མེད་ཟེར། ཏེ་ང་ལུ་བུམོ་མེདཔ་ལས་བརྟེན་ཏེ་སྦེ་བུམོ་དང་རྨགཔ་གིས་ཏེ་གནོད་པ་བཀལ་ཁྱིམ་ནང་སྡོད་མ་བཏུབ་པའི་འབད་ནི་མེད་ཟེར། ང་ལུ་ཞིང་མེདཔ་ལས་བརྟེན་ཏེ་སྦེ་ཞིང་བརྔ་དགོ་པའི་མེད། ང་གླང་བགྲང་སྟེ་སྦེ་གླང་འཚོ་དགོ་པའི་མེད། དེ་འབད་ནི་འདི་གིས་ཁྱོད་ཀྱིས་མནོ་དོ་བཟུམ་སྦེ་ང་ལུ་ཚ་གྱང་སྡུག་བསྔལ་ཟེར་མི་འདི་ག་ཡང་མེད། ང་བ་དགའཝ་དང་ང་བ་སྐྱིདཔ་འཇིག་རྟེན་ཁམས་འདི་ནང་ག་ཡང་མེད་ཟེར། ཏེ་སངས་རྒྱས་ཀྱིས་ཨ་ནི་སྦེ་གསུངས་ཡི་ཟེར་མས། ཏེ་སངས་རྒྱས་ཀྱིས་ཨ་ནི་གསུངས་ཚར་ཞིནམ་ལས་བྲམ་ཟེ་ཕྱིན་ཏེ་ལོག་ཤུལ་ཤུལ་ལུ་ད་ཁྱོད་དགེ་སློང་འབད་ནི་ཨིན་ན་རབ་ཏུ་བྱུང་ནི་ཨིན་ན་ཟེར། ཏེ་སངས་རྒྱས་ཀྱིས་ཨ་ནི་སྦེ་བཀའ་གནངམ་ད་ལུ་ཏེ་བྲམ་ཟེ་དེ་གིས་ཏེ་སངས་རྒྱས་བཅོམ་ལྡན་འདས་ལུ་དེ་སྦེ་ཞུ་ཡི་ཟེར་མས། ད་ང་ད་རེས་ལས་ཁྱིམ་འདི་དུར་ཁྲོད་བཟུམ་ཅིག་སྦེ་མནོ་བསམ་བཏང་ཅི་ཨིན་ཟེར། ཁྱིམ་འདི་ལུ་ཆགས་པ་དང་ཞེན་པ་མེད། ང་རའི་ཁྱིམ་འདི་དུར་ཁྲོད་བཟུམ་སྦེ་དེ་སྦེ་ཚོར་ད་ཡི་ཟེར། ངེ་གི་ཨམ་སྲུ་དང་ངེ་གི་བུམོ་འདི་ཚུ་ཏེ་ང་རའི་གི་དགྲ་རྐྱངམ་ཅིག་སྦེ་དེ་སྦེ་མནོ་བསམ་བཏང་ཡི་ཟེར། ད་བཅོམ་ལྡན་འདས་ཀྱིས་ད་ང་དགེ་སློང་འཛུལ་ནི་སྦེ་གནང་བ་གནངམ་འདྲཝ་ཅིག་དགེ་སློང་འཛུལ་བཏུབ་ཟེར་ཞལ་གྱིས་བཞེས་པ་ཅིན་ཏེ་ང་རབ་ཏུ་བྱུང་ནི་ཨིན་ཟེར། ཏེ་སངས་རྒྱས་ལུ་ཨ་ནི་སྦེ་ཞུཝ་ད་ལུ་སངས་རྒྱས་བཅོམ་ལྡན་འདས་ཀྱིས་ཏེ་ཨ་ནི་བྲམ་ཟེ་ཕྱིན་ཏེ་ལོག་ཤུལ་ཤུལ་ལུ་ལེགས་པར་འོངས་སོ་ཟེར། ཁྱོད་ལེགས་ཤོམ་ཨིན་པས། དགེ་སློང་ནང་འཛུལ་མི་འདི་དགེ་སློང་འཛུལ་འོང་མི་འདི་ལེགས་ཤོམ་ཨིན་པས་ཟེར་སངས་རྒྱས་ཀྱིས་ཨ་ནི་གསུངམ་ད་ལུ་ད་ཨ་ནི་སྦེ་གསུངམ་ཅིག་བྲམ་ཟེ་ཕྱིན་ཏེ་ལོག་ཤུལ་ཤུལ་སྐྲ་དང་ཁ་སྤུ་འདི་ཚུ་རང་བཞིན་གྱིས་ཕར་ག་གིས་བཏོག་མ་དགོ་པར་ཕར་ཏེ་མེདཔ་སྦེ་འགྱོ། ཏེ་གཟུགས་ཁ་ལུ་ཆོས་གོས་རྣམ་གསུམ་བཞེས་ཏེ་སྦེ་དགེ་སློང་སྦེ་ཡར་སོ་ཡི་ཟེར་མས། དེ་ལས་སངས་རྒྱས་བཅོམ་ལྡན་འདས་ཀྱིས་ད་ཨ་ནི་དགེ་སློང་ཕྱིན་ཏེ་ལོག་ཤུལ་ཤུལ་ད་ཁོ་ལུ་ཆོས་བསྟན་སྦེ་ད་ཨ་ནི་སྦེ་འབདཝ་ད་ལུ་དེ་ལས་ད་བྲམ་ཟེ་ཕྱིན་ཏེ་ལོག་ཤུལ་ཤུལ་གྱི་ཁོ་གི་སེམས་ཁ་ལུ་ཡོད་པའི་གི་ཉོན་མོངས་པ་ག་ར་ཟད་དེ་སྦེ་ཏེ་དགྲ་བཅོམ་པའི་གི་གོ་འཕང་ཐོབ་སྟེ་སྦེ་ཡར་སོ་ཡི་ཟེར་མས། དེ་ལས་ཏེ་ཀུན་དགའ་བོ་དེ་གིས་ཧ་ལས་ངོ་མཚར་ཆེ་སྟེ་སྦེ་ཏེ་སངས་རྒྱས་བཅོམ་ལྡན་འདས་ལུ་དེ་སྦེ་ཞུ་ཡི་ཟེར་མས། ད་སངས་རྒྱས་ཀྱིས་སེམས་ཅན་གྱི་དོན་མཛད་ཐངས་འདི་གནམ་མེད་ས་མེད་བསམ་གྱིས་མི་ཁྱབ་པ་ཨིན་པས་ཟེར། ད་བྲམ་ཟེ་དེ་སངས་རྒྱས་ཀྱིས་ཆོས་བསྟན་ཏེ་སྦེ་བསྟུན་ཏེ་སྦེ་འབད་བའི་སྒང་ལས་ད་ཡར་འཕགས་པའི་གི་ས་འཕགས་པའི་གི་འབྲས་བུ་དགྲ་བཅོམ་ཐོབ་སྟེ་སྦེ་ཡར་སོ་ནུག་ཟེར། ད་ཨ་ནི་འབདཝ་ད་ལུ་བྲམ་ཟེ་དེ་གིས་ཏེ་ཚེ་རབས་སྔོན་མ་ཏེ་ལཱ་དགེ་བ་ལེགས་ཤོམ་ག་ཚོད་འབདཝ་ལས་བརྟེན་ཏེ་སྦེ་ཏེ་ད་རེས་ངེའི་སེམས་ཁ་གི་ཉོན་མོངས་པའི་གི་སྐྱོན་ག་ར་ཕར་སྤངས་ཏེ་སྦེ་གོ་ལ་དཀརཔོ་ལུ་ཕར་ཚོན་ཚོས་རྐྱབ་པ་ཅིན་ཚོས་འཇམ་ཏོང་ཏོ་རྐྱབ་ཚུགས་ཚུགས་དོ་བཟུམ་སྦེ་ཏེ་ཁོ་གི་སྐྱོན་ག་ར་ཕར་སྤངས་ཏེ་སྦེ་ཏེ་དགེ་བ་ལུ་ཕན་པའི་གི་དོན་འབད་མི་འདི་རྒྱུ་ག་ཅི་ལས་བརྟེན་ཏེ་ཨིན་ན་ཟེར་ཏེ་སངས་རྒྱས་ལུ་ཨ་ནི་སྦེ་ད་ཁོ་རབ་ཏུ་བྱུང་། དེ་ལས་ཆོས་སྒྲུབ། དེ་ལས་དགྲ་བཅོམ་ཐོབ་པའི་རྒྱུ་རྐྱེན་ག་ཅི་ལས་བརྟེན་ཏེ་ཨིན་ན་ཟེར་སངས་རྒྱས་ལུ་ཀུན་དགའ་བོ་གིས་ཨ་ནི་སྦེ་ཞུཝ་ད་ལུ། དེ་ལས་སངས་རྒྱས་བཅོམ་ལྡན་འདས་ཀྱིས་ཁོ་རའི་གི་ཉེ་གནས་ཕྱག་ཞུ་མི་ཀུན་དགའ་བོ་ལུ་དེ་སྦེ་གསུངས་ཡི་ཟེར། བྲམ་ཟེ་འདི་ལུ་ད་ལྟོ་ཙམ་ཅིག་ང་གིས་ཕན་བཏགས་དོ་མེན་ཟེར། ད་ལྟོ་ཙམ་ཅིག་ང་གིས་ཕན་བཏགས་ཏེ་སྦེ་ཁོ་བདེ་བ་ལུ་བཀོད་བཀོདཔ་མེན། ཚེ་ད་ལྟོ་མ་ཚད་ཧེ་མ་ཧེ་མ་ལོ་ལེ་ཤ་གི་ཧེ་མ་ལུ་ཡང་ང་གིས་ཁོ་ད་ཨ་ནི་སྡུག་བསྔལ་དང་སྟབས་མ་བདེཝ་ལས་བཏོན་ཏེ་སྦེ་ཏེ་བདེ་བ་ལུ་བཀོད་ཅི་ཟེར། ད་ཨ་ནི་སྦེ་སངས་རྒྱས་ཀྱིས་ཨ་ནི་སྦེ་གསུངམ་ད་དེ་ལས་དོ་རུང་ཀུན་དགའ་བོ་གིས་སངས་རྒྱས་ལུ་དེ་སྦེ་ཞུ་ནུག། ཧེ་མ་ཧེ་མ་ལོ་འདས་པའི་དུས་ནང་ལུ་ད་བྲམ་ཟེ་འདི་གིས་ཏེ་ག་དེ་སྦེ་ག་དེ་སྦེ་ར་འབད་ཡི་ག། ཨ་ནི་ང་ལུ་བསྟན་ཏེ་སྦེ་བཀའ་དྲིན་བསྐྱང་གནང་། ང་ལུ་གསུངས་ཏེ་སྦེ་བཀའ་དྲིན་བསྐྱང་གནང་ཟེར་ཞུཝ་ད་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཀུན་དགའ་བོ་ལུ་ཁྱོད་ར་ལེགས་ཤོམ་སྦེ་ཉན། ང་གིས་བཤད་དེ་སྦེ་གསུང་གེ་ཟེར་ད་ཨ་ནི་སྦེ་གསུངས་ཡི་ཟེར། དེ་ལས་ཨ་ནི་བྲམ་ཟེ་འདི་གིས་གླང་འདི་ཏེ་གླང་འདི་གི་ཇོ་བདག་འདི་འབད་སར་སྐྱེལ་བར་འགྱོཝ་ད་ལུ་གླང་འདི་གི་ཇོ་བདག་འདི་ལྟོ་ཟ། དེ་ལས་སངས་རྒྱས་བཅོམ་ལྡན་འདས་ཀྱིས་ཀུན་དགའ་བོ་ལུ་དེ་སྦེ་གསུངས། ད་ཧེ་མ་ཧེ་མ་ད་ལོ་དང་བསྐལ་པ་གྱངས་ཁ་གིས་མ་ཆོདཔ་ལོ་དང་བསྐལ་པ་ཚད་མེད་པའི་གི་གོང་ལུ་རྒྱལ་པོ་མཛེས་པ་ཟེར་མི་ཏེ་རྒྱལ་ཁབ་ཆོས་བཞིན་དུ་སྐྱོང་སྡོད་མི་ཅིག་བྱུང་ཡི་ཟེར། ཨ་ནི་རྒྱལ་པོ་མཛེས་པ་གི་རྒྱལ་ཁབ་དེ་ནང་ལུ་བྲམ་ཟེ་དབྱིག་པ་ཅན་ཟེར་མི་ཏེ་སྤྱང་ཀ་ཟ་ནི་འཐུང་ནི་མེདཔ་ཅིག་བྱུང་ཡི་ཟེར། ཨ་ནི་བྲམ་ཟེ་དེ་གིས་ཁྱིམ་བདག་ཅིག་ལས་གླང་ཅིག་ཉར་ཏེ་སྦེ་ཏེ་ཉིན་མ་ལུ་གླང་དེ་འཁྱིད་དེ་སྦེ་ཏེ་ལཱ་གཡོག་བཀོལ་གླང་རྨོ་དགོཔ་རྨོ་སྦེ་འབད་ཚརཝ་ད་དེ་ལས་ཨ་ནི་ལོག་གླང་དེ་གི་ཇོ་བདག་དེ་གི་ཁྱིམ་ནང་ལུ་གླང་དེ་སྐྱེལ་བར་ལོག་སྐྱེལ་བར་འགྱོ་ཅི་ཟེར་ཨིན་པས། དེ་ལས་ཨ་ནི་བྲམ་ཟེ་དེ་གིས་གླང་དེ་ཏེ་ གླང་འདི་གིས་ཇོ་བདག་འདི་འབད་ས་སྐྱེ་བ་འགྱོཝ་ད་ལུ་གླང་འདི་གིས་ཇོ་བདག་འདི་ལྟོ་ཟ་སྡོད་པའི་གི་དུས་ཚོད་དང་ཁ་ཐུག་རྐྱབ་བྱུང་མས། དེ་ལས་ཨ་ནི་དབྱུག་པ་ཅན་ཟེར་མི་འདི་གིས་གླང་འདི་ཏེ་ཇོ་བདག་འདི་གི་ཁྱིམ་ནང་ཏེ་བཏང་སྦེ་ཏེ་འབདཝ་ད་ལུ་གླང་འདི་གིས་ཏེ་ཁྱིམ་གྱི་ནང་ཁོག་ནང་བཏང་མ་འཛུལ་བར་སྒོ་ལེ་ཤ་ཡོད་དོ་མས། ཨ་ནི་སྒོ་གཞན་ཅིག་ནང་ལས་ཏེ་ས་གོ་སོ་སོ་ཅིག་ནང་འགྱོ་སྟེ་སྦེ་ཨ་ནཱ་ལུ་རྒྱང་དུ་ཤོར་ད་སྦེ་ཨིན་ཟེར་མས། དེ་ལས་ཁྱིམ་བདག་འདི་བཞེས་སྒོ་ཟ་ཚར་སྦེ་ལྟཝ་ད་ལུ་གླང་འཚོལ་མ་ཐོབ་པར་ཏེ་དབྱུག་པ་ཅན་ལུ་ཏེ་ངེ་གི་གླང་ནཱ་མིན་འདུག། ཏེ་གླང་ལོག་ནཱ་མ་བསྐྱལ། ཁྱོད་གླང་ག་ཏེ་ལུ་བཏགས་བཞག་ཅི་གོ་ཟེར་ཨ་ནི་སྦེ་དྲིཝ་ད་ལུ་ཏེ་དབྱུག་པ་ཅན་གྱིས་ཁྱོད་ཀྱི་ཁྱིམ་ནང་ལུ་བཏང་ཡི་ཟེར་ཨ་ནི་སླབ་ནུག། དེ་ལས་གླང་གི་ཇོ་བདག་འདི་གིས་ཏེ་ཁྱོད་ཀྱིས་ངེའི་གླང་བྱང་བཅུག་ད་ཡི། ད་ལོག་གླང་ལོག་ཚང་མ་འབག་ཤོག་ཟེར་སླབ་ད་ཏེ་དབྱུག་པ་ཅན་གྱིས་ང་གིས་ཁྱོད་ཀྱི་གླང་བྱང་དོར་ང་གིས་འབདཝ་མེན་ཟེར། ང་གིས་ཁྱོད་རའི་ཁྱིམ་གྱི་སྒོ་ཁ་ལས་བཏང་ཡི་ཟེར། ད་ཨ་ནི་སྦེ་སླབ་སྟེ་སྦེ་ཁོང་གཉིས་མ་འགྲིགཔ་ལས་བརྟེན་ཏེ་སྦེ་ཏེ་རྒྱལ་པོའི་གི་སྐུ་མདུན་ལུ་ད་ཁོང་གཉིས་ཀྱི་རྩོད་གཞི་འདི་ཕུལ་བར་འགྱོ་འགྱོཝ་ཨིན་ཟེར་མས། ཏེ་ང་བཅས་གཉིས་ད་གླང་གི་ཞོར་ལས་མ་འཆམ་ཅིག་ཐོན་ཡི། ད་ཨ་ནི་ཏེ་རྒྱལ་པོ་གིས་ད་བདེན་འཛིན་ཕྱེ་གནང་དགོ་ཟེར་ད་ཨ་ནི་སྦེ་ཡར་རྒྱལཔོ་འབད་སར་འགྱོཝ་ད་ལུ་ཏེ་མི་གཅིག་གིས་རྟ་རྒོདམ་ཅིག་ཏེ་བྱོག་འགྱོ་སྟེ་སྦེ་འབདཝ་ད་ཨ་ནི་ཁོང་གཉིས་ཡར་རྒྱལ་པོའི་སྐུ་མདུན་འགྱོཝ་ད་ཁ་ཐུག་རྐྱབ་བྱུང་མས། ཏེ་དེ་ལས་ཨ་ནི་རྟ་འདི་གི་སྦྱིན་བདག་འདི་གིས་དབྱུག་པ་ཅན་ལུ་རྟ་རྒོདམ་འདི་བཏང་མ་ད་བཟུང་གནང་བཟུང་གནང་ཟེར་ཨ་ནི་སྦེ་སླབ་ད་ལུ་ཏེ་དེ་ལས་དབྱུག་པ་ཅན་གྱིས་རྡོ་ཅིག་བཀོ་བཀོཝ་ཨིན་ཟེར་མས། རྡོ་རྐྱབ་ད་ལུ་རྟ་ཡི་གི་རྐངམ་ལུ་ཕོག་སྟེ་སྦེ་རྟ་ཡི་རྐངམ་བཅག་ད་ཡི་ཟེར་མས། དེ་ལས་ཨ་ནི་རྟ་ཡི་སྦྱིན་བདག་འདི་གིས་ཁྱོད་ཀྱིས་ངེ་གི་རྟ་བསད་ད་ཡི། ངེ་གི་རྟ་ལོག་འབག་ཤོག་ཟེར་སླབ་ད་ཁོ་གིས་ཏེ་ང་ཁྱོད་ལུ་རྟ་ག་ཅི་སྦེ་ཚབ་སྤྲོད་དགོཔ་སྨོ་ཟེརཝ་ད་ཚབ་སྤྲོད་མི་ཚུགས་ཟེརཝ་ད་ལུ་ཏེ་ཁྱོད་ཀྱིས་རྡོ་རྐྱབ་ནི་རྟ་ཡི་རྐངམ་བཅག་ད་ཡི། ཏེ་ཁྱོད་ར་གིས་རྟ་བཟུང་ཟེར་སླབ་ལས་བརྟེན་ཏེ་སྦེ་ང་གིས་དེ་འབདཝ་ཨིན་ཟེར་ཏེ་སླབ་སྟེ་སྦེ་ཁོང་གཉིས་མ་འཆམ་པར་ཁོང་གཉིས་ཏེ་རྒྱལཔོ་འབད་ས་ལུ་ཏེ་རྩོད་གཞི་ཕུལ་བར་འགྱོ་གེ་ཟེར་འགྱོ་ནུག། ད་ཨ་ནི་འབདཝ་ད་ལུ་དེ་ལས་ད་དབྱུག་པ་ཅན་ལུ་སྟབས་མ་བདེཝ་གཉིས་འདུག། རྩོད་གཞི་གཉིས་འདུག། དང་པ་ར་གླང་གི་སྦྱིན་བདག་འདི་ལས་གླང་ཉར། ཏེ་ལོག་གླང་ཡང་གླང་གི་སྦྱིན་བདག་འདི་འབད་སར་བཏངམ་ད་ལུ་གླང་གི་སྒོ་སོ་སོ་ནང་ལས་ཐོན་འགྱོ། གླང་བྱང་པའི་གི་རྩོད་གཞི་ཅིག། གཉིས་པ་རྟ་བཟུང་རྟ་བཟུང་ཟེར་སླབ་ད་ལུ་རྟ་ཁར་རྡོ་རྐྱབ་སྟེ་སྦེ་རྟ་རྐངམ་བཅག་པའི་གི་རྩོད་གཞི་ཅིག། ད་ཨ་ནི་སྦེ་རྩོད་གཞི་གཉིས་ཨིན། དེ་གིས་ཏེ་དབྱུག་པ་ཅན་ཏེ་བྱོག་འགྱོ་ནི་འབདཝ་ཨིན་ཟེར་མས། ཏེ་དབྱུག་པ་ཅན་བྱོག་འགྱོ་སྟེ་སྦེ་ད་རྩིགཔ་ཅིག་ལས་རྩིག་པའི་གི་མགུ་ཏོ་ཁ་ལས་མར་མཆོངམ་ད་ལུ་ཏེ་མར་རྩིག་པའི་གི་མར་ལུ་མཇུག་ལུ་རོགས་ཐག་འཐག་མི་ཅིག་ཏེ་ཐག་འཐག་སྡོདཔ་ད་ལུ་ད་ཨ་ནི་དབྱུག་པ་ཅན་ཡར་རྩིག་པའི་མགུ་ཏོ་ཁ་ལས་མཆོངམ་ད་ལུ་ཨ་ནི་མར་རྩིག་པའི་ར་ཏོ་ཁ་ལུ་ཐག་འཐག་སྡོད་མི་གི་ཐག་འཐག་མི་འདི་གི་ཁ་ལུ་ཕོག་སྟེ་སྦེ་ཨ་ནི་ཐག་འཐག་མི་འདི་དེ་ནང་བསད་ད་པས་ཟེར་མས། དེ་ལས་ཐག་འཐག་མི་གི་ཨམ་སྲུ་འདི་གིས་དབྱུག་པ་ཅན་བཟུང་སྟེ་སྦེ་ཁྱོད་ཀྱིས་ངེའི་རྨགཔ་བསད་དེ་ངེ་གི་རྨགཔ་འབག་ཤོག་ཟེར། ད་ཨ་ནི་སྦེ་སླབ་ད་ཏེ་དེ་ལས་དབྱུག་པ་ཅན་གྱིས་ང་གིས་ཁྱོད་ཀྱི་རྨགཔ་ལོག་ག་དེ་སྦེ་བྱིན་ནི་མས་ཟེར། ཏེ་ཨ་ནི་སྦེ་སླབ་ད་ཏེ་ཨམ་སྲུ་འདི་གིས་དེ་འབདན་རྒྱལ་པོའི་སྐུ་མདུན་འགྱོ་གེ་ཟེར། ཏེ་རྒྱལ་པོའི་སྐུ་མདུན་འགྱོ་སྟེ་སྦེ་རྩོད་གཞི་ཕུལ་གེ་ཟེར། ཏེ་དབྱུག་པ་ཅན་ཨམ་སྲུ་འདི་རྒྱལ་པོའི་སྐུ་མདུན་འགྱོ་ནུག། ད་ཨ་ནི་འབདཝ་ད་དབྱུག་པ་ཅན་ལུ་རྩོད་གཞི་གསུམ་འདུག། གླང་བྱང་དུ་ཤོར་བའི་རྩོད་གཞི་གཅིག། རྟ་ཁ་ལུ་རྡོ་རྐྱབ་རྟ་རྐངམ་བཅག་པའི་རྩོད་གཞི་གཉིས། ཡར་ལས་མར་མཆོང་མི་ཚེ་རུང་མི་གཅིག་ཁར་ཕོག་སྟེ་སྦེ་མི་བསད་པའི་གི་རྩོད་གཞི་གསུམ་ཐོན་སོ་ནུག། ཏེ་དབྱུག་པ་ཅན་དང་ཁོང་ཨ་ནི་སྦེ་རྒྱལ་པོའི་སྐུ་མདུན་ལུ་རྩོད་གཞི་ཕུལ་བར་འགྱོཝ་ད་ལུ་ལམ་གྱི་བར་ན་ཀོ་ལུ་ཏེ་ཆུ་གནམ་མེད་ས་མེད་གཏིང་ཡོད་མི་ཅིག་དང་ཕྱད་ཅི་མས། ད་ཨ་ནི་ཆུ་གཏིང་ཡོད་མི་འདི་གི་ནང་ལས་ཚུར་ཏེ་དེ་ལས་ཤིང་བཀག་མི་གི་མི་ཅིག་གིས་ཏེ་སྟ་རེ་ཁ་ནང་བཙུགས་ཏེ་སྦེ་འབག་འོངམ་ད་ལུ་ཏེ་དེ་ལས་ཨ་ནི་སྟ་རེ་ཁ་ནང་བཙུགས་འབག་འོང་མི་གི་མི་འདི་ལུ་དབྱུག་པ་ཅན་གྱིས་ཆུ་འདི་གཏིང་ག་དེམ་ཅིག་ག་ཟེར་དྲིཝ་ད་དེ་ལས་ད་ཨ་ནི་སྟ་རེ་ཁ་ནང་བཙུགས་འོང་མི་མི་འདི་གིས་ཆུ་གནམ་མེད་ས་མེད་གཏིང་ཟབ་དྲགས་ཨིན་ཟེར་སླབ་ད་ལུ་ཏེ་སྟ་རེ་ཆུ་ནང་ཤོར་ཏེ་སྦེ་སྟ་རེ་འཚོལ་མ་ཐོབ་པས་ཟེར་མས། དོ་རུང་ཨ་ནི་མི་འདི་གིས་ཏེ་དེ་ལས་དབྱུག་པ་ཅན་བཟུང་སྟེ་སྦེ་ང་སྟ་རེ་བྱང་དགོ་མི་འདི་ཁྱོད་ཀྱིས་ང་ལུ་ཆུ་འདི་ལུ་གཏིང་ག་དེམ་ཅིག་ཡོད་སྨོ་ཟེར་དྲིཝ་ལས་བརྟེན་ཏེ་སྦེ་ཏེ་ཁྱོད་ཀྱིས་ལན་སླབ་པས་ཟེར། ངེ་གི་སྟ་རེ་ཚབ་འབག་ཤོག་ཟེར། ཏེ་ང་གིས་ཁྱོད་སྟ་རེ་འདི་ང་གིས་འཐུ་འཐུཝ་མེན། ག་དེ་སྦེ་ཚབ་སྤྲོད་ནི་ཟེརཝ་ད་ལུ་དོ་རུང་མི་འདི་གིས་དེ་འབད་བ་ཅིན་རྒྱལ་པོའི་སྐུ་མདུན་འགྱོ་རྩོད་གཞི་ཕུལ་གེ་ཟེར། ཏེ་ཁོ་གིས་བཏུབ་བཏུབ་ཟེར། དེ་ལས་དབྱུག་པ་ཅན་ནཱ་དོ་རུང་ཁོ་དང་མཉམ་ནཱ་ལས་ཕར་སྦེ་འགྱོ་ནུག། ད་ཨ་ནི་འབདཝ་ད་དབྱུག་པ་ཅན་ལུ་ད་རྩོད་གཞི་བཞི་དེ་ཐོན་སོ། དེ་ལས་ཁོང་ནཱ་ལས་ཕར་འགྱོཝ་ད་ལུ་ཏེ་དེ་ལས་ ད་དབྱུག་པ་ཅན་འུ་སྡུག་ཐང་ཆད་སྦེ་ཏེ་ཆང་བཙོང་མི་གི་ཁྱིམ་ནང་ལུ་འགྱོ་སྟེ་སྦེ་ཏེ་ཆང་ཧོང་ཧོངམ་མས། ཆང་ཧོང་པར་འགྱོཝ་ད་ལུ་ཆང་བཙོང་མི་དེ་རུ་ཨ་ལུ་བུ་ཅིག་སྐྱེས་སྦེ་ཏེ་གོ་ལ་གིས་སྤུར་ཏེ་སྦེ་མར་ཨིན་ད་ཁ་ཉལ་བཞག་བཞགཔ་མས། ཏེ་དབྱུག་པ་ཅན་གྱིས་དེ་མ་མཐོང་པར་ཡར་ལས་མར་སྡོད་པའི་ཚེ་ཨ་ནི་ཨ་ལུ་དེ་ཁར་སྡོད་དེ་སྦེ་ཏེ་དེ་ལས་ཨ་ལུ་དེ་བསད་ད་ཡོད་ཡི་ཟེར་མས། དེ་ལས་ཆང་བཙོང་མི་དེ་གིས་དབྱུག་པ་ཅན་བཟུང་སྟེ་སྦེ་ཁྱོད་ཀྱིས་ངེ་གི་བུ་འབག་ཤོག། ངེ་གི་བུ་དེ་ཁྱོད་ཀྱིས་བསད་ད་ཡི་ཟེར་ཨ་ནི་སླབ་ད་ལུ་ང་གིས་ཁྱོད་བུ་མ་བསད་ཡི་ཟེར། ཏེ་ཁྱོད་ཀྱི་བུ་ག་དེ་སྦེ་བྱིན་ནི་ཟེར་ད་ཁྱོད་ཨ་ནཱ་སྡོད་པའི་ཚེ་ངེ་གི་བུ་དེ་བསད་ད་ཡི་ཟེར། ཏེ་ཨ་ནི་སྦེ་སླབ་སྦེ་དེ་འབད་བ་ཅིན་རྒྱལ་པོའི་སྐུ་མདུན་རྩིས་འཕྱོག་འགྱོ་གེ་ཟེར། ད་ཆང་བཙོང་མི་དེ་དང་དབྱུག་པ་ཅན་རྒྱལ་པོའི་སྐུ་མདུན་རྩིས་འཕྱོག་འགྱོ་ནུག། དེ་ལས་ཨ་ནི་བྲམ་ཟེ་དབྱུག་པ་ཅན་དང་ཁོ་དང་རྩིས་ཞིབ་བྱེད་མི་མི་དེ་ཚུ་རྒྱལ་པོ་འབད་སར་རྩིས་ཞིབ་འཕྱོག་འགྱོཝ་ད་ལུ་ཏེ་ས་གོ་ཅིག་ནང་ལྷོདཔ་ད་ལུ་དེ་ནང་ལུ་ཤིང་ཤ་ཀོ་ཏ་ཀ་ལ་ཟེར་མི་ཅིག་ཁར་ལུ་བྱ་ཨོ་ལ་ཅིག་སྡོད་ནུག་ཟེར་མས། ཏེ་དེ་ལས་ཨ་ནི་བྱ་ཨོ་ལ་དེ་གིས་དབྱུག་པ་ཅན་མཐོང་སྟེ་སྦེ་ག་ཏེ་འགྱོཝ་སྨོ་ཟེར་དྲིཝ་ད་ལུ་ཏེ་དབྱུག་པ་ཅན་གྱིས་ང་མ་འགྱོ་སྟེ་འབད་ས་ཅིག་རུང་ཁོང་གིས་ང་འཁྱིད་འགྱོ་དོ་ཟེར། ད་ང་རྒྱལ་པོའི་གི་སྐུ་མདུན་ལུ་འཁྱིད་འགྱོཝ་ཨིན་པས་ཟེར། ཏེ་ཨ་ནི་སྦེ་སླབ་ད་ལུ་ཏེ་དེ་ལས་བྱ་ཨོ་ལ་དེ་གིས་དེ་འབད་བ་ཅིན་ངེ་གི་ཐེངས་ཅིག་རྒྱལ་པོ་ལུ་ཞུ་གནང་ཟེར། ད་ཨ་ནི་ས་གོ་དེ་ནང་ལུ་ཤིང་ཤ་ཀོ་ཏ་ལུ་བྱ་ཨོ་ལ་ཅིག་ཡོད། ཨ་ནི་བྱ་ཨོ་ལ་དེ་ཤིང་གཞན་ཁར་ལུ་སྡོད་པའི་སྐབས་དེ་ལུ་སྐད་ཧིང་ཏོག་ཏོ་སྦེ་ཐོན་མི་བཏུབ་པས། ཨ་ནི་ཤིང་ཤ་ཀོ་ཏ་ཁར་ལུ་སྡོད་པའི་སྐབས་ལུ་སྐད་ཧིང་ཏོང་ཏོ་སྦེ་སྡོད་མི་དེ་ག་ཅི་ཨིན་ན་ཟེར་རྒྱལ་པོ་ལུ་དྲི་གནང་ཟེར། ཏེ་དོ་རུང་ཨ་ནི་བྱ་དེ་གིས་ཐེངས་ཅིག་བསྐྱལ་ནུག། དོ་རུང་ནཱ་ལས་མར་སྦེ་འགྱོཝ་ད་ལུ་ཏེ་དེ་ལས་སྦུལ་ཅིག་གིས་མཐོང་སྟེ་སྦེ་ཏེ་དོ་རུང་སྦུལ་དེ་གིས་ཏེ་ངེ་གི་ཐེངས་ཅིག་རྒྱལ་པོ་ལུ་ཞུ་གནང་ཟེར། ད་དབྱུག་པ་ཅན་ལུ་ང་ཏེ་ཐོག་ཁ་ནང་ལས་ཕྱི་ཁར་ཐོན་པའི་ཚེ་སེམས་བདེ་ཏོག་ཏོ་སྦེ་འོང་མས། ཧོ་ཁ་ནང་ལུ་ལོག་འཛུལ་བའི་སྐབས་དེ་ནང་ལུ་སེམས་ལུ་སྡུག་བསྔལ་བྱུང་མས། དེ་རྒྱུ་མཚན་རྒྱུ་རྐྱེན་ག་ཅི་ལས་བརྟེན་ཨིན་ན་ཟེར་རྒྱལ་པོ་ལུ་ཞུ་གནང་ཟེར་ཐེངས་གཉིས་པ་ཅིག་བསྐྱལ་ནུག། དོ་རུང་དབྱུག་པ་ཅན་དང་ཁོང་ཆ་ཁྱབ་ནཱ་ལས་ཕར་སྦེ་འགྱོཝ་ད་ལུ་ཏེ་ས་གོ་གཞན་ཅིག་ནང་ལྷོདཔ་ད་ལུ་ཏེ་བུམོ་ན་ཆུང་གཞོན་ནུ་མ་ཅིག་གིས་མཐོང་སྟེ་སྦེ་ཏེ་ག་ཏེ་འགྱོ་ན་ཟེར་དྲིཝ་ད་ང་རྒྱལཔོ་འབད་ས་ལུ་ཁོང་གིས་ང་འཁྱིད་འགྱོཝ་ཨིན་ཟེར་སླབ་ད་ལུ་དེ་འབད་བ་ཅིན་ཏེ་ཁྱོད་ཀྱིས་རྒྱལ་པོ་ལུ་ཐེངས་ཅིག་ཞུ་གནང་། ཏེ་ང་ང་རའི་གི་ཕ་ཡུལ་གྱི་ཁྱིམ་ནང་སྡོད་པའི་སྐབས་དེ་ནང་ལུ་ཏེ་རྨག་པའི་གི་ཨའི་ཨ་པ་གི་ཁྱིམ་ནང་འགྱོ་དགོ་མནོཝ་མས། རྨག་པའི་ཨའི་ཨ་པ་གི་ཁྱིམ་ནང་སྡོད་པའི་སྐབས་དེ་ནང་ལུ་ཨ་པ་གི་ཁྱིམ་ནང་འགྱོ་དགོ་མནོཝ་མས། དེ་ག་ཅི་ཨིན་ན་ཟེར་ཞུ་གནང་ཟེར། ཏེ་ད་ལམ་ཁ་ལས་རྒྱལ་པོ་ལུ་ཐེངས་གསུམ་ཕུལ་མི་ཐོན་ནུག། དེ་ལས་དབྱུག་པ་ཅན་དང་ཁོང་ཆ་ཁྱབ་རྒྱལ་པོའི་སྐུ་མདུན་ལྷོད་དེ་སྦེ་ཏེ་རྒྱལ་པོ་ལུ་ཕྱག་འཚལ་སྦེ་ཁོང་ཆ་ཁྱབ་ཏེ་རྒྱལ་པོའི་སྐུ་མདུན་སྡོདཔ་ད་ལུ་ཏེ་རྒྱལ་པོ་གིས་ཁྱེད་ཆ་ཁྱབ་ནཱ་ང་འབད་སར་ཏེ་ག་ཅི་གི་དོན་དག་ལུ་འོངམ་སྨོ་ཟེར་བཀའ་གནང་ཡི་ཟེར་མས། ད་ཨ་ནི་གནངམ་ད་ལུ་ཏེ་དེ་ལས་ད་ཁོང་ཆ་ཁྱབ་ཀྱིས་ད་དབྱུག་པ་ཅན་དང་ང་བཅས་ཏེ་དེ་ལས་སྟབས་མ་བདེཝ་ཐོན་ཏེ་སྦེ་ཨིན་ཟེར། ཏེ་ཁོང་དང་དབྱུག་པ་ཅན་སྟབས་མ་བདེཝ་ག་ར་རྒྱལ་པོ་ལུ་ཞུ་ཡི་ཟེར་མས། དང་པ་དབྱུག་པ་ཅན་གྱིས་ཏེ་དེ་ལས་ཨ་ནི་རོགས་མི་ཅིག་ལས་སྦྱིན་བདག་དེ་ལས་གླང་བརྙ་སྟེ་སྦེ་གླང་ལོག་ཏེ་ཁྱིམ་ནང་བཏང་སྦེ་ཟེར་སྒོ་སོ་སོ་ནང་ལས་ཐོན་འགྱོ་སྟེ་སྦེ་བྱང་མི་དེ། གཉིས་པ་མི་ཅིག་གིས་གླང་ག་ཅི་ལོ་རྟ་བཟུང་གནང་རྟ་བཟུང་གནང་ཟེརཝ་ད་ལུ་རྟ་ཁར་རྡོ་རྐྱབ་སྟེ་སྦེ་དབྱུག་པ་ཅན་གྱིས་རྟ་བསད་མི་དེ། དེ་ལས་གསུམ་པ་ཡར་རྩིག་པའི་ཁ་ལས་མཆོངས་སྦེ་ཟེར། ཏེ་རོགས་ཐག་ཐག་ནང་རྩིག་པའི་གི་རྩ་བ་ལུ་སྡོདཔ་ད་ལུ་དེ་གིས་རྟ་ཁོ་ནང་ཕར་ཏེ་ཕོག་སྟེ་སྦེ་ཨ་ནི་ཐག་ཐག་མི་བསད་མི་དེ། དེ་ལས་གསུམ་པ་རོགས་ཆང་བཙོང་མི་གིས་ཨ་ལུ་ཧེ་བཞགཔ་ད་ལུ་དེ་ནང་ཨ་ལུ་ཡོདཔ་མ་ཤེས་པར་སྡོད་དེ་སྦེ་ཨ་ལུ་བསད་མི་དེ། ཡང་སྐ་ར་དེ་ལས་བཞི་པ་དེ་ཏེ་རོགས་མི་ཅིག་ཆུ་ནང་ལས་ཕར་ཆུ་བརྒལ་ཏེ་སྦེ་སྟ་རི་ཁ་ལུ་བཙུགས་སྦེ་འོངམ་ད་ལུ་ཆུ་འདི་ནང་གཏིང་ག་དེམ་ཅིག་ཡོད་ཟེར་དྲིཝ་ད་ལུ་གཏིང་ཟབ་དྲགས་ཨིན་ཟེར་སླབ་པས་ཟེར་སྟ་རི་བྱང་དུ་ཤོར་མི་དེ། ཨ་ནི་དོན་དག་ད་རྩིས་ཁག་ལྔ་འདུག། ཨ་ཚུ་སྐོར་ལས་ག་ར་རིམ་པ་བཞིན་དུ་ཏེ་རྒྱལ་པོ་ལུ་ཞུ་ཡི་ཟེར་མས། ཏེ་ཞུཝ་ད་རྒྱལ་པོ་གིས་ད་ཨ་ནི་བྲམ་ཟེ་དབྱུག་པ་ཅན་ལུ་དེ་སྦེ་གསུངས་ཡི་ཟེར་མས། ཁྱོད་ཀྱིས་ཏེ་གླང་བརྙ་ཡི་ག་ཟེར། གླང་བརྙ་ཡི་ག་ཟེར་དྲིཝ་ད་ལུ་ཏེ་ཁོ་གིས་བརྙ་ཡི་ཟེར། ཏེ་དེ་འབད་བ་ཅིན་ལོག་མ་བྱིན་པོ་ཟེརཝ་ད་ཏེ་ང་གིས་གླང་ལོག་ཏེ་སྐྱེལ་བར་སོང་ཡི་ཟེར། ཏེ་ང་གིས་ཨ་ནི་གླང་གི་ཇོ་བདག་དེ་གིས་མཐོང་ས་ལུ་གླང་འཁྱིད་དེ་སྦེ་སོང་ཡི་ཟེར། ཨིན་རུང་ཏེ་ང་གིས་ད་གླང་ནཱ་བཞག་ཡི་སྨ་རེ་ཟེར། ཏེ་སྦྱིན་བདག་དེ་ལུ་ཁ་གིས་སླབ་ནི་དེ་བརྗེད་སོ་འདུག་ཟེར། ད་ཨ་ནི་སྦེ་སླབ་ད་ལུ་དེ་ལས་རྒྱལ་པོ་གིས་ཏེ་དབྱུག་པ་ཅན་དེ་གིས་གླང་ལོག་ཕར་སྦྱིན་བདག་དེ་གི་ཁྱིམ་ནང་བསྐྱལ་ཏེ་འབད་ས་ཅིག་རུང་ཁ་གིས་གླང་ཨ་ནཱ་བཞག་ཡི་ཟེར་མི་དེ་མ་སླབ་པས། དེ་འབད་ནི་དེ་གིས་དབྱུག་པ་ཅན་གྱི་ལྕེ་བཏོག་བཏང་ཟེར་བཀའ་གནང་ནུག། ཨ་ནི་གླང་འདི་གིས་སྦྱིན་བདག་འདི་གིས་ཏེ་གླང་འོང་ས་ཁོ་གིས་མཐོང་ནུག། ཏེ་ཁོ་གིས་མཐོང་བཞིན་དུ་ཁོ་གིས་ལོག་གླང་འདི་ཁོ་རའི་གི་ཁྱིམ་ནང་ལུ་ཐབས་བཏང་མ་བཞག་པས། དེ་འབད་ནི་འདི་གིས་ཁོ་གི་མིག་ཏོ་ལུ་འགྱོ་དོ། ཁོ་གི་མིག་ཏོ་བཏོན་བཏང་ཟེར་རྒྱལ་པོ་གིས་དེ་སྦེ་བཀའ་གནང་ནུག། ཏེ་ཨ་ནི་སྦེ་སླབ་ད་ལུ་ཁྱིམ་བདག་འདི་གིས་རྒྱལ་པོ་ལུ་ཞུ་ནུག། དེ་ལས་དབྱུག་པ་ཅན་གྱིས་ད་ངེ་གི་གླང་འདི་ཕྱོགས་འདི་འབད་དེ་ཏེ་གཉིས་པ་ལུ་ད་ང་ངེ་གི་མིག་ཏོ་བཏོན་བཏང་ནི་གི་ཁྲིམས་ཕོག་འབད་བ་ཅིན་ད་ང་ར་དབྱུག་པ་ཅན་རྩིས་ཅིག་ཕྱེ་མི་དགོ་པས། དབྱུག་པ་ཅན་རྒྱལ་པོ་སྦེ་བཞག་རུང་བཏུབ་པས་ཟེར་དེ་སྦེ་ཞུ་ནུག། ཏེ་ཨ་ནི་གི་རྩིས་གཞི་དང་པ་འདི་ཕྱེ་ཚར་ནུག། དེ་ལས་རྩིས་གཞི་གཉིས་པ་ད་དབྱུག་པ་ཅན་གྱིས་རྡོ་རྐྱབ་ད་ལུ་རྟ་བསད་མི་འདི་གི་སྐོར་ལས་ཨིན། ཏེ་ད་ཨ་ནི་མི་འདི་གིས་ད་དབྱུག་པ་ཅན་གྱིས་རྡོ་རྐྱབ་སྟེ་སྦེ་ངེ་གི་རྟ་བསད་ད་ཡི་ཟེར་རྒྱལ་པོ་ལུ་དེ་སྦེ་ཞུ་ནུག། ཏེ་རྒྱལ་པོ་གིས་དབྱུག་པ་ཅན་ལུ་ཁྱོད་ཀྱིས་རྟ་ག་དེ་སྦེ་བསད་སོང་སྨོ་ཟེར་དྲིཝ་ད་ལུ་ཏེ་དབྱུག་པ་ཅན་གྱིས་ང་ལམ་བདའ་འགྱོཝ་ད་ལུ་ཨ་ནི་མི་འདི་གིས་རྟ་མ་བཏང་པར་རྟ་བཟུང་གནང་ཟེར་དེ་སྦེ་སླབ་དོ་ཡོད་ཟེར། ཏེ་ང་གིས་རྟ་བཟུང་ནི་གི་དོན་དག་ལུ་རྡོ་ཅིག་རྐྱབ་ད་ལུ་རྟ་ཁ་ལུ་ཕོག་སྟེ་སྦེ་རྟ་འདི་ཤི་སོང་པས་ཟེར་ཨ་ནི་སྦེ་ཞུ་ནུག། དེ་ལས་རྒྱལ་པོ་གིས་ཏེ་དེ་ལས་རྟ་ཡི་བདག་པོ་འདི་གིས་རྟ་མ་བཏང་ཟེར་དབྱུག་པ་ཅན་ལུ་དེ་སྦེ་སླབ་ནུག། དེ་འབད་ནི་རྟ་ཡི་བདག་པོ་འདི་ལུ་འཛོལ་བ་འདུག། ཁོ་གི་ལྕེ་བཏོག་བཏང་ཟེར། དབྱུག་པ་ཅན་གྱིས་རྡོ་རྐྱབ་སྟེ་སྦེ་རྟ་བསད་ཟེར་མི་ཁོ་གི་ལགཔ་འདི་བཏོག་བཏང་ཟེར་སླབ་ད་ལུ་ད་ཨ་ནི་དབྱུག་པ་ཅན་དང་རྩིས་གཞི་ཡོད་མི་གི་མི་འདི་གིས་ད་ངེ་གི་རྟ་འདི་བསད་ད་ཡི་ཟེར་ཨ་ནི་གི་ལྕེ་བཅད་བཀོ་བ་ཅིན་ང་ཕམ་པས། ཏེ་དེ་འབད་བ་ཅིན་ད་དབྱུག་པ་ཅན་དང་རྩིས་གཞི་ཕྱེ་དགོ་ཤེས་ནི་ཁོ་རྒྱལ་པོ་སྦེ་བཞག་ད་ཟེར་དེ་སྦེ་ཞུ་ནུག། དེ་ལས་ད་རྩིས་གཞི་གསུམ་པ་འདི་མས། ཨ་ནི་ཤིང་བཏོག་མི་གི་མི་འདི་གིས་ད་ཨ་ནི་ཤིང་བཏོག་མི་གི་མི་འདི་གིས་ཏེ་དབྱུག་པ་ཅན་གྱིས་ང་ལུ་ཆུའི་གཏིང་ག་དེམ་ཅིག་འདུག། ཆུའི་གཏིང་ག་དེམ་ཅིག་ཡོད་ཟབ་དྲགས་ཨིན་ན་ཟེར་དྲིཝ་ལས་བརྟེན་ཏེ་ང་ཁ་ནང་ལུ་སྟ་རེ་བཙུགས་ཏེ་སྦེ་འོངམ་ཨིན། ཏེ་ང་གིས་ཁོ་ལུ་ཆུའི་གཏིང་ཟབ་དྲགས་ཨིན་ཟེར་ཨ་ནི་སྦེ་སླབ་ཡི་ཟེར་སྟ་རེ་ཆུ་ནང་ཤོར་ཏེ་སྦེ་བྱང་ད་པས་ཟེར་ཨ་ནི་སྦེ་ཞུ་ནུག་རྒྱལ་པོ་ལུ། དེ་ལས་རྒྱལ་པོ་གིས་ཏེ་དེ་ལས་ཨ་ནི་ད་སྟ་རེ་ཁ་ནང་བཙུགས་འབག་འོང་མི་འདི་ལུ་ཏེ་ཅ་ལ་ཁྱོད་ཅ་ལ་འབག་འོངམ་འདྲ་འབད་བ་ཅིན་ཁུར་ཆ་འདི་ཅ་ལ་འདི་ཕར་ཕྱག་ཐག་བཀལ་འབག་འོང་ནི་མ་གཏོགས་ཁྱོད་ཁ་ནང་བཙུགས་ཏེ་སྦེ་ཅ་ལ་འབག་འོང་པའི་སྲོལ་ཡོད་ཟེར་མེན། ཏེ་ཁྱོད་ཀྱིས་སྟ་རེ་འདི་ཁ་ནང་བཙུགས་ཏེ་སྦེ་ཏེ་འབག་འོང་དོ། དེ་འབད་ནི་འདི་གིས་ཁྱོད་ལུ་འཛོལ་བ་འདུག། ཁྱོད་ཀྱི་གདོང་ཁ་གི་སོ་གཉིས་འདི་ཕར་སྤོག་གནང་ཟེར་རྒྱལ་པོ་དེ་སྦེ་བཀའ་གནང་། ཆུ་འདི་གཏིང་ག་དེམ་ཅིག་ཟབ་ཟེར་ཏེ་དྲིས་ནུག་དབྱུག་པ་ཅན་གྱིས། དེ་འཛོལ་བ་དབྱུག་པ་ཅན་ལུ་ཨིན་པས། ཁོ་གིས་དབྱུག་པ་ཅན་གྱི་ལྕེ་འདི་བཅད་བཏང་ཟེར་སླབ་ད་ལུ་དེ་ལས་ཤིང་མཁན་གྱིས་ད་ང་སྟ་རེ་བྱང་སྟེ་ས་ངེ་གི་སོ་ཡང་བཅག་ནི་ཨིནམ་འདྲ་བ་ཅིན་ང་ཨ་ཙི་གུས་པས། ཏེ་ད་དབྱུག་པ་ཅན་འདི་རྒྱལ་པོ་སྦེ་བཞག་རུང་བཏུབ་པས། ཏེ་ད་རྩིས་གཞི་ནང་རྒྱལ་པོ་སྐུ་མདུན་ལུ་དེ་སྦེ་འབད་མི་དགོ་པས་ཟེར་ཨ་ནི་སྦེ་ཞུ་ནུག། དེ་ལས་ད་ཆང་བཙོང་མི་འདི་གིས་རྒྱལ་པོ་ལུ་ཞུ་ནུག། དབྱུག་པ་ཅན་གྱིས་ངེ་གི་བུ་བསད་ད་ཡི་ཟེར། ཏེ་ཨ་ནི་སྦེ་ཞུཝ་ད་ལུ་དབྱུག་པ་ཅན་གྱིས་སླབ་ནུག། ང་འུ་སྡུག་ཐང་ཆད་དེ་སྦེ་ཆང་ཧོམ་པ་འགྱོ་འགྱོཝ་ཨིན། ཆང་ཧོམ་པ་འགྱོཝ་ད་ལུ་གདན་ཁ་ལུ་ཏེ་དེ་ནང་ལུ་ཨ་ལུ་ཡང་དཀའ་མི་ལྟ་ཞིག་མ་རྐྱབ་པར་གདན་ཁ་ལུ་སྡོད་པས་ཟེར། ཏེ་འོག་ནང་ལུ་བུ་ཡོདཔ་མ་ཤེས་པར་ཏེ་ཨ་ལུ་བསད་ད་པའི་ཨིན་ཟེར་ཨ་ནི་སྦེ་ཞུཝ་ད་ཏེ་རྒྱལ་པོ་གིས་དེ་སྦེ་བཀའ་གནང་། ཏེ་ཆང་བཙོང་མི་ཁྱོད་ཨ་ལུ་ལྷོད་ས་གི་ས་གོ་ཨ་ལུ་ལྷོད་ས་གི་ས་གོ་ནང་ལུ་ཏེ་ལྷོད་དགོཔ་ཨིན་པ་ལུ་ཁྱོད་ཀྱིས་མར་མི་སྡོད་ས་ལུ་ཏེ་དེ་ལས་ཨ་ལུ་ལྷོད་བཞག། དེ་ལས་དེ་ནང་ལུ་གོ་ལ་གིས་སྤུར་ཏེ་སྦེ་ཨ་ལུ་ཡོདཔ་ཏེ་མ་ཤེསཔ་བཟོ་སྦེ་འབད་ནུག། དེ་འཛོལ་བ་ཁྱོད་ལུ་ཨིན་པས་ཟེར། དབྱུག་པ་ཅན་ཁྱོད་ཀྱིས་གདན་ཁ་ལུ་ཏེ་ག་ཅི་ཡོད་ག་མེད་ག་ར་ལྟ་ཞིབ་མ་རྐྱབ་པར་སྡོད་ད་འདུག། དེ་འབད་ནི་འདི་གིས་ཁྱོད་ལུ་ཉེས་པ་འདུག་ཟེར། ད་དབྱུག་པ་ཅན་ཁྱོད་ར་ཨ་ནི་ཆང་བཙོང་མི་འདི་གི་བུམོ་འདི་གིས་ཏེ་རྨགཔ་འབད་དེ་སྦེ་ད་ཨ་ནི་ལུ་བུམོ་འདི་ལུ་བུ་ཡོདཔ་ཅིག་ཁྱོད་འབད་ཟེར་ཨ་ནི་སྦེ་གསུངས་ནུག། དེ་ལས་ཆང་བཙོང་མི་གིས་ཏེ་རྒྱལ་པོ་ལུ་ཞུ་ནུག། ད་དང་པ་ངེའི་བུ་བསད་དེ་ས་གཉིས་པ་དབྱུག་པ་ཅན་ངེ་གི་རྨགཔ་འབད་དགོ་པས། དེ་འབད་བ་ཅིན་ད་དབྱུག་པ་ཅན་རྩིས་གཞི་རྒྱལ་ས་ལུ་འཁྱིད་མི་འདུག་ཟེར་ཞུ་ནུག། དེ་ལས་ད་རྩིས་གཞི་ལྔ་པ་འདི་མས། ཏེ་ཨ་ནི་ཐགས་འཐག་མི་གི་ཨམ་སྲུ་འདི་གིས་ཞུ་ནུག། དབྱུག་པ་ཅན་གྱིས་ངེ་གི་རྨགཔ་བསད་ད་ཡི་ཟེར། ཏེ་དབྱུག་པ་ཅན་གྱིས་རྒྱལ་པོ་ལུ་ཞུ་ནུག། ང་དགྲ་མང་སྟེ་སྦེ་ང་འདྲོག་སྟེ་སྦེ་ཏེ་རྩིགཔ་ཁ་ལས་ཕར་མཆོང་སྟེ་སྦེ་འགྱོ་དགོ་པས་ཟེར། ད་ཨ་ནི་རྩིག་པའི་གི་འོག་ལུ་མི་ཡོདཔ་མ་ཤེས་པར་ཏེ་བསད་ད་པའི་ཨིན་ཟེར་ཞུཝ་ད་རྒྱལ་པོ་གིས་དེ་འབད་བ་ཅིན་ཏེ་ཁྱོད་ཀྱིས་མོ་གི་རྨགཔ་འདི་བསད་ད་འདུག། ཁྱོད་ར་མོ་གི་རྨགཔ་འབད་ཟེར་དེ་སྦེ་བཀའ་གནང་ནུག། ད་ཨ་ནི་སྦེ་བཀའ་གནངམ་ད་ལུ་དེ་ལས་ཐགས་འཐག་མི་གི་ཨམ་སྲུ་འདི་གིས་ཏེ་དང་པ་ངེ་གི་རྨགཔ་བསད་དེ་ས་གཉིས་པ་ཁོ་ངེ་གི་རྨགཔ་སྦེ་འབད་དགོ་པ་ཅིན་ཏེ་ང་ར་གུས་པས། དེ་འབད་ནི་འདི་གིས་ད་དབྱུག་པ་ཅན་གྱི་རྩིས་གཞི་རྒྱལ་པོ་སྦེ་བཞག་རུང་ཁྱད་མིན་འདུག་ཞུ་ནུག། དོ་རུང་ཚར་ཅིག་འབདཝ་ཅིག་ཁར་ལུ་ཏེ་ཨ་ནི་རྒྱལཔོ་བཞུགས་ས་ལུ་ཨམ་སྲུ་གཉིས་འབད་མི་ཅིག་ཏེ་བུ་གཅིག་གི་ཤུལ་ལུ་མ་འཆམ་པར་བུ་འདི་ཨམ་སྲུ་གཅིག་གིས་སླབ་པ་གིས་མོ་གི་བུ་ཨིན་ཟེར། ཨམ་སྲུ་གཅིག་གིས་སླབ་པ་གིས་མོ་གི་བུ་ཨིན་ཟེར། ད་ཨ་ནི་སྦེ་རྩིས་ཕྱེ་འོང་པའི་ཨིན་ཟེར་མས། ཏེ་རྒྱལཔོ་ཐུགས་རུ་ཁེ་དྲགས་འབད་ནི་འདི་རྒྱལཔོ་གིས་ད་ཨ་ནི་ཨམ་སྲུ་གཉིས་ལུ་དེ་སྦེ་གསུངས་ཡི་ཟེར་མས། ད་ཁྱེད་གཉིས་བུ་འདི་གི་དོན་ལུ་མ་འཆམ་པ་ཨིན་པ་ཅིན་ཏེ་ཁྱེད་ར་གཉིས་ཆ་གིས་བུ་གི་ལག་པ་ལས་བཟུང་སྟེ་སྦེ་ཏེ་ག་གིས་བུ་ཐོབ་མི་འདི་ཏེ་ཁྱེད་ར་གི་བུ་ཨིན་པས་ཏེ་འབད་ཟེར་ད་ཨ་ནི་སྦེ་བཀའ་གནང་ཡི་ཟེར་མས། རྒྱལ་པོ་གིས་ཨ་ནི་སྦེ་བཀའ་གནངམ་ད་ལུ་དེ་ལས་བུ་འདི་གི་ཨའི་ངོ་མ་མེན་མི་འདི་གིས་བུ་འདི་ལུ་བདེ་ཞིང་སྙིང་རྗེ་མེན་པར་ ཏེ་ལག་པ་ལས་བཟུང་སྟེ་སྦེ་ཤུགས་སྦེ་ཏེ་བུ་འདི་ངོ་ཐོབ་སྦེ་དགོ་ནི་སྦེ་ཤུགས་སྦེ་འཐེན་ཏེ་སྦེ་མོ་གི་ཁྱི་གུ་ཡུན་རིང་བསྟན་ཏེ་སྦེ་འཐེནམ་མས་ཟེར་མས། བུ་འདི་གི་ཨའི་ངོ་མ་འདི་བུ་འདི་གི་བུ་འདི་ལུ་བྱམས་སེམས་ཡོད་ནི་འདི་གིས་ཏེ་ཁྱི་གུ་ཡུན་རིང་བསྟན་ཏེ་སྦེ་བུ་འདི་ཚུར་འཐེན་མི་ཁོམ་པར་སྦེ་ཏེ་བྱམས་སྐྱོང་བསྐྱེད་དེ་སྦེ་སྡོདཔ་མས་ཟེར་མས། ཏེ་རྒྱལ་པོ་གིས་གཟིགསཔ་ད་ཏེ་ཨའི་ངོ་མ་ག་ཨིན་ན་ཨའི་ངོ་མ་མེན་མི་ག་ཨིན་ན་མཁྱེན་ད་དོ། དེ་ལས་རྒྱལ་པོ་གིས་ད་ཨ་ནི་བུ་འདི་གི་ཨའི་ངོ་མ་མེན་མི་འདི་ལུ་ཏེ་དེ་སྦེ་གསུངས་ནུག། ཨ་ནི་བུ་འདི་ཁྱོད་ཀྱི་བུ་མེན་པས་རོགས། ཨ་ནི་བུམོ་སོ་སོ་འདི་གི་བུ་ཨིན་པས། ཏེ་ཁྱོད་ར་ཕྲང་ཤོབ་མ་རྐྱབ་པར་ང་ལུ་སླབ་ཟེར། ཏེ་ཨ་ནི་སྦེ་གསུངམ་ད་ལུ་དེ་ལས་བུམོ་འདི་གིས་ཏེ་ཕྲང་ད་ར་ཏེ་དེ་ངེ་གི་མེན་ཟེར་ད་ཨ་ནི་སྦེ་ཞུཝ་ལས་བརྟེན་ཏེ་སྦེ་ཏེ་ཨ་ནི་བུ་འདི་གི་ཨའི་ངོ་མ་ག་ཨིན་མི་འདི་ལུ་ཏེ་བུ་འདི་གནང་ཡི་ཟེར་མས། རྒྱལ་པོ་གིས་རྩིས་ཕུལ་ཏེ་སྦེ། དོ་རུང་རྒྱལ་པོའི་སྐུ་མདུན་ལུ་ཚར་གཅིག་འབདཝ་ཅིག་ཁར་ལུ་མི་གཉིས་ཏེ་རས་གཅིག་གི་ཞོར་ལས་མ་འཆམ་པར་ཁ་ཤ་གཅིག་གི་ཞོར་ལས་གཅིག་གིས་སླབ་པས་ངེ་གི་ཨིན་ལོ། གཅིག་གིས་སླབ་པས་ཏེ་ངེ་གི་ཨིན་ཁོ་གི་མེན་ལོ་ཟེར་ཨ་ནི་སྦེ་རྩིས་ཕུལ་འོངམ་ད་ལུ་ཏེ་རྒྱལ་པོ་གིས་ད་ཅི་བཟུམ་སྦེ་ར་བརྟག་དཔྱད་མཛད་དེ་སྦེ་ཏེ་རྩིས་ཕུལ་གནང་ཡི་ཟེར་མས། དེ་ལས་དབྱིག་པ་ཅན་གྱིས་རྒྱལ་པོ་ལུ་དེ་སྦེ་ཞུ་ཡི་ཟེར་མས། ད་ཁོང་ཆ་ཁྱབ་ཀྱིས་ང་བཟུང་སྟེ་སྦེ་འཁྱིད་འོང་པའི་སྐབས་འདི་ནང་ལུ་ཏེ་སྦུལ་ཅིག་གིས་རྒྱལ་པོ་ལུ་ཁ་འཕྲིན་ཅིག་ཞུ་བཏང་དེས་ཟེར། ཁ་འཕྲིན་ག་ཅི་ཞུ་བཏང་དེས་གོ་ཟེར་བ་ཅིན་སྦུལ་འདི་གིས་ད་ཨ་ནི་ཁོ་ཧོ་ཁ་ནང་ལས་ཕྱི་ཁར་ཐོན་པའི་སྐབས་ལུ་སེམས་བདེ་ཏོག་ཏོ་འོངམ་མས། ཧོ་ཁ་ནང་ལུ་ལོག་འཛུལ་བའི་སྐབས་འདི་ནང་ལུ་ཏེ་སེམས་ལུ་སྡུག་བསྔལ་བྱུངམ་མས། ཏེ་ག་ཅི་ཨིན་ན་ཟེར་ཞུ་གནང་ཟེར་ཞུ་དེས་ཟེར་ཞུཝ་ད་ལུ་ཏེ་རྒྱལ་པོ་གིས་ཏེ་སྦུལ་འདི་གིས་ཞུ་མི་གི་ཁ་འཕྲིན་འདི་གི་ལན་དེ་སྦེ་གསུངས་ནུག། ད་སྦུལ་འདི་ལུ་དེ་སྦེ་སླབ་ཟེར། ཁྱོད་ཆ་ར་ཙིགཔ་མ་ཟ་ལྟོཝ་བཀྱེས་སྦེ་འབད་ནི་འདི་གིས་ཏེ་ཧོ་ཁ་གི་དོང་ནང་ལས་ཕྱི་ཁར་ཐོན་འགྱོ་བའི་སྐབས་འདི་ད་ལུ་ཏེ་སེམས་བདེ་ཏོག་ཏོ་སྦེ་འགྱོ་ཚུགས་མི་འདི་ཙིགཔ་མ་ཟ་སྦེ་ལྟོཝ་བཀྱེས་སྦེ་འགྱོ་ནི་འདི་གིས་ཨིན་པས་ཟེར། ཏེ་ལོག་དོང་འདི་ནང་འཛུལ་འོང་པའི་སྐབས་འདི་ནང་ལུ་བཞེས་སྒོ་ལེ་ཤ་ཟ། ཏེ་ང་བཅས་བཞེས་སྒོ་དྲག་ན་དྲག་པོ་ལུ་བཟུང་མི་འདི་སྨོ། བཞེས་སྒོ་ལེ་ཤ་ཟ། དེ་ལས་བྱ་དང་གཞན་གྱིས་ཁྱོད་ལུ་གནོད་པ་བཀལ་སྦེ་འབད་ནི་འདི་གིས་ཨ་ནི་ཁྱོད་ཙིགཔ་ཟ་སྟེ་སྦེ། དེ་ལས་ལོག་ནཱ་དོང་ནང་ལུ་འཛུལ་བའི་སྐབས་འདི་ནང་ཧོ་ཁ་ནང་ལུ་ཐུག། ཏེ་ཧོ་ཁ་ནང་ལུ་ཏེ་འཇམ་ཏོང་ཏོ་སྦེ་ཐར་མ་ཚུགས། ཏེ་བདེ་ཏོག་ཏོ་མེད་སྦེ་འབད་དེ་སྦེ་སྡུག་བསྔལ་བྱུང་མི་འདི་དེ་སྦེ་ཨིན་མས་ཟེར་དེ་སྦེ་གསུངས་ཡི་ཟེར་མས། ཏེ་དེ་འབད་ནི་འདི་གིས་ནཱ་ལས་ཕར་ད་ལུ་ཁྱོད་ཀྱིས་བཞེས་སྒོ་ཏེ་གནམ་མེད་ས་མེད་ཚད་ལས་བརྒལ་མ་ཟ་བར་བཞེས་སྒོ་ཏེ་མཚམས་ཚོད་རན་སྦེ་ཟ་བ་ཅིན་ད་དོང་ནང་འཛུལ་རུང་དོང་ནང་ལས་ཐོན་རུང་ཏེ་བདེ་ཏོག་ཏོ་སྦེ་བཟུང་མ་ཐུབ་པར་ཏེ་ཐོན་ཚུགས་འཛུལ་ཚུགས་ཟེར་དེ་སྦེ་བཀའ་གནང་ཡི་ཟེར་མས། ད་ཨ་ནི་ཕར་ལས་ཨ་ནི་དབྱིག་པ་ཅན་ལུ་ཐེངས་གསུམ་བཏངམ་ད་ལུ་ཐེངས་ཨ་ནི་སྦུལ་འདི་གིས་ཐེངས་བཀལ་མི་འདི་གི་ལན་འདི་རྒྱལ་པོ་གིས་གསུངས་གནང་ནུག་ཨ་ནི་སྦེ། དེ་ལས་ཐེངས་གཉིས་པ་འདི་ད་དབྱིག་པ་ཅན་ལུ་དོ་རུང་བུམོ་ཅིག་གིས་ཁ་འཕྲིན་ཅིག་བསྐྱལ་བཏང་ནུག་སྨོ་ཤ། ཨ་ནི་སྐོར་ལས་རྒྱལ་པོ་ལུ་ཞུ་ནུག། ད་ཨ་ནི་བུམོ་ཅིག་གིས་ཏེ་རྒྱལ་པོ་ལུ་ཁ་འཕྲིན་ཅིག་ཞུ་གནང་ཟེར་བསྐྱལ་བཏང་དེས་ཟེར། དེ་ག་ཅི་སྨོ་ཟེར་བ་ཅིན་མོ་ཨ་པ་གི་ཁྱིམ་ནང་སྡོད་པའི་སྐབས་འདི་ནང་ལུ་ཏེ་ནཱ་རྨ་བྱའི་གི་ཨའི་ཨ་པ་འབད་སར་སྡོད་དགོ་མནོཝ་ཨིན་པས། རྨ་བྱའི་ཨའི་ཨ་པ་གི་ཁྱིམ་ནང་སྡོད་པའི་སྐབས་འདི་ནང་ལུ་མོ་རའི་གི་ཕའི་ཁྱིམ་ནང་སྡོད་དགོ་མནོཝ་མས། དེ་ག་ཅི་ཨིན་ན་ཟེར་ཞུ་བཏང་དེས་ཟེར་མི་གི་དྲི་བ་འདི་ཞུཝ་ད་ལུ་དེ་ལས་རྒྱལ་པོ་གིས་ཨ་ནི་ན་ཆུང་མ་འདི་ལུ་དེ་སྦེ་སླབ་ཟེར་དེ་སྦེ་བཀའ་གནང་ནུག། ན་ཆུང་མ་གཞོན་ནུ་ཁྱོད་ལུ་ན་ཆུང་མ་གཞོན་ནུ་ཁྱོད་ཁྱོད་རའི་གི་ཨ་པ་གི་ཁྱིམ་ནང་ཏེ་ཁྱོད་ར་གི་ཨ་རོགས་གུ་རུ་འཆམ་ཏོག་ཏོ་ཅིག་འདུག་ཟེར། དེ་འབད་ནི་འདི་གིས་ཁྱོད་རྨ་བྱའི་གི་ཁྱིམ་ནང་སྡོད་པའི་སྐབས་འདི་ནང་ལུ་ཏེ་ཁྱོད་ར་གི་ཨ་རོགས་གུ་རུ་འདི་ལུ་ཆགས་ཏེ་སྦེ་ཕ་ཡི་ཁྱིམ་ནང་འགྱོ་དགོ་མནོ་མི་འདི་དེ་ཨིན་པས་ཟེར། ཕ་ཡི་ཁྱིམ་ནང་སྡོད་པའི་སྐབས་འདི་ནང་ལུ་ཨ་ནི་ཨ་རོགས་གུ་རུ་འདི་ལུ་ཏེ་ཡུན་རིངམོ་ཅིག་ཁར་སྡོདཔ་ལས་སྐྱོ་སྟེ་སྦེ་ཏེ་རྨ་བྱ་ལུ་ཆགས་ཏེ་སྦེ་རྨ་བྱའི་གི་ཁྱིམ་ནང་ལུ་ཏེ་སྡོད་དགོ་མནོ་མི་འདི་དེ་ཨིན་པས་ཟེར། དེ་འབད་ནི་འདི་གིས་ད་གནས་གཉིས་ཡོད་པ་ཅིན་ལེགས་ཤོམ་ཨིན། ཨ་ནི་གནས་གཅིག་སྤངས་ཏེ་སྦེ་ཏེ་གནས་གཅིག་ནང་ལེགས་ཤོམ་སྦེ་ཏེ་སྡོད་པ་ཅིན་ཁྱོད་ལུ་དེ་བཟུམ་མའི་གནོད་པ་མི་འབྱུང་ཟེར་སླབ་ཟེར་རྒྱལ་པོས་དེ་སྦེ་གསུངས་ཡི་ཟེར། དེ་ལས་ད་བྲམ་ཟེ་ཨ་ནི་དབྱིག་པ་ཅན་གྱིས་ད་ཨ་ནི་བྱ་བྱ་རོག་འདི་གིས་རྒྱལ་པོ་ལུ་ཁ་འཕྲིན་ཕུལ་མི་འདི་ཞུ་ནུག། ཨ་ནི་ཤིང་ཤ་ཀ་ཏ་ཀ་ལ་ཟེར་མི་འདི་ལུ་བྱ་ཅིག་འདུག་ཟེར། ཨ་ནི་རྒྱལ་པོ་ལུ་ཏེ་ཁོ་ཤིང་ཨ་ནི་ཤ་ཀ་ཏ་ཀ་ལ་ཟེར་མི་འདི་གི་ཤིང་འདི་ཁར་སྡོདཔ་ད་ལུ་ཁོ་སྐད་སྙན་ཏོག་ཏོ་སྦེ་ཏེ་བྱུང་ཚུགས་པས། སྐད་སྙན་ཏོག་ཏོ་སྦེ་ཐོནམ་མས། ཤིང་གཞན་ཁར་སྡོདཔ་ད་ལུ་ཏེ་སྐད་སྙན་ཏོག་ཏོ་སྦེ་མིན་འདུག། སྐད་རྔམ་ཏོག་ཏོ་སྦེ་ཏེ་ཨ་ནི་སྦེ་བྱུངམ་ཨིན་པས། ཨ་ནི་ག་ཅི་ཨིན་ན་ཟེར་རྒྱལ་པོ་ལུ་ཞུ་བཏང་དེས་ཟེར་ཨ་ནི་ཞུཝ་ད་ལུ་དེ་ལས་རྒྱལ་པོ་གིས་དེ་སྦེ་གསུངས་ནུག། ད་ཨ་ནི་བྱ་རོག་འདི་ལུ་སླབ་ཟེར། ཤིང་འདི་ཨ་ནི་ཤིང་ཤ་ཀ་ཏ་ཀ་ལ་ཟེར་མི་གི་འོག་ན་གསེར་འདུག། དེ་འབདཝ་ལས་བརྟེན་ཏེ་སྦེ་ཨ་ནི་ཁྱོད་ཤིང་ཤ་ཀ་ཏ་ཀ་ལ་ཟེར་མི་འདི་སྡོད་པའི་སྐབས་ལུ་སྐད་སྙན་ཏོག་ཏོ་སྦེ་རྐྱབ་ཚུགས་མི་འདི་དེ་ཨིན་པས། ཤིང་གཞན་ཁར་སྡོད་པའི་སྐབས་འདི་ནང་ལུ་ཏེ་སྐད་སྙན་ཏོག་ཏོ་མ་རྐྱབ་མི་འདི་དེ་ནང་གསེར་མིན་འདུག། དེ་ལས་ཏེ་འདི་སྦེ་ཨིན་པས་ཟེར། ཨ་ནི་སྦེ་སླབ་ཟེར། ཏེ་རྒྱལ་པོ་གིས་དབྱིག་པ་ཅན་ལུ་དེ་སྦེ་གསུངས་ནུག། དེ་ལས་རྒྱལ་པོ་གིས་དབྱིག་པ་ཅན་ལུ་ད་ཁྱོད་ཉེས་པ་ལེ་ཤ་འདུག། ཉེས་པ་ལེ་ཤ་ཡོད་དེ་འབད་ས་ཅིག་རུང་ང་གིས་ཁྱོད་ལུ་ཁྲིམས་མ་བཀལ་བར་ཏེ་བཏངམ་ཨིན་ཟེར། ཏེ་ཁྱོད་སྤྱང་ཀ་ཨིན་པས། བཟའ་ནི་འཐུང་ནི་མིན་འདུག། ད་ཨ་ནི་ཤིང་ཤ་ཀ་ཏ་ཀ་ལ་ཟེར་མི་འོག་ནང་ལུ་གསེར་གྱི་གཏེར་འདུག། ཨ་ནི་གསེར་གྱི་གཏེར་འདི་བརྐོ་སྟེ་སྦེ་ཁྱོད་ར་འབག་སོང་ཟེར། ཏེ་ཨ་ནི་སྦེ་རྒྱལ་པོས་བཀའ་གནང་ཡི་ཟེར། དེ་ལས་དབྱིག་པ་ཅན་གྱིས་རྒྱལ་པོའི་བཀའ་གནང་དོ་བཟུམ་སྦེ་ཏེ་དེ་ལས་བྱ་འདི་གི་ཁ་ཏོན་སྦུལ་འདི་གི་ཁ་ཏོན་བུམོ་གཞོན་ནུ་མ་འདི་གི་ཁ་ཏོན་གྱི་ལན་འདི་ཚུ་ག་ར་ཏེ་རང་སོ་སོ་ར་མ་འཁྲུལ་འཁྲུལ་སྦེ་སླབ་སྦེ་ཏེ་དེ་ལས་ཨ་ནི་ཤིང་ཤ་ཀ་ཏ་ཀ་ལ་ཟེར་མི་གི་ར་ཏོ་ཁ་ལས་ཏེ་གསེར་གྱི་གཏེར་བརྐོ་སྟེ་སྦེ་ཏེ་འབག་སོང་ཡི་ཟེར་མས། དེ་ལས་ཏེ་དེ་ལས་ཨ་ནི་ཕར་ཐབས་ལས་ཏེ་དབྱིག་པ་ཅན་གྱིས་ཏེ་ཕྱི་ནང་གི་འཚོ་སྐྱོང་འདི་ཚུ་ལེགས་ཤོམ་སྦེ་འཐབ་སྦེ་ཏེ་ད་ཨ་ནི་གསེར་འདི་ཡོད་པའི་འདི་གིས་ཨ་ནི་ཁ་ལས་ཏེ་ད་རྒྱུ་ནོར་ལོངས་སྤྱོད་བལྟ་སྟེ་སྦེ་ཨ་ནི་བྲམ་ཟེ་དབྱིག་པ་ཅན་འདི་སྤྱང་ཀ་བཟའ་ནི་འཐུང་ནི་མེད་པར་སྡོད་མི་འདི་ཚེ་གཅིག་ལུས་གཅིག་ཕྱུག་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ཅི་ཟེར་ཨ་ནི་སྦེ་ལོ་རྒྱུས་ཨ་ནི་གསུངས་གནང་ནུག། དེ་ལས་སངས་རྒྱས་ཀྱིས་ཀུན་དགའ་བོ་ལུ་དེ་སྦེ་གསུངས་ནུག། ད་ཨ་ནི་དུས་དེའི་ཚེ་ན་གི་རྒྱལ་པོ་གཟིགས་པ་ཟེར་མི་འདི་གཞན་ཅིག་ཨིནམ་འདྲས་ཟེར་མནོ་བསམ་མ་བཏང་། སངས་རྒྱས་ཤཱཀྱ་ཐུབ་པ་ང་ཨིན་ཟེར། ཨ་ནི་དུས་དེའི་ཚེ་ན་ལུ་ཡོད་མི་གི་བྲམ་ཟེ་སྤྱང་ཀ་ཏེ་སྟབས་མ་བདེཝ་ལེ་ཤ་ཐོན་མི་གི་བྲམ་ཟེ་དབྱིག་པ་ཅན་ཟེར་མི་འདི་ག་ཨིན་ན་ཟེར་མནོ་བསམ་བཏང་བལྟཝ་འདྲ་བ་ཅིན་ཨ་ནི་ཏེ་ད་ལྟོ་གི་ད་བྲམ་ཟེ་ཕྱིན་ཏེ་ལོག་ཤུལ་ཤ་ཟེར། ཏེ་མ་སངས་རྒྱས་དང་མཇལ། སངས་རྒྱས་ལུ་དད་པ་ཐོབ། དེ་ལས་སྦེ་ཏེ་རབ་ཏུ་བྱུང་དགྲ་བཅོམ་ཐོབ་འབད་མི་གི་ཨ་ནི་བྲམ་ཟེ་ཏེ་ཕྱིན་ཏེ་ལོག་ཤུལ་ཤ་ཟེར་མི་འདི་ཨིན་ཟེར། ཧེ་མ་ཧེ་མ་ལུ་ཏེ་ང་གིས་ཨ་ནི་ཁོ་ད་ལྟོ་གི་བྲམ་ཟེ་ཕྱིན་ཏེ་ལོག་ཤུལ་ཤ་ཟེར་མི་འདི་བྲམ་ཟེ་དབྱིག་པ་ཅན་སྦེ་སྐྱེས་ཏེ་སྦེ་ཁོ་ལུ་དཀའ་ངལ་དང་སྟབས་མ་བདེཝ་ལེ་ཤ་ཐོན་པའི་སྐབས་འདི་ནང་ལུ་ཏེ་ང་གིས་ད་ཅི་ཡང་གོང་ལུ་ཐོན་མི་ལོ་རྒྱུས་ནང་ལེ་ཤ་ཐོན་པ་སྨོ། ཨ་ནི་དཀའ་ངལ་དང་སྟབས་མ་བདེཝ་ལེ་ཤ་ཐོན་པའི་སྐབས་འདི་ནང་ལུ་ཏེ་ང་གིས་ཁོ་ཏེ་དཀའ་ངལ་དང་སྡུག་བསྔལ་ལས་ཏེ་ཐར་ཏེ་སྦེ་ཐར་བར་བྱས་ཏེ་སྦེ་ཏེ་ཁོ་ལུ་གསེར་གྱི་གཏེར་རིན་པོ་ཆེ་བྱིན་ཏེ་སྦེ་ཏེ་བཏང་སྟེ་སྦེ་ཁོ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་བཞག་ཅི་ཟེར། ད་ང་ད་ལྟོ་མངོན་པར་རྫོགས་པར་སངས་རྒྱས་ཏེ་འབདཝ་ད་ལུ་ཨ་ནི་ད་བྲམ་ཟེ་དབྱིག་པ་ཅན་གྱི་སྐྱེ་བོ་ད་བྲམ་ཟེ་ཕྱིན་ཏེ་ལོག་ཤུལ་ཤ་ལུ་དམ་པའི་ཆོས་བསྟན་ཏེ་སྦེ་སྡུག་བསྔལ་ལས་ཐར་བར་བྱས་ཏེ་སྦེ་ཏེ་ཟད་མི་ཤེས་པའི་གི་རིན་པོ་ཆེ་གི་གཏེར་ང་གིས་ཁོ་ལུ་གནང་ཡི་ཟེར། ད་ཨ་ནི་སྦེ་ད་བྲམ་ཟེ་ཕྱིན་ཏེ་ལོག་ཤུལ་ཤ་ཏེ་སངས་རྒྱས་དང་མཇལ། དེ་ལས་སངས་རྒྱས་ལུ་དད་པ་སྐྱེས། རབ་ཏུ་བྱུང་། དགྲ་བཅོམ་ཐོབ་འབད་མི་གི་ཏེ་ལོ་རྒྱུས་ད་ཚེ་རབས་སྔོན་མ་སངས་རྒྱས་དང་ལས་ཀྱི་འབྲེལ་བ་ག་དེ་སྦེ་ཡོདཔ་ཨིན་ན། ད་ཨ་ནིའི་སྐོར་ལས་སངས་རྒྱས་བཅོམ་ལྡན་འདས་ཀྱིས་གསུངས་གནངམ་ད་ལུ་དེ་ནང་སངས་རྒྱས་ལུ་ཆོས་ཞུ་སྡོད་མི་གི་ཚེ་དང་ལྡན་པ་ཀུན་དགའ་བོ་ལ་སོགས་པ་ག་ར་ཏེ་རྗེས་སུ་ཡི་རང་བ་སྐྱེས་ཅི་ཟེར་ཨིན་པས་ལགས། ཏེ་ཨ་ནི་གིས་ད་བྲམ་ཟེ་ཕྱིན་ཏེ་ལོག་ཤུལ་ཤ་སངས་རྒྱས་བཅོམ་ལྡན་འདས་དང་མཇལ་ཏེ་སྦེ་ད་སངས་རྒྱས་ལུ་དད་པ་སྐྱེས། རབ་ཏུ་བྱུང་། དགྲ་བཅོམ་ཐོབ་པའི་ལོ་རྒྱུས་དང་། དེ་ལས་ད་སངས་རྒྱས་བཅོམ་ལྡན་འདས་ཀྱིས་ཨ་ནི་བྲམ་ཟེ་ཕྱིན་ཏེ་ལོག་ཤུལ་ཤ་འདི་ལུ་ཚེ་ད་ལྟོ་མ་ཚད་ཏེ་ཚེ་རབས་སྔོན་མ་ལུ་ཏེ་སྐྱབས་དང་མགོན་མཛད་དེ་སྦེ་བྲམ་ཟེ་དབྱིག་པ་ཅན་ཏེ་སྡུག་བསྔལ་ལས་ག་དེ་སྦེ་ཐར་བར་མཛད་གནང་ཡི་ག། ད་ཨ་ནི་གི་ལོ་རྒྱུས་གསུངས་མི་འདི་ཞུ་ཚརཝ་ཨིན་ཟེར་ཞུ་ལགས། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།